ཙན་དན་བཀོད་པའི་རྒྱལ་ཁབ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འབྲུག་རྒྱལ་ཁབ་འདི་འཛམ་གླིང་ནང་ནག་རླུང་མེད་པའི་རྒྱལ་ཁབ་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན་རུང་རླུང་གི་སྤུས་ཚད་འདི་མར་ཉམས་དོ་ཡོདཔ་ཨིན་པས། དེ་འདི་དང་གཅིག་ཁར་ཞིབ་འཇུག་འདི་ཚུ་དང་འཁྲིལ་རུང་རྒྱལ་ཁབ་ནང་ལུ་བཙོག་རླུང་གི་གནས་ཚད་འདི་ཉེན་སྲུང་གི་གནས་ཚད་ལས་མཐོ་སུ་ཅིག་སྦེ་ར་ཡོད་པའི་གི་སྙན་ཞུ་འབད་ནུག། ཨིན་རུང་བཙོག་རླུང་དང་འབྲེལ་བའི་དཀའ་ངལ་འདི་ཚུ་སེལ་ནི་གི་དོན་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་འོག་ལུ་མཐའ་འཁོར་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་སྦེ་རྒྱལ་ཁབ་ནང་ད་རེས་འགོ་དང་པ་རྒྱལ་ཡོངས་བཙོག་རླུང་མེད་པའི་གི་འཆར་གཞི་ཅིག་བཟོ་ནི་ཨིན་པས། ཏེ་འཆར་གཞི་འདི་གི་དོན་ལས་ད་རེས་ཐིམ་ཕུག་ལུ་སྦེ་འབྲེལ་ཡོད་ལས་སྡེ་འདི་ཚུ་དང་གཅིག་ཁར་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། འཕྲལ་ཁམས་ཅིག་ཁར་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་རྒྱལ་ཁབ་ནང་བཙོག་རླུང་གི་གནས་ཚད་འདི་ཚ་གྱང་ལང་དགོཔ་ཅིག་སྦེ་ཐོན་ནུག། དེ་ཡང་བཙོག་རླུང་གི་ཚད་གཞི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལས་ཚར་དྲུག་ལྷགཔ་ཅིག་གིས་མཐོ་སུ་ཡོདཔ་ཨིན་མས། དེ་འབདཝ་ལས་བཙོག་རླུང་ནང་གི་ཐལཝ་ཚུ་མིག་ཏོ་གིས་མ་མཐོངམ་ལས་མི་ཚུ་དབུགས་གཏོང་ལེན་འབད་བའི་སྐབས་གློཝ་ནང་འཛུལ་དོ་ཡོདཔ་སྦེ་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་བཙོག་རླུང་གི་གནས་ཚད་ག་དེ་སྦེ་ཐོན་རུང་གཟུགས་ཁམས་འཕྲོད་བསྟེན་ལུ་ཉེན་ཁ་ཡོདཔ་ཨིན་མས། དེ་ཡང་འཛམ་གླིང་གསོ་བའི་ཚོགས་པ་གིས་སྤྱི་ལོ་2021ལོའི་རླུང་གི་སྤུས་ཚད་ལམ་སྟོན་དང་འཁྲིལ་ཏེ་སྤྱིར་བཏང་གི་ལོ་ལྟར་བཙོག་རླུང་གི་ཚད་གཞི་དེ་མར་ཕབ་སྦེ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་འབྲུག་གི་རླུང་གི་གནས་ཚད་དེ་ཉིནམ་རེ་ནང་ཏམ་ཁུ་གཅིག་དང་གཉིས་དེ་ཅིག་འཐུང་དོ་བཟུམ་ཅིག་གི་གནས་བབ་ཡོདཔ་སྦེ་བཀོད་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་བཙོག་རླུང་འདི་གཙོ་བོ་ར་བཟོ་གྲྭ་དང་སོ་ནམ་དེ་ལས་སྣུམ་འཁོར་ཚུ་ནང་ལས་ཐོན་དོ་ཡོདཔ་སྦེ་བཤད་ཅི། དེ་གིས་སྦེ་བཙོག་རླུང་ནང་ལུ་དུས་ཡུན་རིངམོ་སྦེ་སྡོད་པ་ཅིན་དེ་གིས་དབུགས་གཏོང་ལེན་འབད་མ་ཚུགས་པའི་ཉེན་ཁ་ཡོདཔ་མ་ཚད་ནད་གཞི་འདི་ཚབས་ཆེན་ཅིག་ལུ་འགྱུར་ནི་གི་ཉེན་ཁ་ཡོད་ཟེར་ཨིན་མས། ང་བཅས་ཀྱི་བཙོག་རླུང་འདི་བཟུམ་འདི་མར་ཕབ་མ་འབདཝ་འདྲཝ་ཅིག་འབད་བ་ཅིན་ཐབས་ལམ་འདི་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་ལུ་མི་སེར་ཆ་ཁྱབ་ལུ་ང་བཅས་ཀྱི་ཨིང་སྐད་ནང་ལུ་འབད་བ་ཅིན་རེསི་པི་རེ་ཊོ་རི་ཌི་ཟིས་སྦེ་དབུགས་ལེན་ནི་གི་བཏང་ནི་གི་དབུགས་བཏང་ལེན་གྱི་ནད་གཞི་འདི་ཚུ་ཐོབ་ནི་དང་དེ་བཟུམ་སྦེ་ཏེ་གཞན་མི་ནད་གཞི་ཐོབ་ནི་གི་ཉེན་ཁ་འདི་སྦོམ་སྦེ་འདུག། ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཐབས་ལམ་དང་ཐབས་ཤེས་འདི་ཚུ་ཏེ་ད་ལྟོ་སྟོན་མི་ག་ར་ཡོད་ལགས། ཏེ་དཀའ་ངལ་འདི་སེལ་ནིའི་དོན་ལུ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་མཐའ་འཁོར་དང་གནམ་གཤིས་འགྱུར་འགྲོས་ལས་ཁུངས་དང་མཉམ་འབྲེལ་འབད་དེ་རྒྱལ་ཡོངས་བཙོག་རླུང་མེད་པའི་འཆར་གཞི་ཅིག་གྲ་སྒྲིག་འབད་བའི་བསྒང་ར་འདུག། ཐབས་ཇུས་ལྔ་དེ་ཅིག་འདུག་ཟེར་ཞུ་ནི། དང་པ་འདི་ང་བཅས་ཀྱི་བཙོག་རླུང་གི་ཏེ་ཐོན་ས་གི་འབྱུང་ཁུངས་ས་གོ་ག་ཏེ་ལས་ཨིན་ན་ཨ་ནི་ཐོ་བཀོད་འབད་ནི་ཅིག། དེ་ལས་གཅིག་འདི་ང་བཅས་ཀྱི་དེ་ལས་འདི་ནང་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཡོད་པའི་གི་སྲིད་བྱུས་དང་ཏེ་འདི་ནང་ལུ་སྲིད་བྱུས་ལམ་ལུགས་ཚུ་ཡོད་མི་ནང་ལུ་སྟབས་བདེཝ་མ་བདེཝ་ག་ཅི་འདུག་ག་བཙོག་རླུང་གི་ད་ང་བཅས་ར་གི་རླུང་འདི་སྤུས་ཚད་དང་ལྡནམ་སྦེ་བཞག་ནི་ནང་ལུ་ཨ་ནི་ཨེ་ན་ལི་སིས་པོ་ལི་སི་གེབ་ཨེ་ན་ལི་སིས་སླབ་མས། ཏེ་འཆར་གཞི་འདི་བཟོ་ཚར་བའི་ཤུལ་དེ་གི་ནང་འཁོད་དང་ཕྱི་ལས་ཐོན་མི་བཙོག་རླུང་ཚུ་གིས་མི་གི་ཉེན་སྲུང་དང་མཐའ་འཁོར་ཉམས་སྲུང་འབད་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཤར་ཕྱོགས་རྫོང་ཁག་གི་མི་སེར་དེ་ཚུ་གིས་འོང་འབབ་ཀྱི་དོན་ལས་ཤིང་འབྲས་ཀྱི་ལཱ་མ་འདྲཝ་དེ་ཚུ་འབད་དོ་ཡོདཔ་ཨིན་མས། ཏེ་དེ་མོང་སྒར་བེང་མཁར་ལུ་སོ་ནམ་པ་དེ་ཚུ་གིས་ཀི་ཝི་དང་ལི་དེ་ལས་ཨེ་པཱལ་དང་གཅིག་ཁར་ལུ་ད་རེས་ཨ་འབྲས་ཀྱི་ལཱ་དེ་ཚུ་འབད་དོ་ཡོདཔ་ཨིན་པས། བེང་མཁར་ལས་སྐྱེས་ལོ་65 ལང་མི་སྒྲོལ་མ་གིས་ཨ་འབྲས་ཀྱི་ལཱ་འབད་དོ་ཡོདཔ་ཨིན་མས། ཏེ་མོ་གིས་ཨ་འབྲས་ཚུ་མ་ཚོངམ་ལས་ར་མཁོ་མངགས་འབད་མི་འཐོན་དོ་ཡོདཔ་སྦེ་བཤད་ཅི། མོ་གིས་ཨ་འབྲས་ཀེ་ཇི་གང་ལུ་དངུལ་ཀྲམ་60 སྦེ་བཙོང་དོ་ཡོདཔ་ད་ན་ཧིང་ཨ་འབྲས་བཙོང་སྟེ་འོང་འབབ་དངུལ་ཀྲམ་50000 དེ་ཅིག་བཟོ་ཡོདཔ་ཨིན་མས། ཨིན་རུང་དུས་ཅི་ཐོན་ཤུགས་ན་ཧིང་བཟུམ་ཅིག་མེདཔ་ལས་འོང་འབབ་དེ་ཅིག་བཟོ་མི་ཚུགས་ནི་མས་ཟེར་བཤད་ཅི། དེ་ཤུགས་གནམ་མེད་ས་མེད་མ་ལ་ལ་ད་རེས་ཨ་ནི་ལགས། དུས་ཅི་ཐོན་ཤུགས་ལེགས་ཤོམ་ཡོད་པ་ཅིན་སང་ཕོད་མེདཔ་འགྱོཝ་མས། ན་ཧིང་ང་གིས་འོང་འབབ་དངུལ་ཀྲམ་50000 དེ་ཅིག་ཐོབ་ཅི། ཨིན་རུང་དུས་ཅི་25000 དེ་ཅིག་ལས་མི་ཐོབ་ནི་བཟུམ་ཅིག་འདུག། ཏེ་ང་གིས་སྤྱི་ལོ་2008 ལུ་ཨ་འབྲས་ཤིང་40 བཙུགས་ཏེ་ལཱ་འབད་ནི་འགོ་བཙུགས་ཡི། ང་བཅས་ལུ་ཇ་པཱན་ལས་བེང་མཁར་སོ་ནམ་ཞིབ་འཚོལ་ལྟེ་བ་ནང་ལཱ་འབད་མི་འགོ་དཔོན་ཅིག་གིས་ཨ་འབྲས་ཀྱི་ལཱ་འབད་བ་ཅིན་ཁེབ་ས་ཡོད་པའི་སྐོར་ལས་སླབ་ཅི། ཁོ་གིས་སླབ་དོ་བཟུམ་སྦེ་ར་ད་རེས་ང་བཅས་ལུ་ཕན་ཐོགས་པས། ཏེ་ཤུལ་ལས་ལྟེ་བ་གིས་ང་བཅས་ལུ་ཤིང་འབྲས་ཀྱི་ལྕངམ་ཡང་སྟོང་པ་སྦེ་གནང་ཡི། སྒྲོལ་མ་བཟུམ་སྦེ་ར་སྐྱེས་ལོ་36 ལང་མི་ཤཱཀྱ་དབང་མོ་གིས་ཡང་ཨ་འབྲས་ཀྱི་ལཱ་འབདཝ་ཨིན་མས། ཏེ་མོ་གིས་ས་ཞིང་ཌེ་སི་མཱལ་30 ནང་ཤིང་འབྲས་ལེ་ཤ་བཙུགས་ཡོད་པའི་ནང་ལས་མང་ཤོས་ཅིག་ཨ་འབྲས་ཨིན་མས། མོ་གིས་ལོ་གསུམ་དེ་ཅིག་གི་ཧེ་མ་ཨ་འབྲས་ཀྱི་ལཱ་འབད་ནི་འགོ་བཙུགས་ཡོདཔ་སྦེ་བཤད་ཅི། ཏེ་བེང་མཁར་གྱི་སོ་ནམ་པ་ཚུ་གིས་ཨ་འབྲས་རིགས་མ་འདྲཝ་ཚུ་བཙུགས་དོ་ཡོདཔ་ད་དེ་ཚུ་མཁོ་འདོད་བསྐྱེད་མི་མང་སུ་འཐོན་དོ་ཡོདཔ་ཨིན་མས། ཤཱཀྱ་གིས་ཨ་འབྲས་ཤིང་ཚུ་རྡོག་མ་བཏབ་པའི་ཉིནམ་ལས་འགོ་བཟུང་འོང་འབབ་དངུལ་ཀྲམ་10000 དེ་ཅིག་བཟོ་ནུག། ང་གིས་ཤིང་འབྲས་ཀྱི་ལཱ་འབད་ཐངས་ཀྱི་སྦྱོང་བརྡར་ཅིག་ནང་ཡང་གྲལ་ཁར་མ་གཏོགས། ང་ལུ་གོ་སྐབས་ཟེར་རུང་བེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་གཅིག་ཁར་ལཱ་འབད་མི་འདི་ཨིན། ང་གིས་ཤིང་འབྲས་ཀྱི་ལཱ་འབད་དེ་ལོ་གསུམ་དེ་ཅིག་ཡར་སོ་ཡི། ཏེ་ད་རེས་ང་གིས་ཨ་འབྲས་དང་ཨེ་པཱལ་དེ་ལས་ཀི་ཝི་དང་སྟར་གོ་ཚུ་གི་ལཱ་འབད་དོ། ཨིན་རུང་ཤིང་འབྲས་ཚུ་བྱ་དང་བྱ་ཚུ་གིས་གནོདཔ་བཀལ་དོ་ཡོདཔ་ལས་སྲུང་སྡོད་དགོ་པས་ཟེར་བཤད་ཅི། ད་རེས་ཤིང་འབྲས་འཚོ་བའི་དུས་ཚོད་ནང་གནོདཔ་མང་ཤོས་ར་ནང་འཁོད་ལུ་པིང་གུ་ལུམ་ཟེར་སླབ་མི་བྱ་དེ་གིས་གནོདཔ་བཀལཝ་མས། ཏེ་བྱ་སོ་སོ་ཚུ་གིས་ཡང་གནོདཔ་བཀལཝ་མས། ནང་འཁོད་ལས་ཐོན་པའི་ཤིང་འབྲས་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་སོ་ནམ་པ་ཚུ་གི་འོང་འབབ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་གིས་ཤིང་འབྲས་ཀྱི་ལཱ་འབད་ནི་ལུ་བེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་གྱིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ས་གནས་ཁག་ལས་ཕར་ལོ་ཐོག་དེ་ཚུ་བསྡུ་རན་དོ་ཡོད་མི་དང་བསྟུན་ཏེ་སྦེ་བསམ་གྲུབ་ལྗོངས་མཁར་ཟངས་མདོག་སྤྱི་འོག་ནང་ལུ་སོ་ནམ་ཞིང་ལམ་གསརཔ་ཅིག་བསལ་ཡོད་མི་དེ་གིས་ཐོག་དེ་ཚུ་སྐྱེལ་འདྲེན་འབད་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་པས། དེ་ཞིང་དེ་ཚུ་ས་གནས་ཐག་རིང་ས་ལས་ཕར་ཆགས་ཏེ་ཡོདཔ་ད་མི་སེར་སོ་ནམ་པ་དེ་ཚུ་ལུ་ལོ་ཐོག་དེ་ཚུ་བསྡུ་བའི་གི་ཤུལ་ལུ་སྐྱེལ་འདྲེན་འབད་ནི་དེ་གདོང་ལེན་ཅན་ཅིག་སྦེ་ར་སྡོད་ཡོདཔ་ཨིན་པས། མི་སེར་སོ་ནམ་པ་ཚུ་གིས་དུས་ཡུན་ཆུ་ཚོད་1 དེ་ཅིག་གི་ས་ཁར་ཡོད་པའི་ཨ་ནི་ཟངས་མདོག་ཆུ་ཞིང་ནང་ལྕང་ལཱ་ཚུ་རྐྱབ་དོ་ཡོདཔ་ཨིན་མས། ས་གནས་དེ་ཁར་ཆུ་ཞིང་ཨེ་ཀར་40 དེ་ཅིག་ཡོད་ས་ལས་ད་ལྟོ་ཨེ་ཀར་30 དེ་ཅིག་ནང་ལྕང་ལཱ་ཚུ་རྐྱབ་སྟེ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་སྤྱི་ཞིང་དེ་ཁར་ཚུན་ར་བསལ་ཏེ་ཡོདཔ་ལས་ཐོག་ཚུ་བསྡུ་ཚར་བའི་ཤུལ་ལུ་སྐྱེལ་འདྲེན་འབད་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། ང་བཅས་ར་ལཱ་ས་འོང་སྟེ་ར་འབད་རུང་འདྲ་ག་ར་རྐང་སྟོང་སྦེ་འོང་། དེ་ལས་ཁུར་ཆ་ཅིག་འབག་ནི་ཨིན་རུང་འདྲ་ག་ར་ཏེ་ད་མི་གིས་འབག་སྦེ་ཏེ་ཨ་ནི་བཟུམ་འགྱོ་དགོཔ་སྦེ་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ག་ར་ལམ་མེདཔ་ད་ལུ་དེ་གིས་ཏེ་སྟབས་མ་བདེཝ་དང་དཀའ་ངལ་ཅིག་ཏེ་བྱུང་ཡི་ཟེར་ཞུ་ནི་ལགས། ཏེ་བྱ་འདི་ཚུ་བསྡུ་སྦེ་ཨ་ནི་འདི་ཚུ་འབད་འབདཝ་ད་ལུ་ཏེ་ད་མི་གིས་འབག་མ་དགོ་པར་ཏེ་ད་འབག་མ་དགོ་པར་ཏེ་ད་ག་རི་གིས་སྦེ་ཏེ་འབག་སྦེ་ཏེ་ང་བཅས་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་ཞུ་ནི། འཁོར་ལམ་ཅིག་ལྷོདཔ་སྦེ་ད་ང་བཅས་ཀྱི་འཕྲུལ་ཆས་ཨ་ནི་པ་ཝར་ཊི་ལར་འདི་ཚུ་ཡང་ང་བཅས་ནཱ་ཨ་ནི་ག་རི་ནང་བཙུགས་སྦེ་ཨ་ནི་ནཱ་ཆུ་ཞིང་ནང་ལྷོདཔ་སྦེ་འབད་བ་ཅིན་ང་བཅས་པ་ཝར་ཊི་ལར་གྱི་ལཱ་འབད་ཚུགས་ནི་མས་ལགས། ད་ལས་ཕར་ཨ་ནི་འབད་ནི་དེ་གིས་ཧེ་མ་གི་ཨ་ནི་བཟའ་ཅིག་འབད་མ་ཚུགས་མི་ཨ་ནི་ཆུ་ཞིང་འདི་ཚུ་ཡང་ད་ལས་ཕར་ཨ་ནི་བཟའ་ཅིག་འབད་ཚུགས་ནི་གི་ང་ར་གི་འདི་རེ་བ་ཨ་ནི་བཟུམ་བསྐྱེད་དོ་ཟེར་ཞུ་དོ་ལགས། 9པ་ནང་ང་བཅས་ཀྱིས་ཐོག་ཚུ་སྤྱི་ཟླ་10པའི་ནང་ལས་འགོ་བཙུགས་ཏེ་བསྡུ་ནི་ཨིནམ་ད་ལམ་བསལ་ཡོད་མི་དེ་གིས་ཐོག་དང་སོག་མ་ཚུ་སྒེར་པར་འབག་མ་དགོ་པར་སྟབས་བདེ་ཏོག་ཏོ་འགྱོ་འོང་། ཏེ་གཞུང་གིས་དེ་སྦེ་རྒྱབ་སྐྱོར་གནང་མི་ལུ་དགའ་ཚོར་ཡོད། གཞུང་གིས་མཐུན་མི་གནང་མི་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ནི་ལགས། ཧེ་མ་འབད་བ་ཅིན་ཐོག་ཚུ་ང་བཅས་རའི་སྒེར་པར་འབག་དགོ། ཏེ་ད་རེས་འབད་བའི་སྒང་ལས་སོ་ནམ་ཞིང་ལམ་འདི་ལས་བརྟེན་སྣུམ་འཁོར་ནང་སྐྱེལ་འདྲེན་འབད་ཚུགས་ནི་མས། ཀི་ལོ་མི་ཊར་1ལྷགཔ་ཅིག་འབད་མི་སོ་ནམ་ཞིང་ལམ་འདི་ལའུ་རི་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་2 མ་ལངམ་ཅིག་བཏང་སྟེ་བསལ་ཡོདཔ་ཨིན་མས། ཏེ་དེ་ལས་བརྟེན་ལོ་ཐོག་ཚུ་འཇམ་ཏོང་ཏོ་སྦེ་བསྡུ་ཚུགས་ནི་དང་མ་འོངས་པའི་ནང་སོ་ནམ་ཞིང་ལཱ་འདི་རྒྱ་སྐྱེད་གཏང་ནི་གི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཡོད་མི་འདི་ཞུ་གེ། ཨམ་སྲུ་གི་རྐང་རྩེད་འགྲན་བསྡུར་གྱི་སྐོར་ཐེངས་དང་པ་འདི་གཟའ་ཉིམ་ལུ་མཇུག་བསྡུ་ནུག། ཏེ་སྐོར་ཐེངས་དང་པ་མཇུག་བསྡུ་བའི་གི་ཤུལ་ལུ་གནས་རིམ་མཐོ་ཤོས་ཡོད་མི་གི་སྡེ་ཚན་གསུམ་གྱི་བར་ན་ལུ་དོ་འགྲན་ཅན་ཅིག་སྦེ་ར་མཇུག་བསྡུ་ཡོདཔ་ཨིན་པས། སྡེ་ཚན་རེ་གི་སྐོར་ཐེངས་དང་པའི་ནང་རྩེད་འགྲན་ཁག་དགུ་དགུ་འབད་ས་ལས་ད་རེས་གནས་རིམ་དང་པའི་ནང་སྤ་རོ་ཨེཕ་སི་ཡོདཔ་ཨིན་མས། ཏེ་སྡེ་ཚན་འདི་གིས་རྩེད་འགྲན་ཁག་བརྒྱད་རྒྱལ་ཁ་ཐོབ་ཡོདཔ་ད་གཅིག་རྒྱལ་ཕམ་ཕྱེ་མ་ཚུགསཔ་ལས་ད་རེས་9་25་ཐོབ་སྟེ་འདུག། དེ་ལས་གནས་རིམ་གཉིས་པའི་ནང་ཊེ་རཱནསི་པོརཊ་ཡུ་ནའི་ཊེཌ་ལེ་ཌིསི་ཨིནམ་ད་སྡེ་ཚན་འདི་གིས་ཡང་9་25་ཐོབ་སྟེ་ཡོདཔ་ཨིན་མས། ཨིན་རུང་གོལ་གྱི་ཁྱད་པར་ལས་བརྟེན་གནས་རིམ་གཉིས་པའི་ནང་ཚུད་ཡོདཔ་ད་སྡེ་ཚན་འདི་གིས་རྩེད་འགྲན་ཁག་10་འབད་ཡོདཔ་ཨིན་མས། སྡེ་ཚན་འདི་གི་སྐོར་ཐེངས་གཉིས་པའི་རྩེད་འགྲན་དང་པ་འདི་ཁ་ཙ་སྐྱེས་ལོ་17་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ལུ་གོལ་བརྒྱད་བཙུགས་ཏེ་རྒྱལ་ནུག། དེ་བཟུམ་སྦེ་གནས་རིམ་གསུམ་པའི་ནང་ན་ཧིང་གི་འགྲན་བསྡུར་ལས་རྒྱལ་ཁ་ཐོབ་མི་ཨར་ཊི་སི་ཝུ་མེནསི་ཨེཕ་སི་ཨིན་མས། སྡེ་ཚན་འདི་གིས་རྩེད་འགྲན་ཁག་དགུ་འབད་ས་ལས་བདུན་རྒྱལ་ཡོདཔ་ད་གཉིས་རྒྱལ་ཕམ་ཕྱེ་མ་ཚུགས་པར་ད་རེས་9་23་ཐོབ་སྟེ་འདུག། སྡེ་ཚན་འདི་གིས་སྐོར་ཐེངས་དང་པའི་རྩེད་འགྲན་མཇུག་འདི་ཐིམ་ཕུག་སི་ཊི་ཝུ་མེནསི་ཨེཕ་སི་ལུ་གོལ་ལྔ་བཙུགས་ཏེ་རྒྱལ་ཡོདཔ་ཨིན་མས། དེ་དང་གཅིག་ཁར་གནས་རིམ་བཞི་པའི་ནང་ན་ཧིང་གི་འགྲན་བསྡུར་ལས་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཝུ་མེནསི་ཨེཕ་སི་ཨིན་མས། སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ཁག་དྲུག་རྒྱལ་ཡོདཔ་ད་གསུམ་ཕམ་སོངམ་ལས་9་18་ཐོབ་སྟེ་འདུག། དེ་ལས་གནས་རིམ་ལྔ་པའི་ནང་སྐྱེས་ལོ་20་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ཨིནམ་ད་སྡེ་ཚན་འདི་གིས་9་15་ཐོབ་སྟེ་འདུག། དེ་བཟུམ་སྦེ་གནས་རིམ་དྲུག་པའི་ནང་9་12་ཐོབ་མི་ཨོ་རྒྱན་ཨེ་ཀེ་ཌེ་མི་ཝུ་མེནསི་ཨེཕ་སི་ཚུད་དེ་འདུག། དེ་དང་གཅིག་ཁར་བསམ་རྩེ་ཝུ་མེནསི་ཨེཕ་སི་གིས་9་9་ཐོབ་སྟེ་གནས་རིམ་བདུན་པ་དང་གནས་རིམ་བརྒྱད་པའི་ནང་སྐྱེས་ལོ་17་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ཨིན་མས། དེ་ལས་གནས་རིམ་དགུ་པའི་ནང་རྩེད་འགྲན་གཅིག་རྐྱངམ་གཅིག་རྒྱལ་ཁ་ཐོབ་སྟེ་9་3་ཐོབ་མི་དགེ་ལེགས་ཕུག་སི་ཊི་ཝུ་མེནསི་ཨེཕ་སི་ཨིན་མས། གནས་རིམ་མཇུག་ར་ཕུན་ཚོགས་གླིང་ཧི་རོསི་ཝུ་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་སྐོར་ཐེངས་དང་པའི་ནང་རྒྱལ་ཁ་ཚར་གཅིག་ར་ཐོབ་མ་ཚུགསཔ་ཨིན་མས། ཏེ་སྐོར་ཐེངས་གཉིས་པའི་རྩེད་འགྲན་འདི་འགོ་བཙུགས་མི་དང་བསྟུན་སྡེ་ཚན་གནས་རིམ་མཐོ་ཤོས་གསུམ་གྱི་བར་ན་དོ་འགྲན་ཅན་ཅིག་སྦེ་ར་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅི་ག་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། ཚོགས་འཁོར་བསྐོར་ནི་དང་གོ་གནས་གསརཔ་བསྐོ་ནི། རིག་གནས་རྫས་ལྷབ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལས་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འབད་རུང་གཞན་ལྷ་གསོལ་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་26་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི། རྟེན་འབྲེལ་བརྩི་ནི། རིག་གནས་རྫས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཚོང་ལས་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁང་བཟང་རབ་གནས་འབད་ནི་དང་ཁྱིམ་ལས་གསརཔ་འགོ་བཙུགས་ནི། ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་བདུན་པའི་27ལས་རང་ཟླ་བརྒྱད་པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོད་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་ བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26 སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆུ་ཁ་གཡུས་གཞི་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོག་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ས་གནས་མང་ཤོས་ཅིག་ནང་གློག་མེའི་རཝ་ཚུ་ལོ་ཐོག་དང་རྒྱུ་དངོས་ཚུ་སྲུང་སྐྱོབ་འབད་ནིའི་དོན་ལུ་ལག་ལེན་འཐབ་ཨིན། ཨིན་རུང་གློག་མེའི་རཝ་ཚུ་ལེགས་ཤོམ་སྦེ་མ་བཙུགས་པ་ཅིན་ཉེན་ཁ་སྦོམ་སྦེ་ར་འབྱུང་སྲིད་ནི་ཨིན་མས། མི་ལ་ལུ་ཅིག་གིས་གློག་མེའི་རཝ་གི་དོན་ལུ་གློག་མེ་དེ་ཕྲངམ་ཕྲང་ས་རང་སོའི་ཁྱིམ་ནང་གི་གློག་ཁབ་སོ་ཀེཊ་གི་ནང་ལུ་འཐེན་ནི་འདུག། དེ་བཟུམ་འབད་ནི་དེ་ཁྲིམས་འགལ་ཡང་ཨིན་པའི་ཁར་ཉེན་སྲུང་ཡང་མེད། ཉེན་སྲུང་འཕྲུལ་ཆས་ངེས་གཏན་མེད་པ་ཅིན་གློག་ཤུགས་ལས་བརྟེན་པའི་ཉེན་ཁ་ཡོད། མི་དང་སེམས་ཅན་ཚུ་གློག་མེ་ལས་བརྟེན་པའི་གློག་གཟེར་ཐོབ་ནི་དང་ཚེ་སྲོག་ལུ་ཡང་ཉེན་ཁ་ཡོད། གློག་མེ་མཐུད་འབྲེལ་གྱི་བཟོ་བཀོད་དེ་ཚུ་ལས་མེ་རྐྱེན་གྱི་ཉེན་ཁ་ཡོདཔ་ད་གློག་མེ་རྒྱུན་ལམ་ལུ་ཡང་གནོདཔ་ཨིན། ཏེ་གློག་མེའི་རཝ་ཚུ་གློག་ཤུགས་དང་མཐུད་འབྲེལ་ག་དེ་སྦེ་འབད་ནི་ཨིན་ན། དུས་ནམ་ར་འབད་རུང་ངོ་སྦྱོར་འབད་ཡོད་པའི་ཤུགས་ཚད་མར་ཕབ་ཀྱི་འཕྲུལ་ཆས་ཨེ་ནར་ཇའི་ཛར་ཟེར་མི་དེ་ལག་ལེན་འཐབ་དགོ། འཕྲུལ་ཆས་དེ་གིས་གློག་རྒྱུན་ཚད་འཛིན་འབདཝ་མ་ཚད་ཉེན་སྲུང་དང་ལྡནམ་སྦེ་བཞགཔ་ཨིན། གློག་མེའི་རཝ་ཚུ་བཙུགས་པའི་སྐབས་ཉེན་སྲུང་གི་ལམ་ལུགས་ཚུ་དང་འཁྲིལ་ཏེ་བཙུགས་དགོ། དེ་ལས་གློག་མེའི་རཝ་ཚུ་ལག་ལེན་འཐབ་པའི་སྐབས་མི་མང་ལུ་བརྡ་སྤྲོད་འབད་ནི་དེ་ཁག་ཆེ། གལ་སྲིད་ཁྱོད་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་དང་ཡང་ན་འབྲེལ་བ་ཡོད་པའི་ཁྱོད་རའི་ས་གནས་ཀྱི་དབང་འཛིན་ལུ་དྲི་དོན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ལུ་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་ kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453518དང་176821640་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་དོ་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་བཅས་དགོངས་འདུས་ཀྱི་ད་ཆོས་འཁོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱིས་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཨ་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་འབད་འབད། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་ཏེ་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་སྦྱང་སྟེ་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གྱོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་བཟའ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་འབབ་གཞིར་བཞག། འོས་འབབ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་འཚོལ། དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ད་བཞག་ད་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན་ཟེར། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་ རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གི་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུག་ད་དེ་ལས་ཨང་དང་པ་ཐོབ་དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་འདི་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ། གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་བཏང་གི་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་བརྡབ་འགྱེལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་འདི་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་སྦེ་ཏེ་ཐ་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག་ ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་བསྐྱལ་མི་ཅིག་མས། གནོད་བསྐྱལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་པའི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབད་འོང་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་སྨོ་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་དེ་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བ། ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡར་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མར་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་མེད་མི་མང་སྟེ་ཏེ་བསྟན་པ་ནུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་གྲོལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་པའོ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡང་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཅག་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བསྟེན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནེ་པ་ལི་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནེ་པ་ལི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། གཏང་སྒོ་འདི་མ་ནོར། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོབ་ཕབ་ད་ལུ་ཡ་འདི་གཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པའི་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་འདི་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་འདི་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོས་གོས་བཏང་པ་ཅིན་ཏེ་ཆོས་གོས་ཀྱི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ས་གནས་མང་ཤོས་ཅིག་ནང་གློག་མེའི་རཝ་ཚུ་ལོ་ཐོག་དང་རྒྱུ་དངོས་ཚུ་སྲུང་སྐྱོབ་འབད་ནིའི་དོན་ལུ་ལག་ལེན་འཐབ་ཨིན། ཨིན་རུང་གློག་མེའི་རཝ་ཚུ་ལེགས་ཤོམ་སྦེ་མ་བཙུགས་པ་ཅིན་ཉེན་ཁ་སྦོམ་སྦེ་ར་འབྱུང་སྲིད་ནི་ཨིན་མས། མི་ལ་ལུ་ཅིག་གིས་གློག་མེའི་རཝ་གི་དོན་ལུ་གློག་མེ་འདི་ཕྲང་ཕྲང་ས་རང་སོའི་ཁྱིམ་ནང་གི་གློག་ཁ་སོ་ཀེཊ་གི་ནང་ལུ་འཐེན་ནི་འདུག། དེ་བཟུམ་འབད་ནི་འདི་ཁྲིམས་འགལ་ཡང་ཨིན་པའི་ཁར་ཉེན་སྲུང་ཡང་མེད། ཉེན་སྲུང་འཕྲུལ་ཆས་ངེས་གཏན་མེད་པ་ཅིན་གློག་ཤུགས་ལས་བརྟེན་པའི་ཉེན་ཁ་ཡོད། མི་དང་སེམས་ཅན་ཚུ་གློག་མེ་ལས་བརྟེན་པའི་གློག་གཟེར་ཕོག་ནི་དང་ཚེ་སྲོག་ལུ་ཡང་ཉེན་ཁ་ཡོད། གློག་མེ་མཐུད་འབྲེལ་གྱི་བཟོ་བཀོད་དེ་ཚུ་ལས་མེ་རྐྱེན་གྱི་ཉེན་ཁ་ཡོདཔ་ད་གློག་མེ་རྒྱུན་ལམ་ལུ་ཡང་གནོདཔ་ཨིན། ཏེ་གློག་མེའི་རཝ་ཚུ་གློག་ཤུགས་དང་མཐུད་འབྲེལ་ག་དེ་སྦེ་འབད་ནི་ཨིན་ན། འདི་ནམ་ར་འབད་རུང་ངོ་སྦྱོར་འབད་ཡོད་པའི་ཤུགས་ཚད་མར་ཕབ་ཀྱི་འཕྲུལ་ཆས་ཨེ་ནར་ཇའི་ཛར་ཟེར་མི་འདི་ལག་ལེན་འཐབ་དགོ། འཕྲུལ་ཆས་འདི་གིས་གློག་རྒྱུན་ཚད་འཛིན་འབདཝ་མ་ཚད་ཉེན་སྲུང་དང་ལྡན་པའི་ཞགཔ་ཨིན། གློག་མེའི་རཝ་ཚུ་བཙུགས་པའི་སྐབས་ཉེན་སྲུང་གི་ལམ་ལུགས་ཚུ་དང་འཁྲིལ་ཏེ་བཙུགས་དགོ། དེ་ལས་གློག་མེའི་རཝ་ཚུ་ལག་ལེན་འཐབ་པའི་སྐབས་མི་མང་ལུ་བརྡ་སྤྲོད་འབད་ནི་འདི་ཁག་ཆེ། གལ་སྲིད་ཁྱོད་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་དང་ཡང་ན་འབྲེལ་བ་ཡོད་པའི་ཁྱོད་རའི་ས་གནས་ཀྱི་དབང་འཛིན་ལུ་དྲི་དོན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ལུ་འབྲེལ་བ་འཐབ་གནང་། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་ཨི་ཤི་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོབ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་དོ་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འགྲུལ་འཕྲིན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་ kdem@moice.gov.btགི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཉེར་6ལས་རང་ཟླ་2པའི་གི་ཉེར་6སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པ་ཨིན། གནམ་ཧོནམ་གི་འོག་ལུ་རང་བཅོས་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་འོད་འབབ་ཕྱེ་མ་ཚུགས། ས་བསམ་ནི་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོའི་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། Signs and symptoms of depression. ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའེ། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དེ་ཚེ་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གི་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཁབ་ནང་རླུང་གི་སྤུས་ཚད་འདི་ཉམས་འགྱོ་དོ་ཡོདཔ་ལས་ད་རེས་འགོ་དང་པ་རྒྱལ་ཡོངས་བཙོག་རླུང་མེད་པའི་གི་འཆར་གཞི་ཅིག་བཟོ་ནི་ཨིན་པས། འབྲུག་དང་ཨེ་ཤེ་ཡ་རྒྱལ་ཁབ་འདི་ཚུ་གི་དངུལ་ཁང་ལས་སྡེ་འདི་ཚུ་ནང་ལུ་དཀའ་ངལ་ཐོན་དོ་ཡོད་མི་འདི་ཚུ་སེལ་ནི་གི་དོན་ལས་ཐབས་ལམ་གྱི་སྐོར་ལས་གྲོས་བསྟུན་འབད་དོ་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་རྒྱལ་ཁབ་འདི་འཛམ་གླིང་ནང་གནག་རླུང་མེད་པའི་གི་རྒྱལ་ཁབ་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན་རུང་རླུང་གི་སྤུས་ཚད་འདི་མར་ཉམས་དོ་ཡོདཔ་ཨིན་པས། འདི་དང་གཅིག་ཁར་ཞིབ་འཇུག་འདི་ཚུ་དང་འཁྲིལ་རུང་རྒྱལ་ཁབ་ནང་ལུ་བཙོག་རླུང་གི་གནས་ཚད་འདི་ཉེན་སྲུང་གི་གནས་ཚད་ལས་མཐོ་སུ་སྦེ་ཡོད་པའི་གི་སྙན་ཞུ་འབད་ནུག། ཨིན་རུང་བཙོག་རླུང་དང་འབྲེལ་བའི་གི་དཀའ་ངལ་འདི་ཚུ་སེལ་ནི་གི་དོན་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་འོག་ལུ་ཡོད་མི་མཐའ་འཁོར་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་སྦེ་རྒྱལ་ཁབ་ནང་ལུ་ད་རེས་འགོ་དང་པ་རྒྱལ་ཡོངས་བཙོག་རླུང་མེད་པའི་གི་འཆར་གཞི་ཅིག་བཟོ་ནི་ཨིན་པས། ཏེ་འཆར་གཞི་འདི་གི་དོན་ལས་ད་རེས་ཐིམ་ཕུག་ལུ་སྦེ་འབྲེལ་ཡོད་ལས་སྡེ་འདི་ཚུ་དང་གཅིག་ཁར་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། འཕྲལ་ཁམས་ཅིག་ཁར་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་རྒྱལ་ཁབ་ནང་བཙོག་རླུང་གི་གནས་ཚད་འདི་ཚ་གྱང་ལང་དགོཔ་ཅིག་སྦེ་ཐོན་ནུག། དེ་ཡང་བཙོག་རླུང་གི་ཚད་གཞི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལས་ཚར་དྲུག་ལྷགཔ་ཅིག་གིས་མཐོ་སུ་ཡོདཔ་ཨིན་མས། དེ་འབདཝ་ལས་བཙོག་རླུང་ནང་གི་ཐལཝ་ཚུ་མིག་ཏོ་གིས་མ་མཐོངམ་ལས་མི་ཚུ་དབུགས་གཏོང་ལེན་འབད་བའི་སྐབས་གློཝ་ནང་འཛུལ་དོ་ཡོདཔ་སྦེ་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་བཙོག་རླུང་གི་གནས་ཚད་ག་དེ་སྦེ་ཐོན་རུང་གཟུགས་ཁམས་འཕྲོད་བསྟེན་ལུ་ཉེན་ཁ་ཡོདཔ་ཨིན་མས། དེ་ཡང་འཛམ་གླིང་གསོ་བའི་ཚོགས་པ་གིས་སྤྱི་ལོ་2021ལོའི་རླུང་གི་སྤུས་ཚད་ལམ་སྟོན་དང་འཁྲིལ་ཏེ་སྤྱིར་བཏང་གི་ལོ་ལྟར་བཙོག་རླུང་གི་ཚད་གཞི་དེ་མར་ཕབ་སྦེ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་འབྲུག་གི་རླུང་གི་གནས་ཚད་དེ་ཉིནམ་རེ་ནང་ཏམ་ཁུ་གཅིག་དང་གཉིས་དེ་ཅིག་འཐུང་དོ་བཟུམ་ཅིག་གི་གནས་བབ་ཡོདཔ་སྦེ་བཀོད་ནུག། ཏེ་འགོ་དཔོན་ཚུ་གིས་སླབ་མིའི་ནང་བཙོག་རླུང་འདི་གཙོ་བོ་ར་བཟོ་གྲྭ་དང་སོ་ནམ་དེ་ལས་སྣུམ་འཁོར་ཚུ་ནང་ལས་ཐོན་དོ་ཡོདཔ་སྦེ་བཤད་ཅི། དེ་གིས་སྦེ་བཙོག་རླུང་ནང་ལུ་དུས་ཡུན་རིངམོ་སྦེ་སྡོད་པ་ཅིན་དེ་གིས་དབུགས་གཏོང་ལེན་འབད་མ་ཚུགས་པའི་ཉེན་ཁ་ཡོདཔ་མ་ཚད་ནད་གཞི་འདི་ཚབས་ཆེན་ཅིག་ལུ་འགྱུར་ནི་གི་ཉེན་ཁ་ཡོད་ཟེར་ཨིན་མས། ང་བཅས་ཀྱིས་བཙོག་རླུང་འདི་བཟུམ་འདི་མར་ཕབ་མ་འབདཝ་འདྲཝ་ཅིག་འབད་བ་ཅིན་ཐབས་ལམ་འདི་ཚུ་མ་བཏོནམ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་ལུ་མི་སེར་ཆ་ཁྱབ་ལུ་ང་བཅས་ཀྱི་ཨིང་སྐད་ནང་ལུ་འབད་བ་ཅིན་རེསི་པི་རེ་ཊོ་རི་ཌི་སིསི་སྦེ་དབུགས་ལེན་ནི་གི་བཏང་ནི་གི་དབུགས་བཏང་ལེན་གྱི་ནད་གཞི་འདི་ཚུ་ཐོབ་ནི་དང་དེ་བཟུམ་སྦེ་ཏེ་གཞན་མི་ནད་གཞི་ཐོབ་ནི་གི་ཉེན་ཁ་འདི་སྦོམ་སྦེ་འདུག། ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཐབས་ལམ་དང་ཐབས་ཤེས་འདི་ཚུ་ཏེ་ད་ལྟོ་སྟོན་མི་ག་ར་ཡོད་ལགས། ཏེ་དཀའ་ངལ་འདི་སེལ་ནིའི་དོན་ལུ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་མཐའ་འཁོར་དང་གནམ་གཤིས་འགྱུར་འགྲོས་ལས་ཁུངས་དང་མཉམ་འབྲེལ་འབད་དེ་རྒྱལ་ཡོངས་བཙོག་རླུང་མེད་པའི་འཆར་གཞི་ཅིག་གྲ་སྒྲིག་འབད་བའི་བསྒང་ར་འདུག། ཐབས་ཇུས་ལྔ་དེ་ཅིག་འདུག་ཟེར་ཞུ་ནི། དང་པ་འདི་ང་བཅས་ཀྱི་བཙོག་རླུང་གི་ཏེ་ཐོན་ས་གི་འབྱུང་ཁུངས་ས་གོ་ག་ཏེ་ལས་ཨིན་ན་ཨ་ནི་ཐོ་བཀོད་འབད་ནི་ཅིག། དེ་ལས་གཅིག་འདི་ང་བཅས་ཀྱི་དེ་ལས་འདི་ནང་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཡོད་པའི་གི་སྲིད་བྱུས་དང་ཏེ་འདི་ནང་ལུ་སྲིད་བྱུས་ལམ་ལུགས་ཚུ་ཡོད་མི་ནང་ལུ་སྟབས་བདེཝ་མ་བདེཝ་ག་ཅི་འདུག་ག་བཙོག་རླུང་གི་ད་ང་བཅས་ར་གི་རླུང་འདི་སྤུས་ཚད་དང་ལྡནམ་སྦེ་བཞག་ནི་ནང་ལུ་ཨ་ནི་ཨེ་ན་ལི་སིསི་པོ་ལི་སི་གེབ་ཨེ་ན་ལི་སིསི་སླབ་མས། ཏེ་འཆར་གཞི་འདི་བཟོ་ཚར་བའི་ཤུལ་དེ་གི་ནང་འཁོད་དང་ཕྱི་ལས་ཐོན་མི་བཙོག་རླུང་ཚུ་གིས་མི་གི་ཉེན་སྲུང་དང་མཐའ་འཁོར་ཉམས་སྲུང་འབད་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ས་གནས་ཁག་ལས་ཕར་ལོ་ཐོག་འདི་ཚུ་བསྡུ་རན་དོ་ཡོད་མི་དང་བསྟུན་ཏེ་སྦེ་བསམ་གྲུབ་ལྗོངས་མཁར་ཟངས་གཏེར་སྤྱི་འོག་ནང་ལུ་སོ་ནམ་ཞིང་ལམ་གསརཔ་ཅིག་བསལ་ཡོད་མི་དེ་གིས་ལོ་ཐོག་འདི་ཚུ་སྐྱེལ་འདྲེན་འབད་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་པས། དེ་ཞིང་འདི་ཚུ་ཡང་ས་གནས་ཐག་རིང་ས་ལས་ཕར་ཆགས་ཏེ་ཡོདཔ་ད་མི་སེར་སོ་ནམ་པ་འདི་ཚུ་ལོ་ཐོག་འདི་ཚུ་བསྡུ་བའི་གི་ཤུལ་ལུ་སྐྱེལ་འདྲེན་འབད་ནི་དེ་གདོང་ལེན་ཅན་ཅིག་སྦེ་ར་ཐོན་ཡོདཔ་ཨིན་པས། མི་སེར་སོ་ནམ་པ་ཚུ་གིས་དུས་ཡུན་ཆུ་ཚོད་1དེ་ཅིག་གི་ས་ཁར་ཡོད་པའི་ཨ་ནི་ཟངས་གཏེར་ཆུ་ཞིང་ནང་ལྕང་ལཱ་ཚུ་རྐྱབ་དོ་ཡོདཔ་ཨིན་མས། ས་གནས་དེ་ཁར་ཆུ་ཞིང་ཨེ་ཀར་40དེ་ཅིག་ཡོད་ས་ལས་ད་ལྟོ་ཨེ་ཀར་30དེ་ཅིག་ནང་ལྕང་ལཱ་ཚུ་རྐྱབ་སྟེ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་ཅིག་ཞིང་དེ་ཁར་ཚུན་ར་བསལ་ཏེ་ཡོདཔ་ལས་ཐོག་ཚུ་བསྡུ་ཚར་བའི་ཤུལ་ལུ་སྐྱེལ་འདྲེན་འབད་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། ང་བཅས་ར་ལཱ་ས་འོང་སྟེ་ར་འབད་རུང་འདྲ་ག་ར་རྐང་སྟོང་སྦེ་འོང་། དེ་ལས་ཁུར་ཆ་ཅིག་འབག་ནི་ཨིན་རུང་འདྲ་ག་ར་ཏེ་ད་མི་གིས་འབག་སྦེ་ཏེ་ཨ་ནི་བཟུམ་འགྱོ་དགོཔ་སྦེ་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ག་ར་ལམ་མེདཔ་ད་ལུ་དེ་གིས་ཏེ་སྟབས་མ་བདེཝ་དང་དཀའ་ངལ་ཅིག་ཏེ་བྱུང་ཡི་ཟེར་ཞུ་ནི་ལགས། ཏེ་བྱ་འདི་ཚུ་བསྡུ་སྦེ་ཨ་ནི་འདི་ཚུ་འབད་འབདཝ་ད་ལུ་ཏེ་ད་མི་གིས་འབག་མ་དགོ་པར་ཏེ་ད་འབག་མ་དགོ་པར་ཏེ་ད་ག་རི་གིས་སྦེ་ཏེ་འབག་སྦེ་ཏེ་ང་བཅས་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་ཞུ་ནི། འཁོར་ལམ་ཅིག་ལྷོདཔ་སྦེ་ད་ང་བཅས་ཀྱི་འཕྲུལ་ཆས་ཨ་ནི་པ་ཝར་ཊི་ལར་འདི་ཚུ་ཡང་ང་བཅས་ནཱ་ཨ་ནི་ག་རི་ནང་བཙུགས་སྦེ་ཨ་ནི་ནཱ་ཆུ་ཞིང་ནང་ལྷོདཔ་སྦེ་འབད་བ་ཅིན་ང་ ང་བཅས་པ་ཝར་ཊི་ལར་གྱི་ལཱ་འབད་ཚུགས་ནི་མས་ལགས། ད་ལས་ཕར་ཨ་ནི་འབད་ནི་དེ་གིས་ཧེ་མ་གི་ཨ་ནི་བཟའ་ཅིག་འབད་མ་ཚུགས་མི་ཨ་ནི་ཆུ་ཞིང་འདི་ཚུ་ཡང་ད་ལས་ཕར་ཨ་ནི་བཟའ་ཅིག་འབད་ཚུགས་ནི་གི་ང་ར་གི་འདི་རེ་བ་ཨ་ནི་བཟུམ་བསྐྱེད་དོ་ཟེར་ཞུ་དོ་ལགས། ང་བཅས་ཀྱིས་ཐོག་ཚུ་སྤྱི་ཟླ་10པའི་ནང་ལས་འགོ་བཙུགས་ཏེ་བསྡུ་ནི་ཨིནམ་ད་ལམ་སེལ་ཡོད་མི་འདི་གིས་ཐོག་དང་སོག་མ་ཚུ་སྒལ་པར་འབག་མ་དགོ་པར་སྟབས་བདེ་ཏོག་ཏོ་འགྱོ་འོང་། ཏེ་གཞུང་གིས་དེ་སྦེ་རྒྱབ་སྐྱོར་གནང་མི་ལུ་དགའ་ཚོར་ཡོད། གཞུང་གིས་འཐུས་མི་གནང་མི་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ནི་ལགས། བང་མ་ཁ་ནི་བང་མ་ལ་ལ་མ་ལ་ནི་བང་མ། ཧེ་མ་འབད་བ་ཅིན་ཐོག་ཚུ་ང་བཅས་རའི་སྒལ་པར་འབག་དགོ། ཏེ་ད་རིས་འབད་བའི་སྒང་ལས་སོ་ནམ་ཞིང་ལམ་འདི་ལས་བརྟེན་སྣུམ་འཁོར་ནང་སྐྱེལ་འདྲེན་འབད་ཚུགས་ནི་མས། ག་ལམ་ཤེས་ཁ་ཉམ་ག་རི་ཀའི་ཕ་རོ་ཤམ། ཀི་ལོ་མི་ཊར་1ལྷགཔ་ཅིག་འབད་མི་སོ་ནམ་ཞིང་ལམ་འདི་ལའུ་རི་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་2མ་ལངམ་ཅིག་བཏང་སྟེ་བསལ་ཡོདཔ་ཨིན་མས། ཏེ་དེ་ལས་བརྟེན་ལོ་ཐོག་ཚུ་འཇམ་ཏོང་ཏོ་སྦེ་བསྡུ་ཚུགས་ནི་དང་མ་འོངས་པའི་ནང་སོ་ནམ་ཞིང་ལཱ་འདི་རྒྱ་སྐྱེད་བཏང་ནི་གི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཤར་ཕྱོགས་རྫོང་ཁག་གི་མི་སེར་འདི་ཚུ་གིས་འོང་འབབ་ཀྱི་དོན་ལས་ཤིང་འབྲས་མ་འདྲཝ་འདི་ཚུ་གི་ལཱ་འབད་དོ་ཡོདཔ་ཨིན་པས། ཏེ་དེ་མོང་སྒར་ཝེང་མཁར་ལུ་སོ་ནམ་པ་འདི་ཚུ་གིས་ཀི་ཝི་དང་ལི་དེ་ལས་ཨེ་པཱལ་དང་གཅིག་ཁར་ལུ་ད་རེས་ཨ་འབྲས་ཀྱི་ལཱ་འདི་ཚུ་འབད་དོ་ཡོདཔ་ཨིན་པས། ཝེང་མཁར་ལས་སྐྱེས་ལོ་65ལང་མི་སྒྲོལ་མ་གིས་ཨ་འབྲས་ཀྱི་ལཱ་འབད་དོ་ཡོདཔ་ཨིན་མས། ཏེ་མོ་གིས་ཨ་འབྲས་ཚུ་མ་ཚོངམ་ལས་ར་མཁོ་མངགས་འབད་མི་ཐོན་དོ་ཡོདཔ་སྦེ་བཤད་ཅི། མོ་གིས་ཨ་འབྲས་ཀེ་ཇི་གང་ལུ་དངུལ་ཀྲམ་60སྦེ་བཙོང་དོ་ཡོདཔ་ད་ན་ཧིང་ཨ་འབྲས་བཙོང་སྟེ་འོང་འབབ་དངུལ་ཀྲམ་50000དེ་ཅིག་བཟོ་ཡོདཔ་ཨིན་མས། ཨིན་རུང་དུས་ཅི་ཐོན་ཤུགས་ན་ཧིང་བཟུམ་ཅིག་མེདཔ་ལས་འོང་འབབ་དེ་ཅིག་བཟོ་མི་ཚུགས་ནི་མས་ཟེར་བཤད་ཅི། དེ་ཤུགས་གནམ་མེད་ས་མེད་མ་ལ་ལ་ད་རེས་ཨ་ནི་ལགས། དུས་ཅི་ཐོན་ཤུགས་ལེགས་ཤོམ་ཡོད་པ་ཅིན་སང་ཕོད་མེདཔ་འགྱོཝ་མས། ན་ཧིང་ང་གིས་འོང་འབབ་དངུལ་ཀྲམ་50000དེ་ཅིག་ཐོབ་ཅི། ཨིན་རུང་དུས་ཅི་25,000དེ་ཅིག་ལས་མི་ཐོབ་ནི་བཟུམ་ཅིག་འདུག། ཏེ་ང་གིས་སྤྱི་ལོ་2008ལུ་ཨ་འབྲས་ཤིང་40བཙུགས་ཏེ་ལཱ་འབད་ནི་འགོ་བཙུགས་ཡི། ང་བཅས་ལུ་ཇ་པཱན་ལས་ཝེང་མཁར་སོ་ནམ་ཞིབ་འཚོལ་ལྟེ་བ་ནང་ལཱ་འབད་མི་འགོ་དཔོན་ཅིག་གིས་ཨ་འབྲས་ཀྱི་ལཱ་འབད་བ་ཅིན་ཁེབ་ས་ཡོད་པའི་སྐོར་ལས་སླབ་ཅི། ཁོ་གིས་སླབ་དོ་བཟུམ་སྦེ་ར་ད་རེས་ང་བཅས་ལུ་ཕན་ཐོགས་པས། ཏེ་ཤུལ་ལས་ལྟེ་བ་གིས་ང་བཅས་ལུ་ཤིང་འབྲས་ཀྱི་ལྕངམ་ཡང་སྟོང་པ་སྦེ་གནང་ཡི། སྒྲོལ་མ་བཟུམ་སྦེ་ར་སྐྱེས་ལོ་36ལང་མི་ཤཱཀྱ་དབང་མོ་གིས་ཡང་ཨ་འབྲས་ཀྱི་ལཱ་འབདཝ་ཨིན་མས། ཏེ་མོ་གིས་ས་ཞིང་ཌེ་སི་མཱལ་30ནང་ཤིང་འབྲས་ལེ་ཤ་བཙུགས་ཡོད་པའི་ནང་ལས་མང་ཤོས་ཅིག་ཨ་འབྲས་ཨིན་མས། མོ་གིས་ལོ་གསུམ་དེ་ཅིག་གི་ཧེ་མ་ཨ་འབྲས་ཀྱི་ལཱ་འབད་ནི་འགོ་བཙུགས་ཡོདཔ་སྦེ་བཤད་ཅི། ཏེ་ཝེང་མཁར་གྱི་སོ་ནམ་པ་ཚུ་གིས་ཨ་འབྲས་རིགས་མ་འདྲཝ་ཚུ་བཙུགས་དོ་ཡོདཔ་ད་འདི་ཚུ་མཁོ་འདོད་བསྐྱེད་མི་མང་སུ་ཐོན་དོ་ཡོདཔ་ཨིན་མས། ཤཱཀྱ་གིས་ཨ་འབྲས་ཤིང་ཚུ་རྡོག་མ་བཏབ་པའི་ཉིནམ་ལས་འགོ་བཟུང་འོང་འབབ་དངུལ་ཀྲམ་10000དེ་ཅིག་བཟོ་ནུག། ང་གིས་ཤིང་འབྲས་ཀྱི་ལཱ་འབད་ཐངས་ཀྱི་སྦྱོང་བརྡར་ཅིག་ནང་ཡང་གྲལ་ཁར་མ་གཏོགས། ང་ལུ་གོ་སྐབས་ཟེར་རུང་ཝེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་གཅིག་ཁར་ལཱ་འབད་མི་འདི་ཨིན། ང་གིས་ཤིང་འབྲས་ཀྱི་ལཱ་འབད་དེ་ལོ་གསུམ་དེ་ཅིག་ཡར་སོ་ཡི། ཏེ་ད་རེས་ང་གིས་ཨ་འབྲས་དང་ཨེ་པཱལ་དེ་ལས་ཀི་ཝི་དང་སྟར་གོ་ཚུ་གི་ལཱ་འབད་དོ། ཨིན་རུང་ཤིང་འབྲས་ཚུ་བྱ་དང་བྱ་ཚུ་གིས་གནོདཔ་བཀལ་དོ་ཡོདཔ་ལས་སྲུང་སྡོད་དགོ་པས་ཟེར་བཤད་ཅི། ད་རེས་ཤིང་འབྲས་འཚོ་བའི་དུས་ཚོད་ནང་གནོདཔ་མང་ཤོས་ར་ནང་འཁོད་ལུ་པིང་གུ་ལུམ་ཟེར་སླབ་མི་བྱ་དེ་གིས་གནོདཔ་བཀལཝ་མས། ཏེ་བྱ་སོ་སོ་ཚུ་གིས་ཡང་གནོདཔ་བཀལཝ་མས། ནང་འཁོད་ལས་ཐོན་པའི་ཤིང་འབྲས་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་སོ་ནམ་པ་ཚུ་གི་འོང་འབབ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་གིས་ཤིང་འབྲས་ཀྱི་ལཱ་འབད་ནི་ལུ་ཝེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་གྱིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་དང་ཨེ་ཤི་ཡ་རྒྱལ་ཁབ་དེ་ཚུ་གིས་དངུལ་ཁང་ལས་སྡེ་དེ་ཚུ་ནང་ལུ་རྒྱལ་ཁབ་གཅིག་ལས་གཅིག་ལུ་དངུལ་གཏོང་ལེན་འབད་ནི་ནང་ལུ་དཀའ་ངལ་ཐོན་དོ་ཡོདཔ་མ་ཚད་གཡོ་སྒྱུ་དང་འབྲེལ་བའི་གི་ཉེན་ཁ་དང་འཕྲུལ་རིག་ལག་ལེན་འཐབ་ནི་གི་ཐད་ཁར་ལུ་གདོང་ལེན་བྱུང་དོ་ཡོདཔ་ཨིན་པས། ཏེ་གནད་དོན་དེ་ཚུ་ཡང་ད་རེས་སྤ་རོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡ་དངུལ་འབྲེལ་ཚོགས་པའི་གི་ཞལ་འཛོམས་ཀྱི་སྐབས་ལུ་དངུལ་ཁང་གི་ཇོ་བདག་དང་སྲིད་བྱུས་བརྩམ་མི་དེ་ཚུ་གིས་བཤད་ཅི། ཏེ་ཞལ་འཛོམས་ཀྱི་སྐབས་ལུ་དཀའ་ངལ་དེ་ཚུ་སེལ་ནི་གི་དོན་ལས་བཅོས་རིག་དང་འཕྲུལ་རིག་དེ་ཚུ་ལག་ལེན་འཐབ་ནི་གི་སྐོར་ལས་བསྟུན་གྲོས་འབད་དོ་ཡོདཔ་ཨིན་པས། གནས་ཚུལ་ཞལ་འཛོམས་ཚོགས་པའི་སྐབས་འབྲུག་གི་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་འབྲུགཔ་ཚུ་ཕྱི་རྒྱལ་ལུ་འགྱོ་བའི་སྐབས་དངུལ་གཏོང་ལེན་འབད་ནིའི་ནང་དཀའ་ངལ་ཐོན་མི་དེ་སེལ་ནིའི་དོན་ལས་ལཱ་འབད་དོ་ཟེར་བཤད་ཅི། ཏེ་ཁོ་གིས་སླབ་མིའི་ནང་རྒྱ་གར་ལུ་དངུལ་སྤྲོད་ལེན་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་ནིའི་དོན་ལས་རྒྱལ་གཞུང་དངུལ་ལས་དབང་འཛིན་དང་ལཱ་འབད་དོ་ཟེར་ཨིན་མས། དེ་གི་ཤུལ་ལས་ལྷོ་ཨེ་ཤི་ཡ་ལུང་ཕྱོགས་དང་གཞན་རྒྱལ་ཁབ་ཚུ་ནང་ཡང་ཞབས་ཏོག་ཐོབ་སྦེ་བཟོ་ཚུགས་པའི་དམིགས་གཏད་བསྐྱེད་དོ་ཟེར་ཨིན་མས། ཨིན་རུང་གཡོ་སྒྱུ་དང་འབྲེལ་བའི་ཉེན་ཁ་ཚུ་ཐོན་སྲིདཔ་ལས་དེ་ཚུ་ལྟ་རྟོག་འབད་ནིའི་དོན་ལས་བཅོས་རིག་ཨེ་ཨའི་ལག་ལེན་འཐབ་ནི་གི་འཆར་གཞི་ཡོད་ཟེར་བཤད་ཅི། ཞལ་འཛོམས་དེ་ཡང་འབྲུག་གི་དངུལ་ཁང་ལས་སྡེ་ཚུ་ནང་གནས་སྐབས་གསརཔ་ཚུ་བཏོན་ནིའི་དམིགས་ཡུལ་བསྐྱེད་དེ་འགོ་འདྲེན་འཐབ་ཨིན་མས། འབྲུག་གི་དངུལ་ཁང་གི་ཁྲི་འཛིན་དང་འཁྲིལཝ་ད་འབྲུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འགོ་བཙུགས་མི་དང་དཔལ་འབྱོར་གྱི་མདུན་ལམ་སྒོ་འབྱེད་འབད་ཡོདཔ་ལས་ཞལ་འཛོམས་དེ་ཡང་ཁག་ཆེ་བའི་དུས་ཚོད་ཁར་འགོ་འདྲེན་འཐབ་དོ་ཟེར་བཤད་ཅི། ཏེ་ཨེ་ཤི་ཡ་དངུལ་ཁང་ཚོགས་པ་གི་ཁྲི་འཛིན་གྱིས་སླབ་མིའི་ནང་ཚོགས་པ་དེ་ནང་རྒྱལ་སྤྱིའི་དངུལ་ཁང་ཆེ་བ་དང་མི་སྡེ་གི་དངུལ་ཁང་ཆུང་བ་ག་ར་ཚངམ་སྦེ་ཡོདཔ་ལས་ཁྱད་རིག་གི་ལཱ་ཚུ་ག་ར་ཧ་གོ་ཚུགས་ཟེར་ཨིན་མས། This year's conference དུས་ཅི་གི་ཞལ་འཛོམས་ནང་རྒྱལ་སྤྱིའི་དངུལ་ཁང་ཚུ་གི་ལཱ་འབད་ཐངས་དང་ཞབས་ཏོག་ལེགས་ཤོམ་ཚུ་གི་སྐོར་ལས་སླབ་ནི་གི་གོ་སྐབས་ཡོད། དེ་བཟུམ་སྦེ་ཞབས་ཏོག་གི་དོན་ལུ་དངུལ་ཁང་ཚུ་ནང་འཕྲུལ་རིག་གི་དང་ལེན་དང་དངུལ་སྤྲོད་ལེན་གྱི་གནས་སྐབས་གསརཔ་ཚུ་གི་སྐོར་ལས་བསྟུན་གྲོས་འབད་ཚུགས། ཞལ་འཛོམས་འདི་ལས་བརྟེན་ང་བཅས་ཚོགས་པ་གིས་དངུལ་ཁང་ཚུ་རྐྱངམ་ཅིག་མེན་པར་སྤྱིར་བཏང་ཨེ་ཤི་ཡ་གི་དངུལ་འབྲེལ་ལམ་ལུགས་ལུ་ཕན་ཐོགས་ཚུགས་པའི་རེ་བ་ཡོད། Benefit our member banks, but ཞལ་འཛོམས་འདི་ནངས་པ་ཡང་འཕྲོ་མཐུད་ནི་ཨིནམ་ད་དེ་ཁར་དངུལ་འབྲེལ་བཙུགས་སྡེ་ཚུ་གི་ཡུན་བརྟན་ཐབས་ལམ་ཚུ་གི་སྐོར་ལས་བསྟུན་གྲོས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཡོད་མི་འདི་ཞུ་གེ། བི་ཨོ་བི་ཨམ་སྲུ་གི་རྐང་རྩེད་འགྲན་བསྡུར་གྱི་སྐོར་ཐེངས་དང་པ་འདི་གཟའ་ཉིམ་ལུ་མཇུག་བསྡུ་ནུག། ཏེ་སྐོར་ཐེངས་དང་པ་མཇུག་བསྡུ་བའི་གི་ཤུལ་ལུ་གནས་རིམ་མཐོ་ཤོས་ཡོད་མི་གི་སྡེ་ཚན་གསུམ་གྱི་བར་ན་ལུ་དོ་འགྲན་ཅན་ཅིག་སྦེ་ར་འགྱོ་དོ་ཡོདཔ་ཨིན་པས། སྡེ་ཚན་རེ་གི་སྐོར་ཐེངས་དང་པའི་ནང་རྩེད་འགྲན་ཁག་དགུ་དགུ་འབད་ས་ལས་ད་རེས་གནས་རིམ་དང་པའི་ནང་སྤ་རོ་ཨེཕ་སི་ཡོདཔ་ཨིན་མས། ཏེ་སྡེ་ཚན་འདི་གིས་རྩེད་འགྲན་ཁག་བརྒྱད་རྒྱལ་ཁ་ཐོབ་ཡོདཔ་ད་གཅིག་རྒྱལ་ཕམ་ཕྱེ་མ་ཚུགསཔ་ལས་ད་རེས་9་25་ཐོབ་སྟེ་འདུག། དེ་ལས་གནས་རིམ་གཉིས་པའི་ནང་ཊེ་རཱནསི་པོརཊ་ཡུ་ནའི་ཊེཌ་ལེ་ཌིསི་ཨིནམ་ད་སྡེ་ཚན་འདི་གིས་ཡང་9་25་ཐོབ་སྟེ་ཡོདཔ་ཨིན་མས། ཨིན་རུང་གོལ་གྱི་ཁྱད་པར་ལས་བརྟེན་གནས་རིམ་གཉིས་པའི་ནང་ཚུད་ཡོདཔ་ད་སྡེ་ཚན་འདི་གིས་རྩེད་འགྲན་ཁག་10་སྦེ་ཡོདཔ་ཨིན་མས། སྡེ་ཚན་འདི་གི་སྐོར་ཐེངས་གཉིས་པའི་རྩེད་འགྲན་དང་པ་འདི་ཁ་ཙ་སྐྱེས་ལོ་17་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ལུ་གོལ་8་བཙུགས་ཏེ་རྒྱལ་ནུག། དེ་བཟུམ་སྦེ་གནས་རིམ་གསུམ་པའི་ནང་ན་ཧིང་གི་འགྲན་བསྡུར་ལས་རྒྱལ་ཁ་ཐོབ་མི་ཨར་ཊི་སི་ཝུ་མེནསི་ཨེཕ་སི་ཨིན་མས། སྡེ་ཚན་འདི་གིས་རྩེད་འགྲན་ཁག་དགུ་འབད་ས་ལས་བདུན་རྒྱལ་ཡོདཔ་ད་གཉིས་རྒྱལ་ཕམ་ཕྱེ་མ་ཚུགས་པར་ད་རེས་9་23་ཐོབ་སྟེ་འདུག། སྡེ་ཚན་འདི་གིས་སྐོར་ཐེངས་དང་པའི་རྩེད་འགྲན་མཇུག་འདི་ཐིམ་ཕུག་སི་ཊི་ཝུ་མེནསི་ཨེཕ་སི་ལུ་གོལ་5་བཙུགས་ཏེ་རྒྱལ་ཡོདཔ་ཨིན་མས། དེ་དང་གཅིག་ཁར་གནས་རིམ་བཞི་པའི་ནང་ན་ཧིང་གི་འགྲན་བསྡུར་ལས་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཝུ་མེནསི་ཨེཕ་སི་ཨིན་མས། སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ཁག་དྲུག་རྒྱལ་ཡོདཔ་ད་གསུམ་ཕམ་སོངམ་ལས་9་18་ཐོབ་སྟེ་འདུག། དེ་ལས་གནས་རིམ་ལྔ་པའི་ནང་སྐྱེས་ལོ་20་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ཨིནམ་ད་སྡེ་ཚན་འདི་གིས་9་15་ཐོབ་སྟེ་འདུག། དེ་བཟུམ་སྦེ་གནས་རིམ་དྲུག་པའི་ནང་9་12་ཐོབ་མི་ཨོ་རྒྱན་ཨེ་ཀེ་ཌེ་མི་ཝུ་མེནསི་ཨེཕ་སི་ཚུད་དེ་འདུག། དེ་དང་གཅིག་ཁར་བསམ་རྩེ་ཝུ་མེནསི་ཨེཕ་སི་གིས་9་9་ཐོབ་སྟེ་གནས་རིམ་བདུན་པ་དང་གནས་རིམ་བརྒྱད་པའི་ནང་སྐྱེས་ལོ་17་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ཨིན་མས། དེ་ལས་གནས་རིམ་དགུ་པའི་ནང་རྩེད་འགྲན་གཅིག་རྐྱངམ་གཅིག་རྒྱལ་ཁ་ཐོབ་སྟེ་9་3་ཐོབ་མི་དགེ་ལེགས་ཕུག་སི་ཊི་ཝུ་མེནསི་ཨེཕ་སི་ཨིན་མས། གནས་རིམ་མཇུག་ར་ཕུན་ཚོགས་གླིང་ཧི་རོསི་ཝུ་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་སྐོར་ཐེངས་དང་པའི་ནང་རྒྱལ་ཁ་ཚར་གཅིག་ར་ཐོབ་མ་ཚུགསཔ་ཨིན་མས། ཏེ་སྐོར་ཐེངས་གཉིས་པའི་རྩེད་འགྲན་འདི་འགོ་བཙུགས་མི་དང་བསྟུན་སྡེ་ཚན་གནས་རིམ་མཐོ་ཤོས་གསུམ་གྱི་བར་ན་དོ་འགྲན་ཅན་ཅིག་སྦེ་ར་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་རྒྱལ་ཁབ་ནང་རླུང་གི་སྤུས་ཚད་འདི་མར་ཉམས་དོ་ཡོདཔ་ལས་ད་རེས་འགོ་དང་པ་རྒྱལ་ཡོངས་བཙོག་རླུང་མེད་པའི་གི་འཆར་གཞི་ཅིག་བཟོ་ནི་ཨིན་པས། འབྲུག་དང་ཨེ་ཤི་ཡ་རྒྱལ་ཁབ་འདི་ཚུ་གིས་དངུལ་ཁང་ལས་སྡེ་འདི་ཚུ་ནང་ལུ་དཀའ་ངལ་ཐོན་དོ་ཡོད་མི་འདི་ཚུ་སེལ་ནི་གི་དོན་ལས་ཐབས་ལམ་གྱི་སྐོར་ལས་བསྟུན་གྲོས་འབད་དོ་ཡོདཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། ཚོགས་འཁོར་བསྐོར་ནི་དང་གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འབད་རུང་དེ་བཞིན་ལྷ་གསོལ་གསོལ་ནི་དང་གཉེན་རྐྱབ་ནི། གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་26་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། དེ་བཟུམ་སྦེ་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི། རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི། ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཉེར་6ལས་རང་ཟླ་2པའི་གི་ཉེར་6སྤྱི་ལོ་2021སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་2008 ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆེ་ཁ་གཡུས་གཞི་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོབ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་དེ་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ས་གནས་མང་ཤོས་ཅིག་ནང་གློག་མེའི་རཝ་ཚུ་ལོ་ཐོག་དང་རྒྱུ་དངོས་ཚུ་སྲུང་སྐྱོབ་འབད་ནིའི་དོན་ལུ་ལག་ལེན་འཐབ་ཨིན། ཨིན་རུང་གློག་མེའི་རཝ་ཚུ་ལེགས་ཤོམ་སྦེ་མ་བཙུགས་པ་ཅིན་ཉེན་ཁ་སྦོམ་སྦེ་ར་འབྱུང་སྲིད་ནི་ཨིན་མས། མི་ལ་ལུ་ཅིག་གིས་གློག་མེའི་རཝ་གི་དོན་ལུ་གློག་མེ་དེ་ཕྲང་ཕྲང་ས་རང་སོའི་ཁྱིམ་ནང་གི་གློག་ཁང་སོ་ཀེཊ་གི་ནང་ལུ་འཐེན་ནི་འདུག། དེ་བཟུམ་འབད་ནི་དེ་ཁྲིམས་འགལ་ཡང་ཨིན་པའི་ཁར་ཉེན་སྲུང་ཡང་མེད། ཉེན་སྲུང་འཕྲུལ་ཆས་ངེས་གཏན་མེད་པ་ཅིན་གློག་ཤུགས་ལས་བརྟེན་པའི་ཉེན་ཁ་ཡོད། མི་དང་སེམས་ཅན་ཚུ་གློག་མེ་ལས་བརྟེན་པའི་གློག་གཟེར་ཐོབ་ནི་དང་ཚེ་སྲོག་ལུ་ཡང་ཉེན་ཁ་ཡོད། གློག་མེ་མཐུད་འབྲེལ་གྱི་བཟོ་བཀོད་དེ་ཚུ་ལས་མེ་རྐྱེན་གྱི་ཉེན་ཁ་ཡོདཔ་ད་གློག་མེ་རྒྱུན་ལམ་ལུ་ཡང་གནོདཔ་ཨིན། ཏེ་གློག་མེའི་རཝ་ཚུ་གློག་ཤུགས་དང་མཐུད་འབྲེལ་ག་དེ་སྦེ་འབད་ནི་ཨིན་ན། དེ་ནམ་ར་འབད་རུང་ངོ་སྦྱོར་འབད་ཡོད་པའི་ཤུགས་ཚད་མར་ཕབ་ཀྱི་འཕྲུལ་ཆས་ཨེ་ནར་ཇའི་ཛར་ཟེར་མི་དེ་ལག་ལེན་འཐབ་དགོ། འཕྲུལ་ཆས་དེ་གིས་གློག་རྒྱུན་ཚད་འཛིན་འབདཝ་མ་ཚད་ཉེན་སྲུང་དང་ལྡན་པའི་ཞགཔ་ཨིན། གློག་མེའི་རཝ་ཚུ་བཙུགས་པའི་སྐབས་ཉེན་སྲུང་གི་ལམ་ལུགས་ཚུ་དང་འཁྲིལ་ཏེ་བཙུགས་དགོ། དེ་ལས་གློག་མེའི་རཝ་ཚུ་ལག་ལེན་འཐབ་པའི་སྐབས་མི་མང་ལུ་བརྡ་སྤྲོད་འབད་ནི་འདི་ཁག་ཆེ། གལ་སྲིད་ཁྱོད་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་དང་ཡང་ན་འབྲེལ་བ་ཡོད་པའི་ཁྱོད་རའི་ས་གནས་ཀྱི་དབང་འཛིན་ལུ་དྲི་དོན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ལུ་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་ kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453513དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་འདྲེན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་འདྲེན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་ཆ་ལི་རྒེད་འོག་ནང་ལས་སྦེ་ཕེབས་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལུ་ཏེ་རྒེད་འོག་གི་གནས་སྟངས་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་ད་འཆར་དངུལ་གུ་ཏེ་རྒེད་འོག་གི་ཁ་ཐུག་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ཏེ་ག་ཅི་ར་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་ཚུ་འབད་དེ་གིས་སྦེ་ཏེ་ལས་རིམ་འདི་ཚུ་ཕུལ་བའི་སྒང་ར་ཨིན་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ཆ་ལི་རྒེད་འོག་གི་རྒཔོ་ཏེ་བཀྲ་ཤིས་དོན་གྲུབ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་ད་རྒཔོ་ལུ་དང་པ་ར་དྲི་བ་ཟེར་བ་འདི་ཞུ་དགོ་པས་ལགས། ཏེ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་ཚད་ནང་ལུ་རྒེད་འོག་གི་གནས་སྟངས་ཅིག་ལགས། ད་རྒེད་འོག་གི་གནས་སྟངས་ཟེར་ད་ལུ་དེ་ནང་ལུ་ད་རྒེད་འོག་ནང་ལུ་ང་བཅས་ར་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་དེ་ལས་ལམ་འཐུང་ཆུ་གློག་མེ་འདི་ཚུ་ད་འདི་ཚུ་གི་མཐུན་རྐྱེན་ཚུ་ཏེ་ནཱ་རྒེད་འོག་གི་གནས་སྟངས་ནང་ལུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར་ད་ནཱ་གི་འགོ་འདྲེན་ཐོག་ལས་སྦེ་ད་འབྲུག་རྒྱང་བསྒྲགས་ལས་འཛིན་གྱིས་ད་རིས་ང་བཅས་ནཱ་ལུ་བྱོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་གསུང་མི་འདི་གུ་ཞུ་བ་ཅིན་ད་ང་བཅས་ཆ་ལི་རྒེད་འོག་འདི་ནང་ལུ་འབད་བ་ཅིན་ད་ཧ་ལམ་ཁྱིམ་གུང་པ་འབད་བ་ཅིན་272དེ་ཅིག། ཏེ་འདི་ནང་དུ་ཉིད་ལས་དོ་རུང་གུང་པ་གུང་སྟོང་རྩིས་རྐྱབ་སྟེ་འབད་བ་ཅིན་ད་ཧ་ལམ་312དེ་ཅིག་འདུག་ཟེར་ཞུ་ནི་ཨིན་ལགས། འདི་ནང་ལུ་ད་མི་རློབས་ཀྱི་རྩིས་ལས་འབད་བ་ཅིན་ད་མི་རློབས་མི་རྩིས་ཐོ་ཡིག་དང་འཁྲིལ་ཏེ་གིས་འབད་བ་ཅིན་ད་2400ལྷགཔ་ཅིག་འདུག་ཟེར། ཨིན་རུང་ད་ང་བཅས་ན་ཧིང་གི་ལོ་ནང་ལུ་ད་ང་བཅས་ནཱ་གཡུས་ཁ་ངོ་མ་སྡོད་མི་ག་དེམ་ཅིག་འདུག་ག་རྩིས་རྐྱབ་ལྟཝ་ད་ལུ་ཧ་ལམ་ཅིག་སྟོང་ཕྲག་ལངམ་མ་ལངམ་ཅིག་ར་ཨིན་པས་ཟེར་ཞུ་ནི་ཨིན་ལགས། ད་འདི་ཐོག་ཁ་ལུ་ང་བཅས་ཆ་ལི་རྒེད་འོག་འདི་ད་མོང་སྒར་རྫོང་ཁག་ལས་ཐག་ཉེ་ཤོས་ཅིག་སྦེ་འབདཝ་ད་ལུ་ད་མཐུན་རྐྱེན་གྱི་ཐད་ལས་འབད་རུང་ད་གཞན་མི་རྒེད་འོག་ལས་མ་ལྕོགས་ཅིག་ག་ར་ཆ་ཚང་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ད་སློབ་གྲྭ་ད་ཡོད་རུང་མེད་རུང་ང་བཅས་སློབ་གྲྭ་གཅིག་ལས་བརྒལ་མེད། དེ་ཡང་ད་སློབ་རིམ་ཆུང་བ། སློབ་རིམ་ཆུང་བའི་གི་ནང་ལུ་སློབ་ཕྲུག་འབད་བ་ཅིན་161དེ་ཅིག་ཏེ་སློབ་དཔོན་ད་དེ་ཚུ་ག་ར་ད་ལྷམ་ཚངམ་སྦེ་ར་ཡོད་ཟེར། དེ་ལས་ཅིག་ད་ང་བཅས་གསོ་བའི་གི་ཐད་ལས་འབད་དེ་ར་འབད་རུང་ད་གསོ་བའི་གི་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་ར་ཡོད། དེ་གུ་ལས་བྱེདཔ་འདི་ཚུ་ཡང་ཆ་ཚང་སྦེ་ར་ཡོད། དེ་ནི་ནང་ལུ་ད་རུང་རང་བཞིན་ལས་བྱུང་ཐོན་སྐྱེད་ཀྱི་ད་འགོ་དཔོན་དང་འདི་ཚུ་ད་ག་ར་ཆ་ཚང་། ཏེ་ཨ་ནི་འབད་ནི་འདི་ང་བཅས་རྒེད་འོག་ནང་ལུ་ལཱ་འབད་རུང་སྟབས་བདེ་ཏོག་ཏོ་ཅིག་སྦེ་ད་ཡོད་ཟེར་ཞུ་ནི་ཨིན་ལགས། ལགས་ལགས། བླམ་ཟེར་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ཏེ་ད་རིས་ནཱ་ཆ་ལི་རྒེད་འོག་གི་ད་གནས་སྟངས་ཅིག་འདི་ནང་ལུ་མཐུན་རྐྱེན་འདི་ཚུ་ག་ཅི་ར་ཚང་མ་ཚངམ་འདི་ཚུ་ག་ཅི་སྦེ་ན་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་མདང་ཞག་ཏེ་ང་བཅས་ར་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་འདི་ནང་ལུ་གྲོས་གཞི་ཅིག་ག་ཅི་ཐོན་ཏེ་གི་སྦེ་འདུག་ཟེར་བ་ཅིན་ད་རྒེད་འོག་གསར་སྒྲུབ་མ་དངུལ་འདི་ཏེ་འདི་ནང་ལུ་ག་དེམ་ཅིག་ཏེ་རང་རང་སོ་སོ་རྒེད་འོག་གིས་ཏེ་ག་དེམ་ཅིག་ལག་ལེན་འཐབ་ནི་ག་འདི་ཚུ་ཁྱད་དེ་གི་སྦེ་འདུག་ཟེར་ཞུ་ནི་ལགས། ད་དེ་བ་ང་བཅས་ར་རྩིས་ལོ་2024 དང་25གི་ཏེ་འཆར་དངུལ་འདི་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ད་རིས་ཆ་ལི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་བརྒྱ་ཆ་47དེ་ཅིག་ཏེ་ལག་ལེན་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བརྒྱ་ཆ་53དེ་ཅིག་ལག་ལེན་འཐབ་མ་ཚུགས་པར་ད་འདི་ནང་ལུ་དེ་སྦེ་འཁོད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ད་ལག་ལེན་འཐབ་མ་ཚུགསཔ་ཨིན་ན། ཨ་ནི་གི་གནད་དོན་འདི་ད་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་རྫོང་ཁག་ཚོགས་འདུ་གི་རྫོང་ཁག་བདག་སྐྱོང་གིས་སྦེ་རྫོང་ཁག་ཚོགས་འདུ་ལུ་ད་འཆར་དངུལ་གྱི་ད་སྙན་ཞུ་འདི་ཚུ་ཕུལ་བའི་སྐབས་ཀྱི་གྲུབ་འབྲས་ཨིན་པས་ཟེར་ཞུ་ནི་ཨིན་ལགས། ད་རྫོང་ཁག་ཚོགས་འདུ་ལུ་རྫོང་ཁག་བདག་སྐྱོང་གིས་སྦེ་དེ་སྦེ་ཕུལ་སོ་ཡི་ཟེར་ཞུ་ནི་ཨིན། ད་དེ་ཨིན་ད་དང་ཞག་ཨིན་ད་གསུམ་པ་སྐོར་ཆ་ཅིག་ཁར་ཨིན་པས་ཟེར། གསུམ་པ་ཏ་རིག་བརྒྱད་དང་དགུ་དེ་ཅིག་ཁར་གྱི་རྩིས་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་གི་ནང་ལུ་འབད་བ་ཅིན་འདི་ང་བཅས་རྒེད་འོག་17གྱི་གྲས་ལས་ད་མ་དངུལ་ཟད་འགྲོ་བཏང་མི་གི་ད་མཐོ་ཤོས་ཨང་གསུམ་པ་ཆ་ལི་རྒེད་འོག་ཅིག་ཨིནམ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨང་གསུམ་པ་ཨིན་ཏེ་ར་འབད་རུང་བརྒྱ་ཆ་གི་ཐད་ལས་འབད་བ་ཅིན་47ལས་མིན་འདུག་ཟེར། 53དེ་ཅིག་ཏེ་ལག་ལེན་མ་འཐབ་པར་དེ་སྦེ་ལུས་སོཔ་ཨིན་ན་ཟེར་བ་ཅིན་ད་ང་བཅས་ལཱ་འདི་ཚུ་འདི་ད་དེ་སྦེ་ངོ་མ་སྦེ་འབད་ན་བལྟ་བ་ཅིན་འདི་ལཱ་ག་ར་མཇུག་བསྡུ་ད་ཡི་ཟེར་ཞུ་ནི་ཨིན་ལགས། ད་ཧ་ལམ་ཨིན་ཟླ་བཞི་པ་ལྔ་པ་དྲུག་པ་ད་ཧ་ལམ་གོང་འཕེལ་གྱི་ལཱ་འཆར་དངུལ་དང་འབྲེལ་བའི་གི་ལཱ་འདི་ཚུ་འདི་ཧ་ལམ་ཅིག་རྫོགས་ར་རྫོགས་སོ་ཡི་ཟེར་ཞུ་ནི་ཨིན། ད་སྐྱིད་ཏོག་ཏོ་ཙམ་ཅིག་སྦེ་ཨིན་ཟེར། ཏེ་ཨིན་རུང་དེ་ཚེ་སྐབས་ཅིག་ཁར་དེ་སྦེ་ད་གནས་དུས་དེ་སྦེ་ཐོན་དགོ་མི་འདི་ང་བཅས་སོ་ནམ་ཞིང་ལམ་དང་འདི་ཚུ་ལཱ་འདི་ཚུ་འབད་བའི་སྒང་ཡོད། ཏེ་ཁག་འབགཔ་ཚུ་གིས་ཏེ་ཁོང་ར་ལཱ་མཇུག་བསྡུ་སོང་རུང་ཏེ་མ་དངུལ་འདི་ཚུ་ཁོང་གི་བིལ་རྩིས་འདི་ཚུ་ཁོང་རྐྱབ་ནི་མེད་པ་ལས་བརྟེན་ཏེ་གིས་སྦེ་ཏེ་ལུས་སོཔ་ཅིག་ལུས་སོཔ་མ་གཏོགས་ཏེ་ཨིན་ཟླ་གསུམ་པ་མཇུག་བསྡུ་ཁམས་ཅིག་ལུ་ཏེ་ང་བཅས་མ་དངུལ་ཡོད་ཚད་ཅིག་ག་ར་རྫོགས་སྦེ་སྦེ་ད་ཧ་ལམ་ལཱ་ཡོད་ལཱ་མེདཔ་བཟུམ་ཅིག་ར་ཐལ་སོ་ཡི་ཟེར་ཞུ། ལགས་སོ་ལགས་སོ། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒེད་འོག་གི་གནས་ཚད་ནང་ལུ་གཙོ་རིམ་འདི་ཚུ་ཏེ་བཟོ་བའི་གི་ནམ་དུས་ལུ་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དེ་གིས་སྦེ་དེ་སྦེ་ཞུ་རུང་ད་རྒེད་འོག་ནང་ལུ་ཕྱག་ལཱ་མཛད་ནི་ཨིནམ་ལས་བརྟེན་ཏེ་གིས་སྦེ་སྤྱིར་བཏང་མི་སེར་འདི་ཚུ་ལས་སྦེ་འོང་དགོ་པས་ལགས། གཙོ་རིམ་འདི་ཚུ་གི་དེ་ལས་ད་ཨ་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་རེ་ད་གཙོ་རིམ་སྒྲིག་ནི་གི་ནང་ལུ་ཕྱག་ལཱ་ག་དེ་སྦེ་ར་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ད་རྒེད་འོག་ནང་ལུ་ད་ཐག་བཅད་ས་གི་འདུས་ཚོགས་མཐོ་ཤོས་ཅིག་ད་རྒེད་འོག་ཚོགས་སྡེ་ཨིན་ཟེར་ཨིན་པས་ཟེར་ཞུ་ནི་ཨིན་ལགས། ད་རྒེད་འོག་ཚོགས་སྡེ་ཨིན་ཏེ་ར་འབད་རུང་རྒེད་འོག་ཚོགས་སྡེ་ཚོགས་ནི་གི་རིམ་པ་ལས་འབད་བ་ཅིན་ད་ང་བཅས་དང་པ་ར་སྤྱི་འོག་གི་ཚོགས་པ་གིས་འགོ་འདྲེན་འཐབ་སྟེ་གིས་སྦེ་མི་སེར་དང་གཅིག་ཁར་ཏེ་གྲོས་བསྟུན་འབད་ར་འབད་དགོ་ཟེར་ཞུ་ནི་ཨིན་ལགས། གནད་དོན་ག་ཅི་གི་ཐད་ལས་ར་འབད་དགོ་པའི་ཁར་ལུ་ལྷག་པར་དུ་འཆར་གཞི་གི་ལས་སྣ་འདི་ཚུ་གི་ཐོག་ལུ་འདི་ངེས་པར་དུ་ར་ད་སྤྱི་འོག་དང་གཅིག་ཁར་གྲོས་བསྟུན་འབད་དགོ་ཟེར་ཞུ་ནི་ཨིན་ལགས། ད་སྤྱི་འོག་ནང་ལུ་གྲོས་བསྟུན་འབད་ཞིནམ་ད་ལས་རྐྱངམ་ཅིག་རྒེད་འོག་ཚོགས་སྡེ་གིས་སྦེ་ད་ཐག་བཅད་པས་ཟེར་ཞུ་ནི་ཨིན། ད་དེ་རུང་ སྤྱི་འོག་ལས་ག་ལྷོད་ཚད་ཅིག་དེ་རྒེད་འོག་ཚོགས་སྡེ་ནང་ལུ་ད་མི་སེར་གྱི་དགོས་མཁོ་ཨིན་པས་མི་སེར་གྱིས་ཞུ་བ་འབད་མི་ཨིན་པས་ཟེར་མི་ཅིག་དེ་ཡོད་ག་ར་ཆ་འཇོག་འདི་ད་འབད་ཚུགས་པར་ལཱ་ཁག་ཡོད་ཟེར། ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་མ་དངུལ་འདི་ཚུ་ལས་རག་ལས་དགོ་པས། གཞུང་གི་སྲིད་བྱུས་དང་འདི་ཚུ་ལས་རག་ལས་དགོ་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ད་ཡོད་ཚད་ཅིག་འདི་ཐག་བཅད་པ་ལུ་ལཱ་ཁག་འདུག་ཟེར། ཨིན་རུང་ཡང་ད་ན་ཧིང་གི་རྩིས་ལོ་ལས་འགོ་བཙུགས་ཏེ་གིས་སྦེ་ང་བཅས་ཆ་ལི་རྒེད་འོག་ནང་ལུ་མ་འདྲཝ་ཅིག་ག་ཅི་སྦེ་ག་དེ་སྦེ་འབད་དགོ་ཟེར་བ་ཅིན་ད་རྒེད་འོག་གི་གནང་སྦྱིན་འདི་བགོ་བཤའ་རྐྱབ་ད་ལུ་ད་སྔོན་མ་གི་འདི་ཚུ་གིས་ག་དེ་སྦེ་ཡར་སོང་ཡི་ག་ང་གིས་ཞུ་ནི་མིན་འདུག། ད་སྔོན་མ་ང་ར་གིས་འབད་དེ་ར་འབད་རུང་ཁྲལ་ཁྲལ་འདི་ད་ཧ་ལམ་འདྲ་མཉམ་ཡར་སོངམ་བཟུམ་ཅིག་མཐོངམ་མས་ལགས། ལགས། དེ་འབདཝ་ད་ལུ་ད་ནཱ་ལས་སྦེ་ར་མནོ་བསམ་བཏང་པ་ཅིན་ད་རུང་འདྲ་མཉམ་ཅིག་མ་འགྱོཝ་བཟུམ་ཅིག་དྲང་བདེན་ཅིག་མ་འགྱོཝ་བཟུམ་ཅིག་སྦེ་མཇལཝ་མས། དེ་ག་ཅི་སྨོ་ཟེར་བ་ཅིན་རྒེད་འོག་ཚོགས་སྡེ་གིས་ཐག་བཅད་སྦེ་འབདཝ་ད་ལུ་ཁྲལ་ཁྲལ་འདི་མི་སེར་སྤྱི་འོག་གི་མང་ཉུང་དང་འཁྲིལ་ཏེ་གིས་སྦེ་མ་དངུལ་འདི་ཚུ་ཐོབ་ཚད་འདི་ར་ཨ་ཙི་ཅིག་མ་འགྱོཝ་བཟུམ་སྦེ་མཇལཝ་མས་ཟེར། ད་ན་ཧིང་ལས་འགོ་བཙུགས་ཏེ་གིས་སྦེ་ག་དེ་སྦེ་འབད་དགོ་ཟེར་བ་ཅིན་སྤྱི་འོག་ཆུང་ཀུ་ལུ་མ་དངུལ་ཆུང་ཀུ། ཏེ་སྤྱི་འོག་སྦོམ་ལུ་མ་དངུལ་སྦོམ་སྦེ་ད་ང་བཅས་བརྒྱ་ཆ་ལས་ཕབ་སྟེ་གིས་སྦེ་ཨ་ནི་སྦེ་ཅིག་བགོ་བཀྲམ་འབད་ཡི་ཟེར། དེ་ཡང་ག་ཅི་ལས་བརྟེན་ཏེ་གིས་སྦེ་འབད་དགོཔ་སྨོ་ཟེར་བ་ཅིན་ད་ང་བཅས་མནོ་བསམ་ཅིག་དེ་སྦེ་བཏང་ད་ལུ་དཀའ་ངལ་འབད་རུང་སྤྱི་འོག་སྦོམ་ཤོས་ད་ནང་ར་དཀའ་ངལ་སྦོམ་ཐོནམ་མས་ཟེར། གཞི་རྟེན་མཁོ་ཆས་སྒྲུབ་དགོཔ་ཡོད་རུང་སྤྱི་འོག་སྦོམ་ནང་ལུ་མངམ་སྦེ་ར་སྒྲུབ་དགོཔ་ཐོནམ་མས་ཟེར། ཏེ་དབུལ་ཕོངས་ཀྱི་དཀའ་ངལ་ར་འབད་དེ་ར་འབད་རུང་སྤྱི་འོག་སྦོམ་ནང་ལུ་དཀའ་ངལ་སྦོམ་ར་འོངམ་མས་ཟེར། ཨ་ནི་འབད་ནི་འདི་གིས་ད་སྤྱི་འོག་ནང་ལས་བགོ་བཤའ་རྐྱབ་སྟེ་གིས་སྦེ་གཅིག་འདི་ད་མ་དངུལ་གྱི་དབང་ཚད་འདི་ཐད་ཀར་དུ་མི་སེར་ལུ་སྤྲོད་ནི་གི་གོ་སྐབས་ཅིག་ཡང་ཨིན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་ན་ཁྲལ་ཁྲལ་འདི་མི་སེར་འཛོམས་འདུ་བཀུགཔ་ཅིག་ར་འཆར་གཞི་གི་དོན་ལས་འཛོམས་འདུ་བཀུགཔ་ཅིག་ར་དེ་འབདཝ་ད་ལུ་ཁོང་གིས་མནོ་བསམ་བཏང་ཚད་ཅིག་རྒེད་འོག་ཚོགས་སྡེ་ནང་ལུ་ལྷོད་སྦེ་འབདཝ་ད་ལུ་ད་ཁྲལ་ཁྲལ་ཆ་འཇོག་མ་གྲུབ་པར་སྦེ་ཐོན་སོཔ་མས། ཨ་ནི་འབདཝ་ད་ལུ་གཅིག་ལས་བརྟེན་ད་གོང་འཕེལ་གྱི་འཆར་གཞི་གོང་འཕེལ་གྱི་མ་དངུལ་འདི་ཚུ་འདི་ཁོང་གི་ཨིན་ཟེར་མི་གི་ད་ཚོར་སྣང་ཅིག་འབྱུང་ནི་གི་འབྱུང་བཅུག་ནི་གི་དོན་ལས་ད་གཞུང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ར་དེ་འབདཝ་ད་ལུ་ཨ་ནི་སྦེ་ཅིག་བགོ་བཀྲམ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་གནས་ཚུལ་ནང་ལས་ཕར་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་སྙན་ཞུ་ནང་ལུ་ཅིག་ག་ཅི་ཐོན་ཏེ་འདུག་ཟེར་བ་ཅིན་ཏེ་ས་གནས་གཞུང་གི་གནས་སྟངས་ནང་ལུ་ད་ང་བཅས་ར་གི་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་མང་ཤོས་ཅིག་ང་བཅས་ར་ཏེ་ཆོས་དང་ལམ་སྲོལ་གུ་དེ་ལས་སོ་ནམ་ཞིང་ལམ་གུ་བཏང་སྟེ་གིས་སྦེ་འདུག་ཟེར། ཏེ་སྒྲིག་གཞི་དང་ལམ་ལུགས་ལས་ཏེ་འགལ་བ་ཨིན་ཟེར་ཏེ་མ་གནས་པར་འབད་ཞིནམ་ལས་ཏེ་ཕྱག་ལཱ་མཛད་ནུག་ཟེརཝ་ད་ལུ་ནཱ་བུ་གི་ཁ་ཐུག་ལས་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ལགས་སོ་ལགས། ད་འདི་མ་པ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ང་བཅས་ག་ར་གིས་མར་ས་གནས་གཞུང་ནང་ལུ་ཕྱག་ལཱ་གནང་མི་ཚུ་གིས་ཏེ་མཁྱེན་ར་མཁྱེན་དགོ་ལགས། ཏེ་འདི་ནང་དོན་ཉིད་ལས་གཞུང་གིས་ཡང་མཁྱེན་ར་མཁྱེན་དགོ། ད་འདི་དཀའ་ངལ་ངོ་མ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ཁྲལ་ཁྲལ་ད་ང་བཅས་ཀྱིས་མི་སེར་དང་གཅིག་ཁར་གྲོས་བསྟུན་འབད་དགོ་ཟེར་ར་གསུངམ་མས། ད་མི་སེར་ལུ་གྲོས་བསྟུན་འབདཝ་ད་ད་མི་སེར་ལུ་གྲོས་བསྟུན་འབདཝ་ད་ཁོང་མི་སེར་གྱིས་ད་གནམ་མེད་ས་མེད་གཞུང་གིས་མཛད་ཐུགས་བསམ་བཞེས་དོ་བཟུམ་སྦེ་ད་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་ད་མནོ་བསམ་བཏང་ཚུགས་ནི་འདི་ཨ་ཙི་ཅིག་ལཱ་ཁག་འདུག་ཟེར། ད་ལྷ་ཁང་དང་སོ་ནམ་ཞིང་ལམ་གྱི་ནང་ལུ་ད་ང་བཅས་ཀྱིས་བལྟ་སྟེ་ར་འབད་རུང་དེ་སྦེ་བཏང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒེད་འོག་ནང་ལུ་འབད་རུང་དེ་སྦེ་ར་བཏང་སྟེ་ཡོད་ཟེར། གཞན་མི་རྒེད་འོག་ཐེམ་ཐེ་ཁ་ལས་ཕར་ར་ད་མང་ཤོས་ཅིག་དེ་སྦེ་ར་འདུག་ཟེར། ད་དེ་སྦེ་བཏང་དགོ་མི་འདི་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ལྷ་ཁང་དང་ལམ་ལྷ་ཁང་དང་འདི་ཚུ་ལུ་བཏང་ནུག་མང་ཤོས་ཅིག་བཏང་ནུག་ཟེར་བ་ཅིན་འདི་བདེན་ཟེར་ཞུ་ནི་སྦེ་ཨིན་ལགས། བཏང་དགོཔ་ཐོན་ཏེ་གི་སྦེ་ཡོད། དེ་འབདཝ་ད་ལུ་ཆོས་དང་ལམ་སྲོལ་གྱི་ནང་ལུ་མང་ཤོས་ཅིག་བཏང་ནུག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་ཆོས་དང་ལམ་སྲོལ་ཟེརཝ་ད་ལུ་ལྷ་ཁང་རྐྱངམ་ཅིག་བཞེངས་ནི་ལྷ་ཁང་ཉམས་བཅོས་རྐྱངམ་ཅིག་རྐྱབ་ནི་མེན་པས་ཟེར་ཞུ་ནི་སྦེ་ཨིན་ལགས། ད་དངོས་ཅན་དང་དངོས་མེད་ཀྱི་ལམ་སྲོལ་ཡོད་པའི་གི་ནང་ལས་ད་ལྷ་ཁང་བཞེངས་ནི་དང་ཉམས་བཅོས་འབད་ནི་དང་འདི་ཚུ་དངོས་ཅན་གྱི་ནང་ལུ་ཚུདཔ་མས། ད་དེ་འབདཝ་ད་ལུ་མི་འདི་ཚུ་གིས་མཐོང་མི་འདི་དངོས་ཅན་གྱི་རྐྱངམ་ཅིག་མཐོངམ་ཨིན་པས་ཟེར། འདི་ནང་ལུ་མ་དངུལ་ འདི་ཚུ་ཡང་དེ་སྦེ་བཏང་སྟེ་འདུག་ཟེར་མི་ཅིག་མཁྱེན་ཚུགས་པས་ལགས། དེ་འབདཝ་ད་ལུ་ང་བཅས་ཀྱི་དངོས་ཅན་གྱི་ལམ་སྲོལ་འདི་བདག་འཛིན་འབད་བའི་ཟེརཝ་ད་ལུ་དངོས་མེད་ཀྱི་ལམ་སྲོལ་འདི་ཚུ་འདི་ང་བཅས་མ་དངུལ་བཏང་ར་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། ནུས་ཤུགས་ལས་བཏང་དཔ་འདྲཝ་འབད་བ་ཅིན་འདི་ཧེང་སྐལ་སྦེ་ར་མངམ་ཐོན་ནི་ཨིན་པས་ཟེར། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལྷ་ཁང་འདི་ལམ་སྲོལ་དང་བདག་འཛིན་འབད་ནི་ཟེརཝ་ད་ལུ་ལྷ་ཁང་རྐྱངམ་ཅིག་རྐྱབ་བཞགཔ་ད་འབད་གི་མི་བཏུབ་པས་ལགས། ལྷ་ཁང་གི་ཕྱི་ཁ་གི་ལྷ་ཁང་རྐྱངམ་ཅིག་རྐྱབ་བཞག། འདི་དང་བསྟུན་པའི་གི་ད་ནང་ན་ལུ་ཡང་དགོ་པས། འདི་དང་བསྟུན་པའི་གི་ད་རུང་གཞན་མི་མཐུན་རྐྱེན་འདི་ཚུ་ཡང་དགོ་པས། ད་ཨ་ནི་ནང་ལུ་འདི་ད་ལང་ཡང་མ་ལང་པར་ཡོད་པའི་ཁར་ལུ་ད་འདི་མང་ཤོས་ཅིག་དེ་སྦེ་བཏང་ནུག་ཟེརཝ་ད་ལུ་ཡང་ད་གཅིག་ལས་བལྟ་བ་ཅིན་སྒྲིག་གཞི་ནང་ལུ་འདི་ད་ལྟོ་ད་རེས་ནངས་པ་གི་སྒྲིག་གཞི་ནང་ལུ་འབད་བ་ཅིན་ད་བརྒྱ་ཆ་10ལས་ལྷག་སྟེ་གིས་སྦེ་བཏང་ད་མ་ཆོགཔ་སྦེ་ཅིག་ཡོད་ལགས། ཨ་ནི་ལགས་ངོ་མ་ང་ཞུ་དགོ་མི་འདི་ར་ད་སྒྲིག་གཞི་ལམ་ལུགས་ལས་ཏེ་འགལ་ཏེ་གིས་སྦེ་སྒྲིག་གཞི་ལམ་ལུགས་མ་འཁྲིལ་བར་སྦེ་ནཱ་བུ་གི་ཁ་ཐུག་ལས་ཕྱག་ལཱ་དེ་སྦེ་མཛད་ནི་འོང་ཟེརཝ་ད་ལུ་ཏེ་ག་དེ་སྦེ་མཛད་ཅི་ག་ཟེར་མི་ཅིག་ཨིན་ལགས། ད་ད་རེས་ནངས་པ་གི་སྒྲིག་གཞི་ནང་ལུ་རྐྱངམ་ཅིག་བརྒྱ་ཆ་10བཏང་མ་ཆོགཔ་སྦེ་ཡོད་ཟེར་ཞུ་ནི་ཨིན་ལགས། ད་དེ་སྦེ་གི་ཨ་ནི་སྒྲིག་གཞི་འདི་ཚུ་ནང་ལུ་ཕར་འདི་ང་གིས་འདི་ཐད་རི་བ་རི་བརྒྱ་ཆ་10ལས་ལྷག་སྟེ་གིས་སྦེ་བཏང་ད་མ་ཆོགཔ་ཟེར་མི་འདི་ད་གསལ་རི་རི་ཅིག་མེད་ཟེར་ཞུ་ནི་ཨིན་ལགས། ད་མེད་ཟེར་ཞུ་དགོ་མི་འདི་ད་མ་གཞི་ལམ་སྲོལ་དང་སྲོལ་འཛིན་གྱི་ནང་ལུ་ད་དེ་སྦེ་ད་མངམ་བཏང་ནི་མི་འོང་ཟེར་མི་ཅིག་ཡོད། བརྒྱ་ཆ་ལས་ཨ་ནེམ་ཅིག་ལྷག་སྟེ་གིས་སྦེ་བཏང་ནི་མི་འོང་ཟེར་མི་ཅིག་གསལ་རི་རི་ཅིག་མེད། འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། སྐབས་ལུ་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་རྒེད་འོག་གི་གནས་སྟངས་ནང་ལུ་གཙོ་རིམ་འདི་ཕྱག་ལཱ་མཛད་ནི་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་ནང་ལུ་དབང་ཚད་དེ་ཧྲིལ་བུ་སྦེ་ཏེ་ས་གནས་གཞུང་གི་ཏེ་ང་བཅས་ར་སྐབས་འདི་ཚུ་ལུ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ད་འདི་ནང་ལུ་དོ་རུང་ང་བཅས་ར་གི་སྒྲིག་གཞི་ལམ་ལུགས་སོ་སོ་ཅིག་བརྟེན་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་ལུ་ཡང་ཆུད་ནི་འདུག་ག་ལགས། ག་དེ་སྦེ་འདུག་ལགས། དེ་ལས་ནཱ་བུ་གི་ཁ་ཐུག་ལས་ད་རེས་ས་གནས་གཞུང་གི་རྒཔོ་འདི་ཚུ་གི་ཁ་ཐུག་ལས་ཏེ་བཅའ་ཁྲིམས་དང་འཁྲིལ་ཏེ་གིས་ཡོད་མི་གི་དབང་ཚད་འདི་ཚུ་ཡང་ཏེ་ག་དེ་སྦེ་ཧ་གོ་དོ་ག་ཟེར་མི་ཅིག་ལགས། ལགས། ད་ས་གནས་གཞུང་གི་བཅའ་ཁྲིམས་ནང་ལུ་འབད་རུང་ད་ཆོས་དང་ལམ་སྲོལ་ང་བཅས་ར་གི་རྒེད་འོག་ནང་ལུ་ད་བདག་འཛིན་འཐབ་དགོཔ་དང་འདི་ཚུ་ཉམས་སྲུང་འབད་དགོཔ་འདི་བཅའ་ཁྲིམས་ཀྱིས་སྦེ་དབང་ཆ་བྱིན་མི་ཟེར་ཞུ་ནི་ཨིན། ཨིན་རུང་ད་ཅི་ཞུ་དོ་བཟུམ་སྦེ་ད་དང་པ་ཅིག་ལུ་དམངས་གཙོའི་རིང་ལུགས་དང་འཁྲིལ་སྦེ་འབདཝ་ད་ལུ་མི་སེར་གྱི་བསམ་འཆར་འདི་ཚུ་ཡང་བསྡུ་ལེན་འབད་དགོ། དེ་འབདཝ་ད་ལུ་མི་སེར་གྱི་བསམ་འཆར་ཅིག་བསྡུ་ལེན་འབད། ཏེ་ས་གནས་གཞུང་གི་བཅའ་ཁྲིམས་ནང་ལུ་ཡོད་མི་ཅིག་ལག་ལེན་འཐབ་སྦེ་འབདཝ་ད་ལུ་ཏེ་ཧ་ལམ་ཅིག་ལས་ད་གཞུང་གི་ཁོངས་གཏོགས་ལས་ཏེ་རྩིས་ཞིབ་ཀྱི་ཧོངས་ལས་འབད་རུང་འདི་ད་འདི་དངུལ་རྩིས་ཀྱི་བཅའ་ཁྲིམས་དང་འགལ་བ་ལོ། དེ་ལས་འདི་སྒྲིག་གཞི་ཨ་ནི་བཟུམ་དང་འགལ་བ་ལོ། སྒྲིག་གཞི་དང་འདི་ཚུ་འབད་བ་ཅིན་ང་གིས་འབད་བ་ཅིན་བཅའ་ཁྲིམས་འདི་ལུ་ཏེ་ངོས་ལེན་མངམ་མཛད་དགོ་ནི་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ད་རེས་ནངས་པ་མང་ཤོས་ཅིག་སྒྲིག་གཞི་གི་ཐོག་ཁ་ལས་ད་སྲིད་བྱུས་འཛིན་སྒྲིག་ཐོག་ཁ་ལས་སྦེ་ལག་ལེན་འཐབ་སྟེ་གིས་སྦེ་འགྱོ་སྦེ་འབདཝ་ད་ལུ་ད་བཅའ་ཁྲིམས་དང་འདི་ཚུ་འདི་ལག་ལེན་འཐབ་ནི་གི་ནང་ལུ་ཧ་ལམ་ཅིག་ད་མགུ་འཐོམ་སི་སི་ཅིག་འགྱོཝ་མས་ཟེར། ཡང་བཅའ་ཁྲིམས་འདི་ར་ལྗིད་ཆེ་སུ་ཅིག་ཨིན་ན་ཡང་སྒྲིག་གཞི་འདི་ར་ད་ཁག་ཆེ་ཏོག་ཏོ་ཡོད་ག། ཨ་ནི་འདི་ཚུ་ཡང་མགུ་འཐོམ་སི་སི་ཅིག་འགྱོཝ་མས། ལགས་སོ་ལགས་སོ་ལགས་སོ། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་འདི་ལཱ་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཞུ་ནི་ལགས། ཏེ་ང་བཅས་ར་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་འདི་ལཱ་ཤེས་ཡོན་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ང་བཅས་ར་དུས་རབས་21པའི་གི་ནང་ལུ་ད་འཕྲུལ་རིག་གི་འགྱུར་བ་འདི་ཚུ་འོང་མི་འབདཝ་ད་ལུ་ཏེ་ཕྱག་ལཱ་འདི་ཚུ་མང་ཤོས་ཅིག་ད་རིས་ད་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་མཛད་དགོཔ་འདི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་ཁ་ཐུག་ལས་འབད་བ་ཅིན་བསམ་འཆར་ཅིག་ད་རིས་འདི་ལཱ་ཤེས་ཡོན་ཡོད་མི་ཅིག་གིས་བཏུབ་པས་ག་ཡང་ཤེས་ཚད་ཅིག་ར་དགོ་པས་ག་ཟེར་མི་ཅིག་ལགས། ཨ་ནི་གི་གནད་དོན་གྱི་ཐོག་ཁ་ལུ་ལྷོདཔ་ད་ལུ་ད་ག་ར་གིས་གྲོས་བསྡུར་འབད་བའི་སྒང་ར་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ར་ད་བཙུགས་ཏེ་གཞན་མི་ཚུ་གིས་ད་ཕྱག་ལཱ་གནང་མི་ག་ར་ཨིནམ་བཟུམ་སྦེ་མཇལ་ཡི་ཟེར་ཞུ་ནི། ད་ཨིན་རུང་ང་ར་གིས་ག་མནོ་བསམ་བཏང་མི་ཅིག་ཞུ་བ་ཅིན་ད་ང་ར་འདི་སློབ་རིམ་12གྱི་ཤེས་ཚད་ལས་བརྒལ་མེད་ཟེར་ཞུ་ནི་ཨིན། ད་ས་གནས་གཞུང་གཉིས་པ་ལས་འགོ་བཙུགས་ཏེ་གིས་སྦེ་ད་གསུམ་པ་ཚུན་ཚོད་ཕྱག་ཞུ་སྦེ་འབདཝ་ད་ལུ་ད་ང་ར་ལུ་དཀའ་ངལ་ང་ར་ལུ་ད་ཚོར་སྣང་བྱུང་མི་ཅིག་ཞུ་གེ་ཟེར་ཞུ་ནི་ཨིན་ལགས། དང་པ་ཅིག་ལུ་ང་བཅས་ཀྱི་འབྲི་ལྷག་ཤེས་ཡོན་གྱི་སྤུས་ཚད་འདི་ག་དེ་སྦེ་འདུག་ག་ཟེར་བ་ཅིན་ད་ཧ་ལམ་སློབ་རིམ་བཞི་པ་དང་ལྔ་པ་གི་སྤུས་ཚད་ལས་བརྒལ་མ་མཐོང་ཟེར་ཞུ་ནི་སྦེ་ཨིན། དེ་ཡང་རྫོང་ཁག་རྐྱངམ་ཅིག་ཨིན་པས་ལགས། ད་དེང་སང་གི་དུས་ཀྱི་འགྱུར་བ་དང་བསྟུནམ་ད་ལུ་ད་རྫོང་ཁག་རྐྱངམ་ཅིག་གིས་བཏུབ་པས་ག་ཟེར་བ་ཅིན་ད་མི་བཏུབ་པས་ཟེར་ཞུ་ནི་སྦེ་ལགས། དེ་འབདཝ་ད་ལུ་ཨིང་སྐད་འདི་གནམ་མེད་ས་མེད་ཤུགས་བཏོན་དགོ་ག་ཟེར་བ་ཅིན་འདི་མི་བདེན་ཟེར་ལགས། ཏེ་ཟུང་འབྲེལ་སྦེ་འགྱོ་དགོ་པ་ཅིན་འབྲི་ལྷག་ཤེས་ཡོན་གྱི་གནས་ཚད་སྤུས་ཚད་འདི་ར་ཨ་ཙི་ཅིག་ཡར་སེང་ཅིག་རྐྱབ་དགོ་པས། དེ་མ་ཡིན་པ་ཅིན་ད་སྤྱིར་བཏང་གི་ས་གནས་གཞུང་གི་ནང་ལུ་འདི་སྤྱིར་བཏང་གི་འབད་བ་ཅིན་ཤེས་ཚད་འདི་ཁག་ཆེཝ་སྦེ་ར་འགྱོཝ་མས་ཟེར། ཨིན་རུང་ད་ས་གནས་གཞུང་གི་ནང་ལུ་ཕྱག་ཞུ་མི་རྒཔོ་དམངས་མི་ཚོགས་པ་ཟེར་འདུག། ད་ཚོགས་པ་གི་ཤེས་ཚད་ར་འབད་རུང་ད་དགོ་པས་ཟེར་ཞུ་ནི་སྦེ་ལགས། ཁག་ཆེ་ཟེར་ལགས། དེ་ནང་དོན་ཉིད་ལས་རྒཔོ་དང་དམངས་མི་གི་འདི་ཤེས་ཚད་སྦོམ་སྦེ་ར་ཁག་ཆེ་ནི་བཟུམ་སྦེ་འགྱོཝ་མས་ལགས། དེ་ག་ཅི་སྨོ་ཟེར་བ་ཅིན་ང་ར་གི་ཉམས་མྱོང་ཨིན་ལགས། དཔྱེ་འབད་བ་ཅིན་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་འདི་ཡིག་ཚང་གི་དུས་རྒྱུན་གྱི་ཡིག་ཚང་གི་ལཱ་འདི་ད་ཉིནམ་དག་པ་ཅིག་སྦྱོང་བརྡར་ཅིག་རྐྱབ་སྦེ་འབད་རུང་ད་ཐོབ་ཚུགས་པས་ཟེར་ཤེས་ཚུགས་པས་ལགས། དེ་ལག་ལེན་ཡང་འཐབ་ཚུགས་པས། ད་དེ་འབདཝ་ད་སྲིད་བྱུས་དང་འཁྲིལ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་འགན་འཁྲི་དཔྱེ་འབད་བ་ཅིན་རྫོང་ཁག་ཚོགས་འདུ་དང་འབྲེལ་བའི་གི་འགན་འཁྲི་རེ་འབག་དགོ་འགན་ཁུར་རེ་འབག་དགོ་པ་ཅིན་འདི་ང་བཅས་ད་ད་ལྟོ་གི་ཤེས་ཚད་འདི་ཚུ་གིས་ང་ལུ་འབད་བ་ཅིན་མ་པ་ལས་མི་བཏུབ་པས་ཟེར། ད་ང་ར་ཤེས་ཡོན་འཕྲོ་མཐུད་སྦེ་སྦྱང་སྦེ་སྦེ་ད་ལོགས་སུ་སྦེ་ར་ད་ཤེས་ཚད་ཅིག་སྦོམ་སྦེ་ར་དགོ་པས་ཟེར་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་འོང་སྦེ་བལྟ་སྦེ་འབདཝ་ད་ལུ་ཏེ་མ་བཏུབ་བཏུབ་སྦེ་གཞུང་གི་ཁ་ཐུག་ལས་ད་ང་བཅས་ར་ཏེ་མཐུན་རྐྱེན་འདི་ཚུ་ད་ང་བཅས་ར་དང་པ་སྣུམ་འཁོར་ལམ་ཨིན་མས་ལགས། སྣུམ་འཁོར་ལམ་འདི་ད་བཙུགས་ནང་བཏང་སྟེ་གིས་སྦེ་ར་རྒེད་འོག་གི་གདོང་ཁར་ར་བཀལ་ཏེ་གིས་སྦེ་འདུག་ལགས། དེ་ལས་ཞིང་ཆུ་སློབ་གྲྭ་གསོ་བའི་གི་སྨན་ཁང་གློག་མེ་འདི་ཚུ་མ་བཏུབ་བཏུབ་སྦེ་ད་རྒེད་འོག་ག་ཏེ་འགྱོ་རུང་ར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་གཞུང་གི་ཁ་ཐུག་ལས་འབད་ནི་མི་འདི་ཚུ་འདི་རྒྱབ་སྐྱོར་འདི་ཚུ་འདི་མ་བཏུབ་བཏུབ་སྦེ་ར་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ང་བཅས་ཀྱིས་ལེགས་ཤོམ་སྦེ་ར་མཐོང་པས་ལགས། ཨིནམ་ད་ལུ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་རུང་ད་རྒེད་འོག་རེ་རེ་ནང་ལུ་རང་གི་ཁ་ཐུག་ལས་ད་སོ་ནམ་གྱི་ལཱ་འབད་རུང་འབབ་ཁུངས་བཟོ་ཚུགས་པའི་གི་ད་ལཱ་འབད་རུང་ག་ཅི་འབད་རུང་ད་འབད་ནི་གི་དུས་ཚོད་འདི་རན་ཆི་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་གནས་སྟངས་ནང་ལུ་ད་གུང་སྟོང་ཐོན་མི་གི་ལོ་རྒྱུས་འདྲཝ་ཡང་ཅིན་ད་ང་བཅས་ར་ན་གཞོན་འདི་ཚུ་ཏེ་ད་ལྟོ་ཚུན་ཚོད་གྲོང་གསེབ་གཡུས་ཚུ་ནང་ལས་ཏེ་ཁྲོམ་ཁ་ལུ་འགྱོ་བའི་གི་གནས་སྟངས་ནང་ཨིན་མས། ད་རིས་འབད་བའི་སྒང་ལས་དེ་བཟུམ་སྦེ་ད་ང་བཅས་ར་ཏེ་ལོག་སྟེ་ར་ཏེ་ན་གཞོན་འདི་ཚུ་ཡང་གཡུས་སྒོ་ནང་ལུ་སྡོད་མི་རེ་རེ་གཉིས་གཉིས་རེ་ག་ཐོན་དོ་ག། དེ་ཚུ་གནས་སྟངས་ག་དེ་སྦེ་ཅིག་འདུག་ལགས། ལགས། མ་གཞི་ད་གཞུང་གི་ཧོངས་ལས་འདི་ད་མ་བཏུབ་བཏུབ་སྦེ་ར་མཛད་དེ་གིས་སྦེ་ར་ཡོད་ཟེར་ཞུ་ནི་མས། དེ་ནང་དོན་ཉིད་ལས་ང་བཅས་ཆ་ལི་རྒེད་འོག་ནང་ལུ་འབད་བ་ཅིན་ད་སོ་ནམ་ཞིང་ལམ་གྱི་ཁྱབ་ཚད་ར་འབད་དེ་ར་འབད་རུང་ད་སྐར་མ་10 ལས་མཐོ་སྦེ་ལམ་འགྱོ་དགོ་པའི་གི་ས་གོ་ཅིག་གུང་པ་ཅིག་ཡང་མེདཔ་བཟུམ་ཅིག་མཐོངམ་མས་ཟེར། དེ་བཟུམ་སྦེ་ར་འཐུང་ཆུ་དང་ཞིང་ཆུ་གསོ་བ་ཤེས་རིག་གི་མཐུན་རྐྱེན་ག་ཅི་ཡང་ཚངམ་སྦེ་ཡོད་ཟེར། དེ་བཟུམ་སྦེ་ར་ད་ཚོང་འབྲེལ་གྱི་ཐད་ལས་འབད་རུང་ད་ས་གནས་གང་གོ་ལ་ལུ་ད་མོང་སྒར་རྒྱལ་པོ་ཤིང་ཐ་ན་ད་རུང་ཐིམ་ཕུག་དང་བུམ་ཐང་ལས་ཡང་ཚོང་འབྲེལ་སོ་ནམ་གྱི་ཚོང་འབྲེལ་འདི་ཚུ་ཡང་དེ་སྦེ་ར་འཐབ་སྟེ་གིས་སྦེ་འདུག་ལགས། ད་ཨིན་རུང་འདི་ཚུ་ད་ང་བཅས་ཀྱི་རྒེད་འོག་ནང་ལུ་བལྟ་སྟེ་གིས་སྦེ་འབད་རུང་འདི་ཚུ་མཐུན་རྐྱེན་འདི་ལག་ལེན་འཐབ་སྟེ་གིས་སྦེ་ད་གནམ་མེད་ས་མེད་མི་སེར་གྱི་གོང་འཕེལ་བཏང་མས་ག་ཟེར་བ་ཅིན་འདི་ཁྲེ་ཁྲེ་ཅིག་འདི་ད་མནོ་བསམ་བཏང་དགོཔ་འདུག་ཟེར་ཐོནམ་མས་ཟེར། ད་ཅི་ག་ཅི་ནང་གི་འདི་ག་ཅི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཨིན་ན་ཟེར་ད་མནོ་བསམ་རེ་ཁྲེ་ཁྲེ་བཏངམ་ད་ལུ་འདི་གཞུང་གི་ཧོངས་ལས་དེ་ཅིག་ར་འབད་རུང་ད་མི་སེར་གྱི་ཧོངས་ལས་དེ་སྦེ་འགྱོ་མི་འདི་ད་ཅིག་འདི་ད་རྒེད་འོག་གི་ནང་ལུ་ང་བཅས་རྒེད་འོག་ནང་ལུ་འབད་བ་ཅིན་ད་རི་དྭགས་སེམས་ཅན་གྱི་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། དེ་ནང་དོན་ཉིད་ལས་ད་གཞན་མི་གློག་མེ་རཝ་ལྕགས་ཀྱི་དྲ་མིག་ག་བཟུམ་ཅིག་དགོ་ད་རུང་འབད་མ་ཚུགས་མི་ཅིག་ད་སོ་ནམ་གྱི་ནང་ལུ་གནོད་པ་བཀལ་མི་འབད་བ་ཅིན་རི་དྭགས་སེམས་ཅན་སྤྱ་འདི་ཨིན་པས་ཟེར་ཞུ་ནི། ཨ་ནི་ལུ་འབད་བ་ཅིན་ད་ག་དེ་སྦེ་ད་ཐབས་ཤེས་ཅིག་བཏོན་ཏེ་ར་འབད་རུང་འདི་ཐབས་ཤེས་བཏོན་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནི་ལས་བརྟེན་ཏེ་གིས་སྦེ་ཁྲལ་གུང་པ་རེམ་ཉིནམ་ཅིག་འདི་ད་ལོ་འདས་པའི་གི་ལོ་དག་ཅིག་གི་ནང་ལུ་ད་རོགས་སོ་ནམ་གྱི་ལཱ་བཀོ་བཞག་སྦེ་ཏེ་དེ་སྦེ་འབད་མི་ཡང་ཐོན་ཅི་ཟེར་ཞུ་ནི། གཅིག་འདི་ད་དཀའ་ངལ་སྦོམ་ཤོས་འདི་ད་ང་བཅས་ནཱ་གཡུས་སྒོ་ནང་ལུ་འབད་བ་ཅིན་མི་རློབས་ཀྱི་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ང་གིས་ན་ཧིང་གི་རྩིས་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་ཧ་ལམ་ང་བཅས་ཀྱི་མི་རྩིས་ནང་ལུ་2400ལྷགཔ་ཅིག་འདུག་ལགས། དེ་འབདཝ་ད་ལུ་གཡུས་ཁར་སྡོད་མི་900ལྷགཔ་ཅིག་ཨིན་པས་ལགས། 900ལྷགཔ་ཅིག་གི་གྲས་ལས་ད་སོ་ནམ་གྱི་ལཱ་ལུ་བརྩོན་ཤུགས་སྦོམ་སྦེ་བསྐྱེད་མི་འདི་560ཅིག་ལས་བརྒལ་མིན་ནུག། དེ་ནང་900གི་ནང་ལུ་རྒན་རྒན་ཤོས་ལ་ལུ་ཅིག་ད་སློབ་གྲྭ་ནང་འགྱོ་མི་སྦེ་འབདཝ་ད་ལུ་ད་མི་གིས་མ་ལང་མི་དཀའ་ངལ་དེ་ཚུ་ཡང་འདུག་ཟེར་ཞུ་ནི་ཨིན་ལགས། ནི་ལས་བརྟེན་ཏེ་ཁྲལ་ཁྲལ་གུང་སྟོང་ཨ་ནི་རྒན་རྒན་ཤོས་དང་འདི་ཚུ་མང་སུ་མང་སུ་ཐོནམ་ད་ལུ་ར་དེ་ལས་གུང་སྟོང་མངམ་ཐོནམ་ཨིན་པས་ཟེར། ད་ཁོང་ཨ་ལུ་འདི་ཚུ་གི་དོན་ལས་ཨ་ལུ་འདི་ཚུ་གི་ད་གཅིག་ཁར་ལུ་ད་རོགས་ཁོང་ཕམ་རྐྱངམ་ཅིག་ནཱ་དཀའཝ་སྤྱད་པས་ཟེར་མནོ། ད་གཞན་ཁ་ལས་འཁྱིད་འབག། དེ་ལས་ནཱ་གུང་སྟོང་འདི་མ་ལུས་པར་ཐབས་ར་མིན་ནུག་ཟེར། ཏེ་གུང་སྟོང་གི་དབྱེ་བ་ཡང་ལེ་ཤ་ཅིག་ར་འདུག་ལགས། ང་བཅས་ཀྱིས་ཨ་ནི་སྦེ་མནོ་བསམ་བཏང་སྦེ་ད་དབྱེ་བ་དཔྱད་སྦེ་ད་རུང་གུང་སྟོང་ནང་ལུ་ཡང་དབྱེ་བ་ད་ཧ་ལམ་གསུམ་བཞི་དེ་ཅིག་ར་འདུག་ཟེར། མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་རྒེད་འོག་རེ་རེ་ནང་ལས་ང་བཅས་ར་གི་ཐོན་ཁུངས་རེ་རེ་གི་ད་སྲིད་བྱུས་འདི་ཚུ་ཡང་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ག་ཅི་ཟེར་མི་ཅིག་ད་ཐོན་ཁུངས་ག་ཅི་འདྲཝ་ར་ད་འདི་ནང་ལུ་གཙོ་བཏོན་དོ་ག་ཟེར་མི་ཅིག་ལགས། ད་ང་བཅས་མ་གཞི་ཆ་ལི་རྒེད་འོག་ནང་ལུ་འབད་བ་ཅིན་འབྲུ་སྣ་དགུ་ག་ར་འཚོ་སའི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན་ལགས། འབྲུ་སྣ་དགུ་འཚོ་མི་འདི་ད་དང་པ་ཅིག་ལུ་ས་གོ་ས་གནས་ས་གོ་གི་ཏེ་གནམ་གཤིས་ཀྱིས་འབདཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ཟེར། དེ་ནང་དོན་ཉིད་ལས་ད་རུང་ད་འཚོ་བ་རྐྱངམ་ཅིག་གིས་མི་བཏུབ་པས། ད་རུང་ཡང་དེ་དང་བསྟུན་པའི་གི་ཚོང་འབྲེལ་དང་འདི་ཚུ་ཡང་དགོ་པས་ཟེར། ད་ཨ་ནི་ཚོང་ལམ་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ད་གཞན་མི་དང་ཕྱདཔ་ད་ལུ་ལེ་ཤ་གིས་དྲག་ཟེར་ཞུ་ནི་ཨིན་ལགས། ད་ཅི་ཨ་ནི་རྒེད་འོག་རེ་ལས་ཐོན་ཁུངས་རེ་ཟེརཝ་ད་ལུ་ད་ཅི་ལས་བལྟ་བ་ཅིན་ང་བཅས་རྒེད་འོག་ལས་འདི་ཐོན་ཁུངས་མངམ་ཐོན་སའི་གི་ས་གོ་ཅིག་འབདཝ་ད་ལུ་ད་ག་ཅི་ལུ་གཙོ་བོ་བཏོནམ་དྲག་ག་ཟེར་ཅིག་མགུ་འཐོམ་སུ་ཡར་སོ་ཡི་ལགས། ཨིན་རུང་ང་བཅས་ཀྱིས་ཞིབ་དཔྱད་རེ་འབད་ད་གྲོས་བསྟུན་རེ་འབད་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ཤར་ཕྱོགས་རྫོང་ཁག་ཚུ་ནང་ལུ་འདི་གེ་ཛ་གུ་ཤུགས་བཏོནམ་ཨིན་པས་ལགས། ནི་བཟུམ་སྦེ་ང་བཅས་རྒེད་འོག་ནང་ལུ་འབད་རུང་གེ་ཛ་ཚར་གཉིས་གཉིས་དེ་རེ་བཏབ། ཏེ་ས་ཁ་དམའ་ས་ཚུ་གི་འདི་རུ་ཀོ་ཟེར་ཡི་ར་རྐྱབ་སྦེ་འབདཝ་ད་ལུ་ཚར་གསུམ་རེ་བསྡུ་ཚུགས་པས། ད་ཨ་ནི་འབདཝ་ད་ལུ་གེ་ཛ་གི་ད་མཐུན་རྐྱེན་ཐོན་ཁུངས་གཞན་མི་གནམ་མེད་ས་མེད་ཅིག་ད་ལྟོ་ཡར་དྲག་འགྱོ་མ་ཚུགས་ལགས། ཨིན་རུང་དང་ཕུ་གི་ལུགས་སྲོལ་བཟུམ་སྦེ་ར་གེ་ཛ་སིབ་འདི་གེ་ཛ་སིབ་འདི་གི་འབབ་ཁུངས་སྦོམ་སྦེ་ར་བཟོ་ཚུགས་པས་ཟེར། ཨ་ནི་འབདཝ་ད་ལུ་ང་བཅས་དུས་ཅི་གི་སང་ཕོད་ཀྱི་རྩིས་ལོ་ནང་ལུ་འབད་རུང་ད་གེ་ཛ་སིབ་འདི་ང་བཅས་ཆ་ལི་གི་ཐོན་ཁུངས་ཨིན་ཟེར་མི་ཅིག་ངོ་རྟགས་ཅིག་སྟོན་ཚུགསཔ་སྦེ་པེ་ཀ་ཅིག་པུ་རེ་ཅིག་རྐྱབ་སྟེ་འབད་རུང་ད་ལེ་བེ་ལིང་ཅིག་རྐྱབ་སྟེ་འབད་རུང་ངོ་རྟགས་ཅིག་སང་ཕོད་ང་བཅས་ཀྱི་རྩིས་ལོ་ནང་ལུ་བཞག་སྟེ་སྦེ་ཡོད། ཨ་ནི་གིས་སྦེ་ད་ངོ་རྟགས་ཅིག་སྟོན་ཚུགས་ཟེར། ད་ལྟོ་ར་འབད་རུང་གེ་ཛ་སིབ་འདི་ད་ང་བཅས་རྒེད་འོག་གི་ཐོན་ཁུངས་ཅིག་སྦེ་བརྩི་དོ་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་གི་གནས་སྟངས་ནང་ལུ་ད་རྒེད་འོག་གི་ནང་ལུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག། དེ་དང་བསྟུན་པའི་གི་ད་ཕྱག་ལཱ་མཛད་པའི་གི་ནམ་དུས་ལུ་ད་ང་བཅས་ར་རྒེད་འོག་གི་ནང་ལུ་ཏེ་དཀའ་ངལ་འདི་ཚུ་ཡང་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ད་རིས་ང་བཅས་ནཱ་ལས་མར་ད་དྲི་ལན་གྱི་ལས་རིམ་ནང་ལུ་ཏེ་ནཱ་ཆ་ལི་རྒེད་འོག་གི་རྒཔོ་ཏེ་བཀྲ་ཤིས་དོན་གྲུབ་དང་གཅིག་ཁར་ལུ་དྲི་ལན་འདི་དེ་ཅིག་སྦེ་འབད་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ས་གནས་མང་ཤོས་ཅིག་ནང་གློག་མེའི་རཝ་ཚུ་ལོ་ཐོག་དང་རྒྱུ་དངོས་ཚུ་སྲུང་སྐྱོབ་འབད་ནིའི་དོན་ལུ་ལག་ལེན་འཐབ་ཨིན། ཨིན་རུང་གློག་མེའི་རཝ་ཚུ་ལེགས་ཤོམ་སྦེ་མ་བཙུགས་པ་ཅིན་ཉེན་ཁ་སྦོམ་སྦེ་ར་འབྱུང་སྲིད་ནི་ཨིན་མས། མི་ལ་ལུ་ཅིག་གིས་གློག་མེ་རཝ་གི་དོན་ལུ་གློག་མེ་དེ་ཕྲངམ་ཕྲང་ས་རང་སོའི་ཁྱིམ་ནང་གི་གློག་ཁ་སོ་ཀེཊ་ཀྱི་ནང་ལུ་འཐེན་ནི་འདུག། དེ་བཟུམ་འབད་ནི་དེ་ཁྲིམས་འགལ་ཡང་ཨིན་པའི་ཁར་ཉེན་སྲུང་ཡང་མེད། ཉེན་སྲུང་འཕྲུལ་ཆས་ངེས་གཏན་མེད་པ་ཅིན་གློག་ཤུགས་ལས་བརྟེན་པའི་ཉེན་ཁ་ཡོད། མི་དང་སེམས་ཅན་ཚུ་གློག་མེ་ལས་བརྟེན་པའི་གློག་རྫས་ཐོབ་ནི་དང་ཚེ་སྲོག་ལུ་ཡང་ཉེན་ཁ་ཡོད། གློག་མེ་མཐུད་འབྲེལ་གྱི་བཟོ་བཀོད་དེ་ཚུ་ལས་མེ་རྐྱེན་གྱི་ཉེན་ཁ་ཡོདཔ་ད་གློག་མེ་རྒྱུན་ལམ་ལུ་ཡང་གནོདཔ་ཨིན། ཏེ་གློག་མེ་རཝ་ཚུ་གློག་ཤུགས་དང་མཐུད་འབྲེལ་ག་དེ་སྦེ་འབད་ནི་ཨིན་ན། དུས་ནམ་ར་འབད་རུང་ངོ་སྦྱོར་འབད་ཡོད་པའི་ཤུགས་ཚད་མར་ཕབ་ཀྱི་འཕྲུལ་ཆས་ཨེ་ནར་ཇའི་ཛར་ཟེར་མི་དེ་ལག་ལེན་འཐབ་དགོ། འཕྲུལ་ཆས་དེ་གིས་གློག་རྒྱུན་ཚད་འཛིན་འབདཝ་མ་ཚད་ཉེན་སྲུང་དང་ལྡན་པའི་ཞགཔ་ཨིན། གློག་མེ་རཝ་ཚུ་བཙུགས་པའི་སྐབས་ཉེན་སྲུང་གི་ལམ་ལུགས་ཚུ་དང་འཁྲིལ་ཏེ་བཙུགས་དགོ། དེ་ལས་གློག་མེ་རཝ་ཚུ་ལག་ལེན་འཐབ་པའི་སྐབས་མི་མང་ལུ་བརྡ་སྤྲོད་འབད་ནི་དེ་ཁག་ཆེ། གལ་སྲིད་ཁྱོད་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་དང་ཡང་ན་འབྲེལ་བ་ཡོད་པའི་ཁྱོད་རའི་ས་གནས་ཀྱི་དབང་འཛིན་ལུ་དྲི་དོན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ལུ་འབྲེལ་བ་འཐབ་གནང་། འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་གཡུས་གཞིས་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོབ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་དེ་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་འགྲེམ་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་འགྲེམ་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་དོ་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་ kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཉེར་6ལས་རང་ཟླ་2པའི་གི་ཉེར་6སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གི་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་ན་ད་བཏུབ་པ། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་རྒྱལ་ཁབ་ནང་རླུང་གི་སྤུས་ཚད་འདི་མར་ཉམས་འགྱོ་དོ་ཡོདཔ་ལས་ད་རེས་འགོ་དང་པ་རྒྱལ་ཡོངས་བཙོག་རླུང་མེད་པའི་གི་འཆར་གཞི་ཅིག་བཟོ་ནི་ཨིན་པས། དུས་ཅི་སྤྱི་ཟླ་10པའི་གི་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ན་གཞོན་དང་འབྲེལ་བའི་གི་ལས་རིམ་སྦོམ་ཅིག་འགོ་བཙུགས་ནི་སྦེ་འདུག། འབྲུག་དང་ཨེ་ཤེ་ཡ་རྒྱལ་ཁབ་འདི་ཚུ་གི་དངུལ་ཁང་ལས་སྡེ་འདི་ཚུ་ནང་ལུ་དཀའ་ངལ་ཐོན་དོ་ཡོད་མི་འདི་ཚུ་སེལ་ནི་གི་དོན་ལས་ཐབས་ལམ་གྱི་སྐོར་ལས་བསྟུན་གྲོས་འབད་དོ་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ནག་རླུང་མེད་པའི་གི་རྒྱལ་ཁབ་ཅིག་སྦེ་ངོས་འཛིན་འབད་དོ་ཡོདཔ་ཨིན་རུང་རླུང་གི་སྤུས་ཚད་འདི་མར་ཉམས་འགྱོ་དོ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ཞིབ་འཇུག་འདི་ཚུ་དང་འཁྲིལ་རུང་རྒྱལ་ཁབ་ནང་ལུ་བཙོག་རླུང་གི་གནས་ཚད་འདི་ཉེན་སྲུང་གི་གནས་ཚད་ལས་མཐོ་སུ་ཅིག་སྦེ་ཡོད་པའི་གི་སྙན་ཞུ་འབད་ནུག། ཨིན་རུང་བཙོག་རླུང་དང་འབྲེལ་བའི་གི་དཀའ་ངལ་འདི་ཚུ་སེལ་ནི་གི་དོན་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་འོག་ལུ་མཐའ་འཁོར་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་སྦེ་རྒྱལ་ཁབ་ནང་ལུ་ད་རེས་འགོ་དང་པ་རྒྱལ་ཡོངས་བཙོག་རླུང་མེད་པའི་གི་འཆར་གཞི་ཅིག་བཟོ་ནི་ཨིན་མས། ཏེ་འཆར་གཞི་འདི་གི་དོན་ལས་ད་རེས་ཐིམ་ཕུག་ལུ་སྦེ་འབྲེལ་ཡོད་ལས་སྡེ་འདི་ཚུ་དང་གཅིག་ཁར་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། འཕྲལ་ཁམས་ཅིག་ཁར་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་རྒྱལ་ཁབ་ནང་བཙོག་རླུང་གི་གནས་ཚད་འདི་ཚ་གྱང་ལང་དགོཔ་ཅིག་སྦེ་ཐོན་ནུག། དེ་ཡང་བཙོག་རླུང་གི་ཚད་གཞི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལས་ཚར་དྲུག་ལྷགཔ་ཅིག་གིས་མཐོ་སུ་ཡོདཔ་ཨིན་མས། དེ་འབདཝ་ལས་བཙོག་རླུང་ནང་གི་ཐལཝ་ཚུ་མིག་ཏོ་གིས་མ་མཐོངམ་ལས་མི་ཚུ་དབུགས་གཏོང་ལེན་འབད་བའི་སྐབས་གློཝ་ནང་འཛུལ་དོ་ཡོདཔ་སྦེ་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་བཙོག་རླུང་གི་གནས་ཚད་ག་དེ་སྦེ་ཐོན་རུང་གཟུགས་ཁམས་འཕྲོད་བསྟེན་ལུ་ཉེན་ཁ་ཡོདཔ་ཨིན་མས། དེ་ཡང་འཛམ་གླིང་གསོ་བའི་ཚོགས་པ་གིས་སྤྱི་ལོ་2021ལོའི་རླུང་གི་སྤུས་ཚད་ལམ་སྟོན་དང་འཁྲིལ་ཏེ་སྤྱིར་བཏང་གི་ལོ་ལྟར་བཙོག་རླུང་གི་ཚད་གཞི་དེ་མར་ཕབ་འབད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་འབྲུག་གི་རླུང་གི་གནས་ཚད་དེ་ཉིནམ་རེ་ནང་ཏམ་ཁུ་གཅིག་དང་གཉིས་དེ་ཅིག་འཐུང་དོ་བཟུམ་ཅིག་གི་གནོད་པ་ཡོདཔ་སྦེ་བཀོད་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་བཙོག་རླུང་འདི་གཙོ་བོ་ར་བཟོ་གྲྭ་དང་སོ་ནམ་དེ་ལས་སྣུམ་འཁོར་ཚུ་ནང་ལས་ཐོན་དོ་ཡོདཔ་སྦེ་བཤད་ཅི། དེ་གིས་སྦེ་བཙོག་རླུང་ནང་ལུ་དུས་ཡུན་རིངམོ་སྦེ་སྡོད་པ་ཅིན་དེ་གིས་དབུགས་གཏོང་ལེན་འབད་མ་ཚུགས་པའི་ཉེན་ཁ་ཡོདཔ་མ་ཚད་ནད་གཞི་འདི་ཚབས་ཆེན་ཅིག་ལུ་འགྱུར་ནི་གི་ཉེན་ཁ་ཡོད་ཟེར་ཨིན་མས། ང་བཅས་ཀྱིས་བཙོག་རླུང་འདི་བཟུམ་འདི་མར་ཕབ་མ་འབདཝ་འདྲཝ་ཅིག་འབད་བ་ཅིན་ཐབས་ལམ་འདི་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་ལུ་མི་སེར་ཆ་ཁྱབ་ལུ་ང་བཅས་ཀྱི་ཨིང་སྐད་ནང་ལུ་འབད་བ་ཅིན་རེསི་པི་རེ་ཊོ་རི་ཌི་སིསི་སྦེ་དབུགས་ལེན་ནི་གི་བཏང་ནི་གི་དབུགས་བཏང་ལེན་གྱི་ནད་གཞི་འདི་ཚུ་ཐོབ་ནི་དང་དེ་བཟུམ་སྦེ་ཏེ་གཞན་མི་ནད་གཞི་ཐོབ་ནི་གི་ཉེན་ཁ་འདི་སྦོམ་སྦེ་འདུག། ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཐབས་ལམ་དང་ཐབས་ཤེས་འདི་ཚུ་ཏེ་ད་ལྟོ་སྟོན་མི་ག་ར་ཡོད་ལགས། ཏེ་དཀའ་ངལ་འདི་སེལ་ནིའི་དོན་ལུ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་མཐའ་འཁོར་དང་གནམ་གཤིས་འགྱུར་འགྲོས་ལས་ཁུངས་དང་མཉམ་འབྲེལ་འབད་དེ་རྒྱལ་ཡོངས་བཙོག་རླུང་མེད་པའི་འཆར་གཞི་ཅིག་གྲ་སྒྲིག་འབད་བའི་བསྒང་ར་འདུག། ཐབས་ཇུས་ལྔ་དེ་ཅིག་འདུག་ཟེར་ཞུ་ནི། དང་པ་འདི་ང་བཅས་ཀྱི་བཙོག་རླུང་གི་ཏེ་ཐོན་ས་གི་འབྱུང་ཁུངས་ས་གོ་ག་ཏེ་ལས་ཨིན་ན་ཨ་ནི་ཐོ་བཀོད་འབད་ནི་ཅིག། དེ་ལས་གཅིག་འདི་ང་བཅས་ཀྱི་དེ་ལས་འདི་ནང་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཡོད་པའི་གི་སྲིད་བྱུས་དང་ཏེ་འདི་ནང་ལུ་སྲིད་བྱུས་ལམ་ལུགས་ཚུ་ཡོད་མི་ནང་ལུ་སྟབས་བདེཝ་མ་བདེཝ་ག་ཅི་འདུག་ག་བཙོག་རླུང་གི་ད་ང་བཅས་ར་གི་རླུང་འདི་སྤུས་ཚད་དང་ལྡནམ་སྦེ་བཞག་ནི་ནང་ལུ་ཨ་ནི་ཨེ་ན་ལི་སིསི་པོ་ལི་སི་གེབ་ཨེ་ན་ལི་སིསི་སླབ་མས། ཏེ་འཆར་གཞི་འདི་བཟོ་ཚར་བའི་ཤུལ་དེ་གི་ནང་འཁོད་དང་ཕྱི་ལས་ཐོན་མི་བཙོག་རླུང་ཚུ་གིས་མི་གི་ཉེན་སྲུང་དང་མཐའ་འཁོར་ཉམས་སྲུང་འབད་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་བརྒྱུད་འཕྲིན་གྱིས་ཡོངས་འབྲེལ་གྱི་སྤྱོད་འཐུས་མར་ཕབ་འབད་ནི་དེ་ད་རུང་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་པས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་གནད་དོན་དེ་ད་རེས་ཀྱི་བདུན་ཕྲག་ནང་ར་ཐག་བཅད་བཟོ་ནི་བཟུམ་ཅིག་ཡོདཔ་སྦེ་བཤད་ཅི། ཏེ་འབྲུག་བརྒྱུད་འཕྲིན་གྱིས་ཡོངས་འབྲེལ་གྱི་སྤྱོད་འཐུས་བརྒྱ་ཆ་50མར་ཕབ་འབད་ནི་དེ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་བའི་གི་ཤུལ་ལུ་དེ་བཞིན་དང་ཞག་སྤྱི་ཟླ་7པའི་གི་ནང་ལས་ར་འབད་དགོཔ་ཨིན་པས། མི་མང་ཤོས་ཅིག་གིས་ར་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་ཞབས་ཏོག་ཚུ་རྒྱུན་མ་ཆད་པར་སྤྱོད་དོ་ཡོདཔ་ཨིན་རུང་ད་ལྟོ་ཡང་སྤྱོད་འཐུས་མར་ཕབ་ཀྱི་དོན་ལུ་སྒུག་སྟེ་ར་ཡོདཔ་ཨིན་མས། རོགས་ཡང་ལྷན་རྒྱས་གཞུང་ཚོགས་ཚོགས་པའི་སྐབས་སུ་ལས་ཏེ་ཕབ་ནི་གི་སྦེ་ཏེ་ཁོང་གིས་ཐག་བཅད་དེ་ཟེར་ཨིན་མས། ཏེ་དེ་འབདཝ་ད་ལུ་ད་འདི་ད་གཞུང་གིས་འབད་ཞིན་ཏེ་མར་བིག་མ་ནང་ལུ་འདི་འབད་དོ་བའི་གི་ཨིན་མས། དེ་འབདཝ་ད་གཞུང་གིས་ར་ལོག་སྟེ་མར་ལུ་དྲན་གསོ་མ་འབད་ན་ཏེ་མར་ལས་ར་རོགས་ཕྱག་ལཱ་མ་གནང་མི་ནང་མ་ཤེས། ཏེ་ང་བཅས་མི་སེར་འདི་ཚུ་ཏེ་ག་ར་འདི་ནམ་ཅིག་ཐོན་འོང་ག་ཟེར་མནོ་སྟེ་སྦེ་ཏེ་རེ་བ་བསྐྱེད་དེ་སྦེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་མི་སེར་གྱི་རེ་བ་བསྐྱེད་ནི་འདི་སྒྲུབ་ཐབས་ཅིག་གཞུང་གིས་འབད་རུང་ཕྲན་བཅུ་ར་ཨ་ནི་ཅིག་མཛད་གནང་མ་ཤེས་ང་བཅས་མི་སེར་ཉམ་ཆུང་ལུ་འདི་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ནི་ང་བཅས་ཨ་ལུ་འདི་ཚུ་ག་ར་དཔེ་ཆ་ལྟ་རུང་མོ་བཱའིལ་ནང་ལྟ་དགོ་པས། དེ་ལས་ཕམ་སྤུན་ཆ་བུ་བུ་བུམོ་ག་ར་མར་ཨེསི་ཊི་ལས་འགྱོ་རུང་ར་ཏེ་ཨ་ནི་ཕོན་འདི་གཅིག་ཁར་ལོག་སླབ་དགོ་པས་ལགས། ད་ག་དེ་དྲག་དྲག་ཅིག་ཕབ་གནང་ཟེར་ཞུ་དོ་ལགས། ད་ག་ཅི་ཕབ་ནི་མེད་ཟེར། ཨ་ནི་སྦེ་ཏེ་ང་བཅས་ས་ལང་སྟེ་ར་ཡོད་ལགས། ཧ་ལམ་ཏེ་སྒུག་སྟེ་ཡོད་ལགས། ད་དེ་རེ་འབད་རུང་ད་གནང་ནི་ར་མིན་འདུག་ལགས། ཏེ་ད་རེས་འབྲུག་བརྒྱུད་འཕྲིན་གྱི་གྲོས་འཆར་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བསྐྱར་ཞིབ་འབད་བའི་སྒང་ར་ཡོདཔ་ཨིན་མས། डाटा अहिले एकदम एक्सपेन्सिभ छ। ད་རེས་ནངས་པའི་གི་དུས་ལུ་ཚོང་ལཱ་ཅིག་ལས་འགོ་བཟུང་ག་ར་ཡོངས་འབྲེལ་བརྒྱུད་དེ་འབད་དགོ་པས། ཨིན་རུང་སྤྱོད་འཐུས་འདི་གནམ་མེད་ས་མེད་མཐོཝ་ལས་བརྒྱ་ཆ་50མར་ཕབ་འབད་ཚུགས་པ་ཅིན་ཕན་ཐོགས་ནི་མས། དེ་འབདཝ་ལས་སྤྱོད་འཐུས་མར་ཕབ་འབད་ནི་གི་དོན་ལུ་སྒུག་སྟེ་ར་ཡོད། मिडियाबाटै हुन्छ, बिजनेसदेखि लिएर सबै कुराहरू। ང་གིས་འདི་འབད་བ་ཅིན་ང་ར་གིས་འདི་ད་ཝན་མནཐ་འདི་ནང་999གི་བཙུགས་པ་ཅིན་འདི་མི་ལང་མས་ཟེར་ཞུ་ནི་ལགས། ཏེ་ཨ་ནཱ་ལས་མར་ད་ཕབ་སྦེ་བྱིན་པ་ཅིན་ཨ་ཙི་གནམ་མེད་ས་མེད་དཀའ་ངལ་ཆེ་ནི་མས་ཟེར་ད་ལུ་ད་རུང་ཅིག་རོགས་དཀའ་ངལ་དང་ཨ་ནི་ཕོག་མི་ཚུ་ཡང་ལུ་གནམ་མེད་ས་མེད་ནང་དུ་མི་ཕར། མ་པ་ཨ་ནི་ཌེ་ཊ་ཅཱར་ཇེསི་གི་སྐོར་ལས་འདི་ཨ་ནི་པར་ལི་མེནཊ་ལས་ཐུརུ་འགྱོ་ཡི་ཟེར་ཏེ་ཧ་གོ་ཡི། ཏེ་ད་ལྟོ་ས་ལང་སྟེ་ར་སྡོད་ཡི་ཟེར་ཞུ་ནི་སྦེ་ཨིན། མ་པ་མགྱོགས་པ་ར་འོང་ཚུགས་པ་ཅིན་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། བི་ཀོཛ་ད་རེས་ནངས་པ་ལཱ་ག་ར་སྨོ་ལགས་ཨོན་ལའིན་དང་ཌི་ཇི་ཊལ་གྱི་ཐོག་ལས་འབད་ནི་དེ་གིས་གནམ་མེད་ས་མེད་ཨིམ་པོར་ཊེནཊ་ཅིག་བཟུམ་སྦེ་མཐོང་ཡི། ད་ལྟོ་འདི་I think compared to སོ་སོ་རྒྱལ་ཁབ་ནང་ལས་ཀམ་པེར་འབདཝ་ད་འདི་ནཱ་ལུ་འདི་ཧའི་འདུག། སོ་མགྱོགས་པ་ར་འབག་ཚུགས་པ་ཅིན་འདི་ང་བཅས་གནམ་མེད་ས་མེད་སེམས་དགའ་ནི་མས་ལགས། ཏེ་འབྲུག་བརྒྱུད་འཕྲིན་གྱིས་སླབ་མི་ནང་བསྐྱར་ཞིབ་འབད་ཡོད་མི་གྲོས་འཆར་འདི་ཟླཝ་གཅིག་གི་ཧེ་མ་ལས་དབང་འཛིན་ལུ་བཏང་ཡི་ཟེར་ཨིན་རུང་འདི་ནང་གི་གནད་དོན་ཁ་གསལ་ཚུ་ཐོབ་མ་ཚུགསཔ་ཨིན་མས། དེ་སྦེ་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་10པའི་གི་ནང་ལུ་དགེ་ལེགས་ཕུ་དྲན་ཤེས་ཁྲོམ་ཚོགས་ནང་ལུ་ན་གཞོན་དང་འབྲེལ་བའི་གི་ལས་རིམ་སྦོམ་ཅིག་འགོ་བཙུགས་ནི་སྦེ་འདུག། ཏེ་དགེ་ལེགས་ཕུ་གི་དོན་ལས་གསར་གཏོད་ཀྱི་ལས་རིམ་འདི་གིས་སྐྱེས་ལོ་21ལས་35ཚུན་གྱི་འབྲུག་པའི་གི་ན་གཞོན་500དེ་ཅིག་གིས་ཟླཝ་གསུམ་གྱི་རིང་ལུ་རྒྱལ་ཡོངས་དང་འཛམ་གླིང་ནང་ལུ་གདོང་ལེན་བྱུང་མི་འདི་ཚུ་སེལ་ནི་གི་དོན་ལས་ཐབས་ལམ་འདི་ཚུ་སྟོན་ནི་ཨིན་པས། ལས་རིམ་འདི་གིས་ན་གཞོན་ཚུ་ལུ་སྲིད་བྱུས་དང་ཚོང་འབྲེལ་དེ་ལས་ཁེབ་ས་མེད་པའི་ལས་འགུལ་ཚུ་མཉམ་འབྲེལ་གྱི་ཐོག་ལས་ཐབས་ཤེས་སྟོན་ཚུགས་པའི་དབང་ཆ་བྱིན་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ལས་རིམ་ནང་བཅའ་མར་གཏོགས་མི་ཚུ་གིས་བསླབ་སྟོན་པ་དང་བཟོ་གྲྭའི་མཁས་མཆོག་ཚུ་གིས་རྒྱབ་སྐྱོར་འབད་དེ་དགེ་ལེགས་ཕུ་དྲན་ཤེས་ཁྲོམ་ཚོགས་དང་འབྲེལ་བའི་ལས་འགུལ་ཚུ་གོང་འཕེལ་བཏང་ནི་ཨིན་མས། ལས་རིམ་འདི་ང་བཅས་རའི་ན་གཞོན་ཚུ་ལུ་གོ་སྐབས་སྦོམ་ཅིག་ཨིན་པས་ཟེར་ཞུ་ནི་ཨིན། ལས་རིམ་འདི་གིས་སྤྱིར་འཛམ་གླིང་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་དཀའ་ངལ་སེལ་ནི་དང་ཡར་རྒྱས་བཏང་ནི་གི་དོན་ལུ་གོ་སྐབས་སྦོམ་འདུག་ཟེར་ཞུ་ནི་ཨིན། ད་དེ་འབདཝ་ལས་ང་ར་ཡང་བཅའ་མར་གཏོགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ཨིན། ང་བཅས་རའི་རྒྱལ་ཁབ་ནང་ན་གཞོན་ལཱ་གཡོག་མ་ཐོབ་མི་ལེ་ཤ་འདུག་ལགས། དེ་བཟུམ་སྦེ་ན་གཞོན་གཅིག་བ་གཅིག་མཁསཔ་ལེ་ཤ་འདུག། དེ་འབདཝ་ལས་ལས་རིམ་འདི་གིས་ང་བཅས་རའི་ན་གཞོན་ཚུ་ལུ་རིག་རྩལ་དང་ཏེ་ཉམས་མྱོང་དེ་བཟུམ་ཐོབ་ནི་གི་ས་གོ་ལེགས་ཤོམ་ཅིག་འདུག་ཟེར་ཞུ་ནི། ཇེ་ཨེམ་སི་གི་ཧོངས་ལས་སྦེ་ག་ཅི་འབད་ཚུགས་པས་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་ནང་གི་པོརོབ་ལེམ་དང་མ་ཕྱི་རྒྱལ་ཁབ་ཀྱི་པོརོབ་ལེམ་འདི་ཚུ་སེལ་ཚུགས་པས་ཟེར་ཞུ་དོ་ལགས། ན་གཞོན་འདི་ཚུ་ཡང་ཇེ་ཨེམ་སི་ནང་ལུ་བཅའ་མར་གཏོགས་ཚུགས་ནི་མས་ལགས། དེ་མ་ཚད་ང་ཡང་བཅའ་མར་གཏོགས་ནི་རེ་བ་ཡོད་ཟེར་ཞུ་དོ་ལགས། ཏེ་ལས་རིམ་ཟླ་ངོ་དང་པའི་ནང་ན་གཞོན་གྲལ་ཁར་གཏོགས་མི་ཚུ་གིས་ཕིབས་སུ་རི་དྭགས་སེམས་ཅན་སྲུང་སྐྱོབ་ས་ཁོངས་དང་མ་ནཱས་རྒྱལ་ཡོངས་གླིང་ག་དེ་ལས་ཨ་སམ་དང་ཤི་ལོང་གི་ས་མཚམས་བདའ་སྟེ་ལྟ་སྐོར་འབད་ནི་ཨིན་མས། དེ་ལས་ལས་རིམ་ཟླ་ངོ་གཉིས་པའི་ནང་ལས་འགུལ་འཛིན་སྐྱོང་དང་ཚོང་འབྲེལ་འཆར་གཞི་དང་འབྲེལ་བའི་གྲོས་བསྡུར་ཚུ་འབད་དེ་རིག་རྩལ་ཡར་དྲག་བཏང་ནི་ལུ་གཙོ་རིམ་བཟུང་ནི་ཨིནམ་མ་ཚད་རྒྱལ་ཁབ་ནང་འཁོད་ཀྱི་གསར་གཏོད་ལྟེ་བ་ཚུ་ནང་ལྟ་སྐོར་འབད་ནི་ཨིན་པས་བཤད་ཅི། དེ་ལས་ལས་རིམ་མཇུག་བསྡུ་ནང་ཁོང་ན་གཞོན་ཚུ་གིས་ཐབས་ལམ་སྟོན་མི་ཚུ་གསལ་ཞུ་ཕུལ་ནི་སྦེ་འདུག། ཏེ་གདམ་ཁ་རྐྱབ་མི་སྡེ་ཚན་ཚུ་ལུ་ཁོང་རའི་གསལ་ཞུ་ཕུལ་མི་དང་བསྟུན་མོ་བཏབ་འབད་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་ཚུ་ཐོབ་ནི་ཨིན་མས། དེ་དང་གཅིག་ཁར་ལས་རིམ་མཇུག་མ་བསྡུ་ཚུན་ཚོད་གྲལ་ཁར་གཏོགས་མི་ཚུ་ལུ་བསླབ་བྱ་དང་གཞི་བཀོད་ཀྱི་རྒྱབ་སྐྱོར་དེ་ལས་ཟླ་རིམ་གྱི་འཐུས་དང་རྒྱལ་ཡོངས་གནས་ཚད་ཁར་ཁོང་གི་ལཱ་ཚུ་སྟོན་ནི་གི་གོ་སྐབས་ཐོབ་ནི་ཨིན་མས། ཏེ་ལས་རིམ་འདི་ནང་སློབ་ཕྲུག་དང་མཐོ་རིམ་ཤེས་ཚད་མཐར་འཁྱོལ་མི་ལཱ་གཡོག་འགོ་བཙུགས་པའི་སྒང་ཡོད་མི་དང་ཚོང་པ་ཞི་གཡོགཔ་དང་སྒེར་སྡེ་ནང་ལཱ་འབད་མི་དེ་བཟུམ་སྦེ་འཁྲབ་རྩེདཔ་ཚུ་ནང་ལས་འབྲུག་པའི་ན་གཞོན་ཉུང་ཤོས་ར་གཙུག་ལག་འོག་མའི་ཤེས་ཚད་ཡོད་མི་ཚུ་གིས་གྲལ་ཁར་གཏོགས་ཚུགས་ནི་ཨིན་མས། དེ་དང་གཅིག་ཁར་གཞུང་གི་ལས་སྡེ་ཚུ་འཕྲོ་མཐུད་དེ་ར་ལཱ་འབད་ཚུགས་ནི་གི་དོན་ལུ་ལས་རིམ་ཤོག་ཐེངས་རེ་ནང་ལས་ཁུངས་རེ་ལས་མི་ལྔ་དེ་རེ་བཙུགས་ནི་ཨིནམ་ད་གཞན་མི་ཚུ་གིས་ཤུལ་མའི་ཤོག་ཐེངས་ཚུ་ནང་ཞུ་ཡིག་བཙུགས་དགོཔ་སྦེ་བཤད་ཅི། དེ་བཟུམ་སྦེ་སྒེར་གྱི་ལས་སྡེ་དང་ཡང་ན་ཞི་བའི་མི་སྡེ་ལས་ཚོགས་ཚུ་ནང་ལས་གྲལ་ཁར་གཏོགས་མི་ཚུ་གིས་ལས་རིམ་འདི་ནང་གྲལ་ཁར་གཏོགས་ནི་གི་དོན་ལུ་ལཱ་གཡོག་བྱིན་མི་ལས་སྡེ་ལས་ཉོག་མེད་ཡི་གུ་ལེན་དགོཔ་ཨིན་མས། ཏེ་ལས་རིམ་འདི་ཤུལ་མའི་ཟླཝ་ནང་ལས་འགོ་བཙུགས་ཏེ་དུས་ཅི་སྤྱི་ཟླ་12པའི་ཟླཝ་མཇུག་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ས་གནས་ཁག་ལས་ཕར་ལོ་ཐོག་འདི་ཚུ་བསྡུ་རན་དོ་ཡོད་མི་དང་བསྟུན་ཏེ་སྦེ་བསམ་གྲུབ་ལྗོངས་མཁར་ཟངས་མདོག་སྤྱི་འོག་ནང་ལུ་སོ་ནམ་ཞིང་ལམ་གསརཔ་ཅིག་བསལ་ཡོད་མི་འདི་གིས་ལོ་ཐོག་འདི་ཚུ་སྐྱེལ་འདྲེན་འབད་ནི་ནང་ལུ་ལྷན་ཐབས་བྱུང་ནི་ཨིན་པས། ཏེ་ཞིང་འདི་ཚུ་ས་གནས་ཐག་རིང་ས་ལས་ཕར་ཆགས་ཏེ་ཡོདཔ་ལས་མི་སེར་སོ་ནམ་པ་འདི་ཚུ་ལུ་ལོ་ཐོག་འདི་ཚུ་བསྡུ་བའི་གི་ཤུལ་ལུ་སྐྱེལ་འདྲེན་འབད་ནི་འདི་གདོང་ལེན་ཅན་ཅིག་སྦེ་ར་སྡོད་ཡོདཔ་ཨིན་པས། མི་སེར་སོ་ནམ་པ་ཚུ་གིས་དུས་ཡུན་ཆུ་ཚོད་1དེ་ཅིག་གི་ས་ཁར་ཡོད་པའི་ཨ་ནི་ཟངས་མདོག་ཆུ་ཞིང་ནང་ལྕང་ལཱ་ཚུ་རྐྱབ་དོ་ཡོདཔ་ཨིན་མས། ས་གནས་དེ་ཁར་ཆུ་ཞིང་ཨེ་ཀར་40དེ་ཅིག་ཡོད་ས་ལས་ད་ལྟོ་ཨེ་ཀར་30དེ་ཅིག་ནང་ལྕང་ལཱ་ཚུ་རྐྱབ་སྟེ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་སྤྱི་ཞིང་དེ་ཁར་ཚུན་ར་བསལ་ཏེ་ཡོདཔ་ལས་ཐོག་ཚུ་བསྡུ་ཚར་བའི་ཤུལ་ལུ་སྐྱེལ་འདྲེན་འབད་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། ང་བཅས་ར་ལཱ་ས་འོང་སྟེ་ར་འབད་རུང་འདྲ་ག་ར་རྐང་སྟོང་སྦེ་འོང་། དེ་ལས་ཁུར་ཆ་ཅིག་འབག་ནི་ཨིན་རུང་འདྲ་ག་ར་ཏེ་ད་མི་གིས་འབག་སྦེ་ཏེ་ཨ་ནི་བཟུམ་འགྱོ་དགོཔ་སྦེ་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ག་ར་ལམ་མེདཔ་ད་ལུ་དེ་གིས་ཏེ་སྟབས་མ་བདེཝ་དང་དཀའ་ངལ་ཅིག་ཏེ་བྱུང་ཡི་ཟེར་ཞུ་ནི་ལགས། ཏེ་བྱཱ་འདི་ཚུ་བསྡུ་སྦེ་ཨ་ནི་འདི་ཚུ་འབད་འབདཝ་ད་ལུ་ཏེ་ད་མི་གིས་འབག་མ་དགོ་པར་ཏེ་ད་འབག་མ་དགོ་པར་ཏེ་ད་ག་རི་གིས་སྦེ་ཏེ་འབག་སྦེ་ཏེ་ང་བཅས་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་ཞུ་ནི། འཁོར་ལམ་ཅིག་ལྷོདཔ་སྦེ་ད་ང་བཅས་ཀྱི་འཕྲུལ་ཆས་ཨ་ནི་པ་ཝར་ཊི་ལར་འདི་ཚུ་ཡང་ང་བཅས་ནཱ་ཨ་ནི་ག་རི་གི་ག་རི་ནང་བཙུགས་སྦེ་ཨ་ནི་ནཱ་ཆུ་ཞིང་ནང་ལྷོདཔ་སྦེ་འབད་བ་ཅིན་ང་བཅས་པ་ཝར་ཊི་ལར་གྱི་ལཱ་འབད་ཚུགས་ནི་མས་ལགས། ད་ལས་ཕར་ཨ་ནི་འབད་ནི་དེ་གིས་ཧེ་མ་གི་ཨ་ནི་བཟའ་ཅིག་འབད་མ་ཚུགས་མི་ཨ་ནི་ཆུ་ཞིང་འདི་ཚུ་ཡང་ད་ལས་ཕར་ཨ་ནི་བཟའ་ཅིག་འབད་ཚུགས་ནི་གི་ང་ར་གི་འདི་རེ་བ་ཨ་ནི་བཟུམ་བསྐྱེད་དོ་ཟེར་ཞུ་དོ་ལགས། ཟླཝ་དགུ་པ་ནང་ང་བཅས་ཀྱིས་ཐོག་ཚུ་སྤྱི་ཟླ་10པའི་ནང་ལས་འགོ་བཙུགས་ཏེ་བསྡུ་ནི་ཨིནམ་ད་ལམ་བསལ་ཡོད་མི་དེ་གིས་ཐོག་དང་སོག་མ་ཚུ་སྒལ་པར་འབག་མ་དགོ་པར་སྟབས་བདེ་ཏོག་ཏོ་འགྱོ་འོང་། ཏེ་གཞུང་གིས་དེ་སྦེ་རྒྱབ་སྐྱོར་གནང་མི་ལུ་དགའ་ཚོར་ཡོད། གཞུང་གིས་མཐུན་མི་གནང་མི་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ནི་ལགས། སྦང་མ་ཁ་ནི་སྦང་མ་ལ་ལ་མ་ལ་ནི་སྦང་མ། ཧེ་མ་འབད་བ་ཅིན་ཐོག་ཚུ་ང་བཅས་རའི་སྒལ་པར་འབག་དགོ། ཏེ་ད་རེས་འབད་བའི་སྒང་ལས་སོ་ནམ་ཞིང་ལམ་འདི་ལས་བརྟེན་སྣུམ་འཁོར་ནང་སྐྱེལ་འདྲེན་འབད་ཚུགས་ནི་མས། ག་ལམ་ཤེས་ཀ་ཉམ་ག་རི་ཀའི་ཕ་རོ་ཤམ། ཀི་ལོ་མི་ཊར་1ལྷགཔ་ཅིག་འབད་མི་སོ་ནམ་ཞིང་ལམ་འདི་ལའུ་རི་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་2མ་ལངམ་ཅིག་བཏང་སྟེ་བསལ་ཡོདཔ་ཨིན་མས། ཏེ་དེ་ལས་བརྟེན་ལོ་ཐོག་ཚུ་འཇམ་ཏོང་ཏོ་སྦེ་བསྡུ་ཚུགས་ནི་དང་མ་འོངས་པའི་ནང་སོ་ནམ་ཞིང་ལཱ་འདི་རྒྱ་སྐྱེད་གཏང་ནི་གི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་ཨེ་ཤ་ཡ་རྒྱལ་ཁབ་དེ་ཚུ་གིས་དངུལ་ཁང་ལས་སྡེ་དེ་ཚུ་ནང་ལུ་རྒྱལ་ཁབ་གཅིག་ལས་གཅིག་ལུ་དངུལ་གཏོང་ལེན་འབད་ནི་ནང་ལུ་དཀའ་ངལ་ཐོན་དོ་ཡོདཔ་མ་ཚད་གཡོ་སྒྱུ་དང་འབྲེལ་བའི་གི་ཉེན་ཁ་དང་འཕྲུལ་རིག་ལག་ལེན་གྱི་ཐད་ཁར་ལུ་གདོང་ལེན་བྱུང་དོ་ཡོདཔ་ཨིན་པས། ཏེ་གནད་དོན་དེ་ཚུ་ད་རེས་སྤ་རོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤ་ཡ་དངུལ་འབྲེལ་ཚོགས་པའི་གི་ཞལ་འཛོམས་ཀྱི་སྐབས་ལུ་དངུལ་ཁང་གི་ཇོ་བདག་དང་སྲིད་བྱུས་བརྩམ་མི་དེ་ཚུ་གིས་བཤད་ཅི། ཏེ་ཞལ་འཛོམས་ཀྱི་སྐབས་ལུ་དཀའ་ངལ་དེ་ཚུ་སེལ་ནི་གི་དོན་ལས་བཅོས་རིག་དང་འཕྲུལ་རིག་དེ་ཚུ་ལག་ལེན་འཐབ་དགོ་པའི་གི་སྐོར་ལས་བསྟུན་གྲོས་འབད་དོ་ཡོདཔ་ཨིན་པས། གནས་ཚུལ་ཞལ་འཛོམས་ཚོགས་པའི་སྐབས་འབྲུག་གི་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་འབྲུགཔ་ཚུ་ཕྱི་རྒྱལ་ལུ་འགྱོ་བའི་སྐབས་དངུལ་གཏོང་ལེན་འབད་ནིའི་ནང་དཀའ་ངལ་ཐོན་མི་དེ་སེལ་ནིའི་དོན་ལས་ལཱ་འབད་དོ་ཟེར་བཤད་ཅི། ཏེ་ཁོ་གིས་སླབ་མིའི་ནང་རྒྱ་གར་ལུ་དངུལ་སྤྲོད་ལེན་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་ནིའི་དོན་ལས་རྒྱལ་གཞུང་དངུལ་ལས་དབང་འཛིན་དང་ལཱ་འབད་དོ་ཟེར་ཨིན་མས། དེ་གི་ཤུལ་ལས་ལྷོ་ཨེ་ཤི་ཡ་ལུང་ཕྱོགས་དང་གཞན་རྒྱལ་ཁབ་ཚུ་ནང་ཡང་ཞབས་ཏོག་ཐོབ་སྦེ་བཟོ་ཚུགས་པའི་དམིགས་གཏད་བསྐྱེད་དོ་ཟེར་ཨིན་མས། ཨིན་རུང་གཡོ་སྒྱུ་དང་འབྲེལ་བའི་ཉེན་ཁ་ཚུ་ཐོན་སྲིདཔ་ལས་དེ་ཚུ་ལྟ་རྟོག་འབད་ནིའི་དོན་ལས་བཅོས་རིག་ཨེ་ཨའི་ལག་ལེན་འཐབ་ནི་གི་འཆར་གཞི་ཡོད་ཟེར་བཤད་ཅི། ཞལ་འཛོམས་དེ་ཡང་འབྲུག་གི་དངུལ་ཁང་ལས་སྡེ་ཚུ་ནང་གནས་སྐབས་གསརཔ་ཚུ་བཏོན་ནིའི་དམིགས་ཡུལ་བསྐྱེད་དེ་འགོ་འདྲེན་འཐབ་ཨིན་མས། འབྲུག་གི་དངུལ་ཁང་གི་ཁྲི་འཛིན་དང་འཁྲིལཝ་ད་འབྲུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འགོ་བཙུགས་མི་དང་དཔལ་འབྱོར་གྱི་མདུན་ལམ་སྒོ་འབྱེད་འབད་ཡོདཔ་ལས་ཞལ་འཛོམས་དེ་ཡང་ཁག་ཆེ་བའི་དུས་ཚོད་ཁར་འགོ་འདྲེན་འཐབ་དོ་ཟེར་བཤད་ཅི། ཏེ་ཨེ་ཤི་ཡ་དངུལ་ཁང་ཚོགས་པ་གི་ཁྲི་འཛིན་གྱིས་སླབ་མིའི་ནང་ཚོགས་པ་དེ་ནང་རྒྱལ་སྤྱིའི་དངུལ་ཁང་ཆེ་བ་དང་མི་སྡེ་གི་དངུལ་ཁང་ཆུང་བ་ག་ར་ཚངམ་སྦེ་ཡོདཔ་ལས་ཁྱད་རིག་གི་ལཱ་ཚུ་ག་ར་ཧ་གོ་ཚུགས་ཟེར་ཨིན་མས། This year's conference དུས་ཅི་གི་ཞལ་འཛོམས་ནང་རྒྱལ་སྤྱིའི་དངུལ་ཁང་ཚུ་གི་ལཱ་འབད་ཐངས་དང་ཞབས་ཏོག་ལེགས་ཤོམ་ཚུ་གི་སྐོར་ལས་སླབ་ནི་གི་གོ་སྐབས་ཡོད། དེ་བཟུམ་སྦེ་ཞབས་ཏོག་གི་དོན་ལུ་དངུལ་ཁང་ཚུ་ནང་འཕྲུལ་རིག་གི་དང་ལེན་དང་དངུལ་སྤྲོད་ལེན་གྱི་གནས་སྐབས་གསརཔ་ཚུ་གི་སྐོར་ལས་བསྟུན་གྲོས་འབད་ཚུགས། ཞལ་འཛོམས་འདི་ལས་བརྟེན་ང་བཅས་ཚོགས་པ་གིས་དངུལ་ཁང་ཚུ་རྐྱངམ་ཅིག་མེན་པར་སྤྱིར་བཏང་ཨེ་ཤི་ཡ་གི་དངུལ་འབྲེལ་ལམ་ལུགས་ལུ་ཕན་ཐོགས་ཚུགས་པའི་རེ་བ་ཡོད། Benefit our member banks, but ཞལ་འཛོམས་འདི་ནངས་པ་ཡང་འཕྲོ་མཐུད་ནི་ཨིནམ་ད་དེ་ཁར་དངུལ་འབྲེལ་བཙུགས་སྡེ་ཚུ་གི་ཡུན་བརྟན་ཐབས་ལམ་ཚུ་གི་སྐོར་ལས་བསྟུན་གྲོས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཤར་ཕྱོགས་རྫོང་ཁག་གི་མི་སེར་དེ་ཚུ་གི་འོང་འབབ་ཀྱི་དོན་ལུ་ཤིང་འབྲས་མ་འདྲཝ་དེ་ཚུ་གི་ལཱ་འབད་དོ་ཡོདཔ་ཨིན་པས། ཏེ་དེ་མོང་སྒར་ཝེང་མཁར་ལུ་སོ་ནམ་པ་དེ་ཚུ་གིས་ཀི་ཝི་དང་ལི་དེ་ལས་ཨེ་པཱལ་དང་གཅིག་ཁར་ད་རེས་ཨ་འབྲས་ཀྱི་ལཱ་དེ་ཚུ་འབད་དོ་ཡོདཔ་ཨིན་པས། ཝེང་མཁར་ལས་སྐྱེས་ལོ་65ལང་མི་སྒྲོལ་མ་གིས་ཨ་འབྲས་ཀྱི་ལཱ་འབད་དོ་ཡོདཔ་ཨིན་མས། ཏེ་མོ་གིས་ཨ་འབྲས་ཚུ་མ་ཚོངམ་ལས་ར་མཁོ་མངགས་འབད་མི་ཐོན་དོ་ཡོདཔ་སྦེ་བཤད་ཅི། མོ་གིས་ཨ་འབྲས་ཀེ་ཇི་གང་ལུ་དངུལ་ཀྲམ་60སྦེ་བཙོང་དོ་ཡོདཔ་ད་ན་ཧིང་ཨ་འབྲས་བཙོང་སྟེ་འོང་འབབ་དངུལ་ཀྲམ་50000དེ་ཅིག་བཟོ་ཡོདཔ་ཨིན་མས། ཨིན་རུང་དུས་ཅི་ཐོན་ཤུགས་ན་ཧིང་བཟུམ་ཅིག་མེདཔ་ལས་འོང་འབབ་དེ་ཅིག་བཟོ་མི་ཚུགས་ནི་མས་ཟེར་བཤད་ཅི། ཏེ་ཤུགས་གནམ་མེད་ས་མེད་མ་ལ་ལགས། དུས་ཅི་ཐོན་ཤུགས་ལེགས་ཤོམ་ཡོད་པ་ཅིན་སང་ཕོད་མེདཔ་འགྱོཝ་མས། ན་ཧིང་ང་གིས་འོང་འབབ་དངུལ་ཀྲམ་50000དེ་ཅིག་ཐོབ་ཅི། ཨིན་རུང་དུས་ཅི་25000དེ་ཅིག་ལས་མི་ཐོབ་ནི་བཟུམ་ཅིག་འདུག། ཏེ་ང་གིས་སྤྱི་ལོ་2008ལུ་ཨ་འབྲས་ཤིང་40བཙུགས་ཏེ་ལཱ་འབད་ནི་འགོ་བཙུགས་ཡི། ང་བཅས་ལུ་ཇ་པཱན་ལས་ཝེང་མཁར་སོ་ནམ་ཞིབ་འཚོལ་ལྟེ་བ་ནང་ལཱ་འབད་མི་འགོ་དཔོན་ཅིག་གིས་ཨ་འབྲས་ཀྱི་ལཱ་འབད་བ་ཅིན་ཁེབ་ས་ཡོད་པའི་སྐོར་ལས་སླབ་ཅི། ཁོ་གིས་སླབ་དོ་བཟུམ་སྦེ་ར་ད་རིས་ང་བཅས་ལུ་ཕན་ཐོགས་པས། ཏེ་ཤུལ་ལས་ལྟེ་བ་གིས་ང་བཅས་ལུ་ཤིང་འབྲས་ཀྱི་ལྕངམ་ཡང་སྟོང་པ་སྦེ་གནང་ཡི། སྒྲོལ་མ་བཟུམ་སྦེ་ར་སྐྱེས་ལོ་36ལང་མི་ཤཱཀྱ་དབང་མོ་གིས་ཡང་ཨ་འབྲས་ཀྱི་ལཱ་འབདཝ་ཨིན་མས། ཏེ་མོ་གིས་ས་ཞིང་ཌེ་སི་མཱལ་30ནང་ཤིང་འབྲས་ལེ་ཤ་བཙུགས་ཡོད་པའི་ནང་ལས་མང་ཤོས་ཅིག་ཨ་འབྲས་ཨིན་མས། མོ་གིས་ལོ་གསུམ་དེ་ཅིག་གི་ཧེ་མ་ཨ་འབྲས་ཀྱི་ལཱ་འབད་ནི་འགོ་བཙུགས་ཡོདཔ་སྦེ་བཤད་ཅི། ཏེ་ཝེང་མཁར་གྱི་སོ་ནམ་པ་ཚུ་གིས་ཨ་འབྲས་རིགས་མ་འདྲཝ་ཚུ་བཙུགས་དོ་ཡོདཔ་ད་འདི་ཚུ་མཁོ་འདོད་བསྐྱེད་མི་མང་སུ་ཐོན་དོ་ཡོདཔ་ཨིན་མས། ཤཱཀྱ་གིས་ཨ་འབྲས་ཤིང་ཚུ་རྡོག་མ་བཏབ་པའི་ཉིནམ་ལས་འགོ་བཟུང་འོང་འབབ་དངུལ་ཀྲམ་10000དེ་ཅིག་བཟོ་ནུག། ང་གིས་ཤིང་འབྲས་ཀྱི་ལཱ་འབད་ཐངས་ཀྱི་སྦྱོང་བརྡར་ཅིག་ནང་ཡང་གྲལ་ཁར་མ་གཏོགས། ང་ལུ་གོ་སྐབས་ཟེར་རུང་ཝེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་གཅིག་ཁར་ལཱ་འབད་མི་འདི་ཨིན། ང་གིས་ཤིང་འབྲས་ཀྱི་ལཱ་འབད་དེ་ལོ་གསུམ་དེ་ཅིག་ཡར་སོ་ཡི། ཏེ་ད་རིས་ང་གིས་ཨ་འབྲས་དང་ཨེ་པཱལ་དེ་ལས་ཀི་ཝི་དང་སྟར་གོ་ཚུ་གི་ལཱ་འབད་དོ། ཨིན་རུང་ཤིང་འབྲས་ཚུ་བྱ་དང་བྱ་ཚུ་གིས་གནོདཔ་བཀལ་དོ་ཡོདཔ་ལས་སྲུང་སྡོད་དགོ་པས་ཟེར་བཤད་ཅི། ད་རིས་ཤིང་འབྲས་འཚོ་བའི་དུས་ཚོད་ནང་གནོདཔ་མང་ཤོས་ར་ནང་འཁོད་ལུ་པིང་གུ་ལུམ་ཟེར་སླབ་མི་བྱ་འདི་གིས་གནོདཔ་བཀལཝ་མས། ཏེ་བྱ་སོ་སོ་ཚུ་གིས་ཡང་གནོདཔ་བཀལཝ་མས། ནང་འཁོད་ལས་ཐོན་པའི་ཤིང་འབྲས་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་སོ་ནམ་པ་ཚུ་གི་འོང་འབབ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་གིས་ཤིང་འབྲས་ཀྱི་ལཱ་འབད་ནི་ལུ་ཝེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་གྱིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཡོད་མི་འདི་ཞུ་གེ། བི་ཨོ་བི་ཨམ་སྲུ་གི་རྐང་རྩེད་འགྲན་བསྡུར་གྱི་སྐོར་ཐེངས་དང་པ་འདི་གཟའ་ཉིམ་ལུ་མཇུག་བསྡུ་ནུག། ཏེ་སྐོར་ཐེངས་དང་པ་འདི་མཇུག་བསྡུ་བའི་གི་ཤུལ་ལུ་གནས་རིམ་མཐོ་ཤོས་ནང་ཡོད་མི་སྡེ་ཚན་གསུམ་གྱི་བར་ན་དོ་འགྲན་ཅན་ཅིག་སྦེ་ར་འགྱོ་དོ་ཡོདཔ་ཨིན་པས། སྡེ་ཚན་རེ་གི་སྐོར་ཐེངས་དང་པའི་ནང་རྩེད་འགྲན་ཁག་དགུ་དགུ་འབད་ས་ལས་ད་རིས་གནས་རིམ་དང་པའི་ནང་སྤ་རོ་ཨེཕ་སི་ཡོདཔ་ཨིན་མས། ཏེ་སྡེ་ཚན་འདི་གིས་རྩེད་འགྲན་ཁག་བརྒྱད་རྒྱལ་ཁ་ཐོབ་ཡོདཔ་ད་གཅིག་རྒྱལ་ཕམ་ཕྱེ་མ་ཚུགསཔ་ལས་ད་རིས་9་25ཐོབ་སྟེ་འདུག། དེ་ལས་གནས་རིམ་གཉིས་པའི་ནང་ཊེ་རཱནསི་པོརཊ་ཡུ་ནའི་ཊེཌ་ལེ་ཌིསི་ཨིནམ་ད་སྡེ་ཚན་འདི་གིས་ཡང་9་25ཐོབ་སྟེ་ཡོདཔ་ཨིན་མས། ཨིན་རུང་གོལ་གྱི་ཁྱད་པར་ལས་བརྟེན་གནས་རིམ་གཉིས་པའི་ནང་ཚུད་ཡོདཔ་ད་སྡེ་ཚན་འདི་གིས་རྩེད་འགྲན་ཁག་10འབད་ཡོདཔ་ཨིན་མས། སྡེ་ཚན་འདི་གི་སྐོར་ཐེངས་གཉིས་པའི་རྩེད་འགྲན་དང་པ་འདི་ཁ་ཙ་སྐྱེས་ལོ་17མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ལུ་གོལ་བརྒྱད་བཙུགས་ཏེ་རྒྱལ་ནུག། དེ་བཟུམ་སྦེ་གནས་རིམ་གསུམ་པའི་ནང་ན་ཧིང་གི་འགྲན་བསྡུར་ལས་རྒྱལ་ཁ་ཐོབ་མི་ཨར་ཊི་སི་ཝུ་མེནསི་ཨེཕ་སི་ཨིན་མས། སྡེ་ཚན་འདི་གིས་རྩེད་འགྲན་ཁག་དགུ་འབད་ས་ལས་བདུན་རྒྱལ་ཡོདཔ་ད་གཉིས་རྒྱལ་ཕམ་ཕྱེ་མ་ཚུགས་པར་ད་རིས་9་23ཐོབ་སྟེ་འདུག། སྡེ་ཚན་འདི་གི་སྐོར་ཐེངས་དང་པའི་རྩེད་འགྲན་མཇུག་འདི་ཐིམ་ཕུག་སི་ཊི་ཝུ་མེནསི་ཨེཕ་སི་ལུ་གོལ་ལྔ་བཙུགས་ཏེ་རྒྱལ་ཡོདཔ་ཨིན་མས། དེ་དང་གཅིག་ཁར་གནས་རིམ་བཞི་པའི་ནང་ན་ཧིང་གི་འགྲན་བསྡུར་ལས་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཝུ་མེནསི་ཨེཕ་སི་ཨིན་མས། སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ཁག་དྲུག་རྒྱལ་ཡོདཔ་ད་གསུམ་ཕམ་སོངམ་ལས་9་18ཐོབ་སྟེ་འདུག། དེ་ལས་གནས་རིམ་ལྔ་པའི་ནང་སྐྱེས་ལོ་21མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ཨིནམ་ད་སྡེ་ཚན་འདི་གིས་9་15ཐོབ་སྟེ་འདུག། དེ་བཟུམ་སྦེ་གནས་རིམ་དྲུག་པའི་ནང་9་12ཐོབ་མི་ཨུ་རྒྱན་ཨེ་ཀེ་ཌེ་མི་ཝུ་མེནསི་ཨེཕ་སི་ཚུད་དེ་འདུག། དེ་དང་གཅིག་ཁར་བསམ་རྩེ་ཝུ་མེནསི་ཨེཕ་སི་གིས་9་9ཐོབ་སྟེ་གནས་རིམ་བདུན་པ་དང་གནས་རིམ་བརྒྱད་པའི་ནང་སྐྱེས་ལོ་17མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ཨིན་མས། དེ་ལས་གནས་རིམ་དགུ་པའི་ནང་རྩེད་འགྲན་གཅིག་རྐྱངམ་གཅིག་རྒྱལ་ཁ་ཐོབ་སྟེ་9་3ཐོབ་མི་དགེ་ལེགས་ཕུག་སི་ཊི་ཝུ་མེནསི་ཨེཕ་སི་ཨིན་མས། གནས་རིམ་མཇུག་ར་ཕུན་ཚོགས་གླིང་ཧི་རོསི་ཝུ་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་སྐོར་ཐེངས་དང་པའི་ནང་རྒྱལ་ཁ་ཚར་གཅིག་ར་ཐོབ་མ་ཚུགསཔ་ཨིན་མས། ཏེ་སྐོར་ཐེངས་གཉིས་པའི་རྩེད་འགྲན་འདི་འགོ་བཙུགས་མི་དང་བསྟུན་སྡེ་ཚན་གནས་རིམ་མཐོ་ཤོས་གསུམ་གྱི་བར་ན་དོ་འགྲན་ཅན་ཅིག་སྦེ་ར་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་རྒྱལ་ཁབ་ནང་རླུང་གི་སྤུས་ཚད་དེ་མར་ཉམས་འགྱོ་དོ་ཡོདཔ་ལས་ད་རེས་འགོ་དང་པ་རྒྱལ་ཡོངས་བཙོག་རླུང་མེད་པའི་གི་འཆར་གཞི་ཅིག་བཟོ་ནི་ཨིན་པས། དུས་ཅི་སྤྱི་ཟླ་10པའི་གི་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ན་གཞོན་དང་འབྲེལ་བའི་གི་ལས་རིམ་སྦོམ་ཅིག་འགོ་བཙུགས་ནི་སྦེ་འདུག། འབྲུག་དང་ཨེ་ཤེ་ཡ་རྒྱལ་ཁབ་འདི་ཚུ་གི་དངུལ་ཁང་ལས་སྡེ་འདི་ཚུ་ནང་ལུ་དཀའ་ངལ་ཐོན་ཡོད་མི་འདི་ཚུ་སེལ་ནི་གི་དོན་ལས་ཐབས་ལམ་གྱི་སྐོར་ལས་བསྟུན་གྲོས་འབད་དོ་ཡོདཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། ཚོགས་འཁོར་བསྐོར་ནི་དང་གོ་གནས་གསརཔ་བསྐོ་ནི། དེ་བཟུམ་སྦེ་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འབད་རུང་དེ་བཞིན་ལྷ་གསོལ་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་26་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི། དེ་བཟུམ་སྦེ་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ས་གནས་མང་ཤོས་ཅིག་ནང་གློག་མེའི་རཝ་ཚུ་ལོ་ཐོག་དང་རྒྱུ་དངོས་ཚུ་སྲུང་སྐྱོབ་འབད་ནིའི་དོན་ལུ་ལག་ལེན་འཐབ་ཨིན། ཨིན་རུང་གློག་མེའི་རཝ་ཚུ་ལེགས་ཤོམ་སྦེ་མ་བཙུགས་པ་ཅིན་ཉེན་ཁ་སྦོམ་སྦེ་ར་འབྱུང་སྲིད་ནི་ཨིན་མས། མི་ལ་ལུ་ཅིག་གིས་གློག་མེའི་རཝ་གི་དོན་ལུ་གློག་མེ་འདི་ཕྲང་ཕྲང་ས་རང་སོའི་ཁྱིམ་ནང་གི་གློག་ཁ་སོ་ཀེཊ་གི་ནང་ལུ་འཐེན་ནི་འདུག། དེ་བཟུམ་འབད་ནི་འདི་ཁྲིམས་འགལ་ཡང་ཨིན་པའི་ཁར་ཉེན་སྲུང་ཡང་མེད། ཉེན་སྲུང་འཕྲུལ་ཆས་ངེས་གཏན་མེད་པ་ཅིན་གློག་ཤུགས་ལས་བརྟེན་པའི་ཉེན་ཁ་ཡོད། མི་དང་སེམས་ཅན་ཚུ་གློག་མེ་ལས་བརྟེན་པའི་གློག་རྫས་ཐོབ་ནི་དང་ཚེ་སྲོག་ལུ་ཡང་ཉེན་ཁ་ཡོད། གློག་མེ་མཐུད་འབྲེལ་གྱི་བཟོ་བཀོད་འདི་ཚུ་ལས་མེ་རྐྱེན་གྱི་ཉེན་ཁ་ཡོདཔ་ད་གློག་མེ་རྒྱུན་ལམ་ལུ་ཡང་གནོདཔ་ཨིན། ཏེ་གློག་མེའི་རཝ་ཚུ་གློག་ཤུགས་དང་མཐུད་འབྲེལ་ག་དེ་སྦེ་འབད་ནི་ཨིན་ན། དུས་ནམ་ར་འབད་རུང་ངོ་སྦྱོར་འབད་ཡོད་པའི་ཤུགས་ཚད་མར་ཕབ་ཀྱི་འཕྲུལ་ཆས་ཨེ་ནར་ཇའི་ཛར་ཟེར་མི་འདི་ལག་ལེན་འཐབ་དགོ། འཕྲུལ་ཆས་འདི་གིས་གློག་རྒྱུན་ཚད་འཛིན་འབདཝ་མ་ཚད་ཉེན་སྲུང་དང་ལྡནམ་སྦེ་བཞགཔ་ཨིན། གློག་མེའི་རཝ་ཚུ་བཙུགས་པའི་སྐབས་ཉེན་སྲུང་གི་ལམ་ལུགས་ཚུ་དང་འཁྲིལ་ཏེ་བཙུགས་དགོ། དེ་ལས་གློག་མེའི་རཝ་ཚུ་ལག་ལེན་འཐབ་པའི་སྐབས་མི་མང་ལུ་བརྡ་སྤྲོད་འབད་ནི་འདི་ཁག་ཆེ། གལ་སྲིད་ཁྱོད་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་དང་ཡང་ན་འབྲེལ་བ་ཡོད་པའི་ཁྱོད་རའི་ས་གནས་ཀྱི་དབང་འཛིན་ལུ་དྲི་དོན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ལུ་འབྲེལ་བ་འཐབ་གནང་། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆེ་ཁ་གཡུས་གཞིས་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོབ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་དོ་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་བྱང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་བཙུགས་དགོཔ་དང་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་ kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཉེར་6ལས་རང་ཟླ་2པའི་གི་ཉེར་6སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ་སྐུ་གཟུགས་བཟང་པོ་ལགས། ད་ད་རེས་ང་བཅས་ཀྱིས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཞ་ཟི་དང་འབྲེལ་བའི་གི་སྟབས་མ་བདེཝ་གི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་དང་གཅིག་ཁར་ནཱ་ག་ཡོད་ག་ཟེར་བ་ཅིན་དང་པ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་ཌོག་ཊར་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་གི་ཤུལ་ལས་ར་གསོ་བའི་ལྷན་ཁག་ནང་ལས་ལས་རིམ་དབྱེ་དཔྱད་སློབ་དཔོན་ཀརྨ་དབང་འདུས་ནཱ་བཞུགས་བྱོན་ཏེ་ཡོད་ཟེར་ཞུ་ནི་ལགས། ལགས་སོ་ནཱ་གཉིས་ཆ་ར་ནཱ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ནང་ལུ་ད་ཞ་ཟི་གི་ཚད་གཞི་འདི་གཟུགས་ཁ་ལུ་འབད་བ་ཅིན་བརྒྱ་ཆ་60དེ་ཅིག་ལུ་ར་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཏེ་བདག་འཛིན་འདི་འདུག་ཟེར་ཞུ་ནི་ལགས། ད་གནས་ཚུལ་དེ་ལུ་ནཱ་གིས་ད་སྙན་ཞུ་དེ་ལུ་གོ་བ་ག་དེ་སྦེ་ལེན་ནི་ཨིན་ན་ཟེར་ལགས། ང་བཅས་ཀྱིས་ད་དེ་ཚ་གྱང་ལང་སི་སི་ཅིག་ཨིན་མས་ག། ཡང་ཅིན་རྒྱལ་ཁབ་གཞན་ཁ་ལས་ཕར་ཡང་ཏེ་དེ་སྦེ་ར་ཡོདཔ་ཨིན་ན་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མེད་ཟེར་ཨིན་ན་གོ་བ་འདི་ག་དེ་སྦེ་ལེན་ན་ཅིག་ནཱ་གིས་གསུང་གནང་ཚུགས་པ་ཅིན་ཟེར་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ལུ་ནཱ་གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ན་ཧིང་གི་ཞིབ་འཚོལ་འབདཝ་ད་ལུ་ད་ཨམ་སྲུ་ཨ་ལོ་ཆ་མེད་ཨམ་སྲུ་10དེ་ཅིག་ཞིབ་དཔྱད་འབད་བ་ཅིན་ཨ་ལོ་མེད་ཨམ་སྲུ་དྲུག་དེ་ཅིག་ལུ་ཞ་ཟི་གི་ཚད་འདི་གནམ་མེད་ས་མེད་ཧའི་ང་བཅས་ཀྱི་ཞིབ་དཔྱད་ནང་ཐོན་ཡི་ལགས། ད་ཨ་ནི་འདི་ང་བཅས་ཀྱི་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་མ་པ་འབྲུག་རྒྱལ་ཁབ་ནང་ལུ་ད་ཕར་ཊི་ལི་ཊི་རེཊ་ཡང་ཉུང་ཤོས་སྦེ་འགྱོ་བའི་སྒང་ལུ་ད་ཨམ་སྲུ་འདི་ཚུ་ལུ་ཡང་ད་ཞ་ཟི་གི་གནས་སྟངས་ནད་བཟུམ་ཡོདཔ་ད་ལུ་ད་ང་བཅས་ཀྱིས་མ་པ་གནམ་མེད་ས་མེད་ཉེན་ཁ་ཅན་ཅིག་གི་གནམ་མེད་ས་མེད་གནམ་ཐོག་ལང་སི་སི་གི་གནས་སྟངས་འདི་ཨིན་ལགས། ད་ཨ་ནི་འདི་ག་ཅི་སྦེ་སྨོ་ཟེར་བ་ཅིན་ད་ཤུལ་ལས་ ཨ་ལུ་སྐྱེཝ་ད་ལུ་ཨ་ལུ་སྐྱེ་མི་འདི་མ་པ་ལེགས་ཤོམ་སྦེ་སྨོ་དོ་རི་རི་སྦེ་ཤུལ་ལས་སྦོམ་འགྱོཝ་ད་ལུ་སྨོ་རིག་པ་ཅན་ཅིག་སྨོ་འོང་ནི་ལུ་ཐོ་ཕོག་འོང་ཟེར་ཨ་ནི་སྦེ་ཨིན་ལགས། མ་པ་འདི། ལགས་སོ། ད་ད་ཅི་གི་དྲི་བ་འདི་ནང་ལས་སྦེ་ཀརྨ་ལུ་ཞུ་དགོ་ནི་མས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་གཟུགས་ཁ་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་60་དེ་ཅིག་ནང་ལུ་ཏེ་མཐོ་དྲགས་སྦེ་ཡོད་མི་འདི་ད་ནཱ་གསོ་བའི་ལྷན་ཁག་གི་ཁ་ཐུག་ལས་འབད་བ་ཅིན་གོ་བ་ག་དེ་སྦེ་ལེན་དོ་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ལགས། ཏེ་ན་ཧིང་ཞིབ་འཚོལ་འབདཝ་ད་ལུ་ཏེ་ཡོདཔ་ཅིག་ཏེ་ཨམ་སྲུ་ཨ་ལུ་ཆགས་མི་འདི་ཚུ་ཡོདཔ་ཅིག་ཨམ་སྲུ་ལྔ་ལས་ནང་ལས་གསུམ་དེ་ཅིག་ལུ་འདི་ཏེ་ཧའི་ལེ་ཝེལ་སྨོ་ལགས། ཨ་ནི་ཞ་རྩི་ཡོད་མི་སྦེ་ཐོན་སོ་ཡི་པ་ལགས། ད་ཨ་ནི་འདི་གནམ་མེད་ས་མེད་མ་པ་འདི་ཚ་གྱང་ཆེ་ཤོས་ཅིག་ར་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ཨ་ལུ་འདི་ཨའི་འདི་ཞ་རྩི་ལས་བརྟེན་སྦེ་ཕོ་ནང་ལུ་ཡོད་པ་ཅིན་ད་མ་ནངས་པ་གནངས་ཚེ་ཨ་ལུ་སྐྱེཝ་ད་ལུ་ཨ་ལུ་གིས་ཡང་ཏེ་ཨ་ལུ་འདི་ཚུ་ལེགས་ཤོམ་སྦེ་མི་སྐྱེ་ནི་གི་ཉེན་ཁ་ཅིག། དེ་ཐོག་ཁ་ལུ་ལ་ལུ་ཟླཝ་དགུ་མ་ཚང་པའི་སྔོན་མ་ལས་ཨ་ལུ་འདི་ཚུ་ཤོར་ནི་གི་ཉེན་ཁ་ཡང་འདུག་པ་ལགས། ཏེ་སྐྱེ་ཞིནམ་ལས་འབད་རུང་ར་ཡང་ཅིན་འབད་ནངས་པ་གནངས་ཚེ་ཨ་ལུ་འདི་ཚུ་རིག་པ་ལུ་ཐོ་ཕོག། ཏེ་ཨ་ནི་འབད་ནི་འདི་གིས་ཏེ་ཤུལ་ལས་ང་བཅས་འབྲུག་རྒྱལ་ཁབ་ད་ལྟོ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ཏེ་མི་རློབས་འདི་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་གཙོ་བོ་ར་ཨ་ནི་འབད་ནི་འདི་གིས་ད་ནངས་པ་གནངས་ཚེ་ཏེ་ང་བཅས་ཀྱི་ཨ་ལུ་ཨའི་འདི་ཚུ་ག་ར་ཞ་རྩི་ལས་བརྟེན་སྦེ་འབྲེལ་བ་ཉེན་ཁ་ཡོད་པ་ཅིན་ནངས་པ་གནངས་ཚེ་ང་བཅས་འབྲུག་རྒྱལ་ཁབ་ནང་ལུ་གནས་སྟངས་ལུ་ཨ་ཙི་ཅིག་ཚ་གྱང་ཆེ་ཤོས་ཅིག་འོང་ནི་གི་བཟུམ་སྦེ་འདུག་ཟེར་ཞུ་ནི་ཨིན་ལགས། ལགས་ལགས་ལགས། ལོག་སྟེ་ར་ནཱ་དྲུང་འཚོ་ལུ་དྲི་བ་ཅིག་ཞུ་གེ་ལགས། ད་ནཱ་གསོ་བའི་མཁས་མཆོག་ཚུ་གིས་འབད་བ་ཅིན་ཞ་རྩི་དང་འབྲེལ་བའི་གི་ཉེན་ཁ་འདི་ད་གཞན་དང་ཕྱདཔ་ད་ལུ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཏེ་ཉེན་ཁ་སྦོམ་སྦེ་ར་ཡོདཔ་ཨིན་པས་མས། ད་ཨ་ནི་ནཱ་གིས་ཅིག་ག་དེ་སྦེ་ཨིན་ན་ཁ་གསལ་སྦེ་གསུང་གནང་ཚུགས་པ་ཅིན་ཟེར་ལགས། མ་པ་འདི་ཨམ་སྲུ་མོ་ར་ཨ་ལུ་ཆགསཔ་ད་ལུ་སྨོ་པེརེག་ནེནཊ་འགྱོཝ་ད་ལུ་མོ་ར་གི་ད་ཧ་ལམ་གཟུགས་ཀྱི་གནས་སྟངས་འདི་འགྱུར་ཏེ་འགྱོ་འོང་པ་ལགས། ཌའི་ན་མིཀ་ཕི་ཟི་ཡོ་ལོ་ཇི་ཟེར་སླབ་འོང་། ད་ནོར་མཱལ་སྦེ་སྡོད་སྡོདཔ་ད་མོ་ར་ཨ་ལུ་ཕོ་ནང་སྡོདཔ་ད་ལུ་མོ་ར་ལུ་བི་རི་དིང་གི་སྐོར་ལས་འབད་རུང་བཞེས་སྒོ་གི་སྐོར་ལས་འབད་རུང་གཞན་ག་ཅི་ར་འབད་རུང་ཨ་ཙི་མགྱོགས་སུ་ཙམ་ཅིག་ཨ་ཙི་མངམ་སྦེ་དགོ་པས་ཨིན་ལགས། སོ་ཨ་ནི་འབདཝ་ད་ལུ་ཨ་ནི་གི་ཉེན་ཁ་ཡང་འདི་དང་འཁྲིལ་ཏེ་ཨིན་ལགས། སོ་མེན་ང་བཅས་ཀྱི་ཨ་ལུ་གི་ཁ་ཐུག་ལས་བལྟཝ་ད་ལུ་ད་ཉེན་ཁ་འདི་ད་མ་འོངས་པ་ཨ་ལུ་ལུ་གནམ་མེད་ས་མེད་ཐོ་ཕོག་འོང་པ་ལགས། ཨའི་གི་གཟུགས་ཁ་ལུ་ཞ་རྩི་གི་ཚད་འདི་ཡོདཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་ཡོད་དེ་འབད་རུང་ཨ་ནི་གི་འདི་ཨ་ལུ་ལུ་ཐོ་ཕོག་ར་ཕོག་ལགས། དེ་འབདཝ་ད་ལུ་ཧ་ལམ་མངམ་སྦེ་ཡོད་པ་ཅིན་ཨ་ཙི་ཤུགས་སྦེ་ཐོ་ཕོག་ནི་གི་ལགས། མ་པ་ཨ་ལུ་ལུ་ཉེན་ཁ་ཡོད་ནི་འདི་གིས་ཉེན་ཁ་ཅན་སྦེ་ཅིག་ཡོད་ལགས་མང་ཤོས་ཅིག་ར། ལགས། སློབ་དཔོན་ཀརྨ་ལུ་ད་ན་ཧིང་གི་ཞིབ་དཔྱད་མཛད་པར་བྱོན་མི་ནཱ་བུ་ར་མེན་པ་སྨོ་ལགས། གསོ་བའི་ལྷན་ཁག་ནང་ལས་ཏེ་འགོ་དཔོན་འདི་ཚུ་སྡེ་ཚན་སྦེ་བྱོན་ས་གོ་ཐེམ་ཏེ་ཁ་ལས་ཕར་ཏེ་བྱོན་སྦེ་བརྟག་དཔྱད་འདི་ཚུ་མཛད་གནང་ནུག། ད་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ཐད་ཁར་འབད་བ་ཅིན་ཞ་རྩི་དང་འབྲེལ་བའི་གི་ཉེན་ཁ་འདི་ཅ་ཆས་ལས་འབད་རུང་ག་ཅི་ལས་འབད་རུང་ད་ཉེན་ཁ་སྦོམ་ཤོས་ར་ག་ཅི་ནང་ཡོདཔ་ཨིན་པས་ནཱ་གིས་བདག་འཛིན་འདི་ཡོད་ག་ཟེར་ཨ་ནི་ཅིག་གསུང་གནང་ཚུགས་པ་ཅིན། ད་ན་ཧིང་གི་ང་བཅས་ཀྱི་ཞིབ་འཚོལ་ནང་བལྟ་བ་ཅིན་འདི་མ་པ་ཞ་རྩི་གི་ག་ཏེ་ག་ཏེ་གི་ནང་ལུ་ཡོདཔ་སྨོ་ཟེར་བ་ཅིན་ང་བཅས་ནང་ལུ་འདི་རྣམ་པ་ལེ་ཤ་ཅིག་ནང་ལུ་ཐོན་ཅི་ཟེར་ཞུ་ནི་ལགས། མ་པ་ཨིན་ནི་འདི་གཞན་གྱི་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་སྦེ་ཐོནམ་མས་པ་ལགས། དེ་འབད་བ་ཅིན་དཔེ་འབད་བ་ཅིན་རོགས་བང་ག་ལ་དེཤ་དང་ཨ་ནི་དེ་ཚུ་ནང་ལུ་འབད་བ་ཅིན་ཏེ་བཟའ་འཐུང་གི་ཨ་ནི་ཧལ་དི་མ་ས་ལ་འདི་ཚུ་བཟུམ་ཅིག་སྦེ། ཏེ་རོགས་གཞན་རྒྱལ་ཁབ་ཕར་ཡུ་ཨེསི་དང་ཨ་ནི་ནང་ལུ་འབད་བ་ཅིན་རང་གི་ཁྱིམ་ནང་ལུ་ཨ་ནི་པེནཊ་ཟེར་སྨོ་ལགས། ཨ་ནི་འདི་ཚུ་ཏེ་ཨ་ནི་ཧེ་མ་ཨ་ནི་ནང་ལུ་ཡོདཔ་འོང་ནི་མས་པ། དེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་མང་ཤོས་ར་ང་བཅས་ཀྱིས་ན་ཧིང་ཨ་ནི་ཞིབ་འཚོལ་འབད་བལྟ་བ་ཅིན་འདི་མ་པ་ཐོན་ནི་འདི་རྣམ་པ་སོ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 ་སྦེ་ཐོན་ཡི་ལགས། དང་པ་ཟེརཝ་ད་ང་བཅས་ཀྱི་ཁྱིམ་ནང་གི་ཐབ་ཚང་གི་ཅ་ཆས་ནང་ལས་ཅིག་སྨོ་ལགས། དེ་དང་འདྲཝ་སྦེ་ཏེ་ང་བཅས་ཀྱི་བཟའ་འཐུང་གི་དཔེ་འབད་བ་ཅིན་ཧལ་དི་མ་ས་ལ་དང་ཨ་ནི་འདི་ཚུ་ནང་ལས་སྨོ་ལགས། ཨ་ནི་ཨ་ཙི་རེ་ཐོན། དེ་དང་འདྲཝ་སྦེ་ང་བཅས་ཀྱི་ད་རེས་ནངས་པ་ཏེ་ང་བཅས་ཆོས་ཆས་ཁ་ཐུག་ལས་འབདཝ་ད་ལུ་ཏེ་རིགཔ་ཨ་ནི་བྱིན་རླབས་དང་ཨ་ནི་འདི་ཚུ་ནང་ལས་ར་ཐོན། དེ་དང་འདྲཝ་སྦེ་ང་བཅས་ཀྱི་ཨ་ལུ་འདི་ཚུ་རྩེདམོ་རྩེ་ས་གི་ཊོའིསི་འདི་ཚུ་ཨ་ནི་ནང་ལུ་ཐོན་ནི་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཨ་ལུ་ཕོ་ནང་ཆགས་མི་གི་ཨ་ལུ་འདི་ཚུ་ཨའི་འདི་ཚུ་སྨོ་ལགས། ཨ་ནི་བཟུམ་སྦེ་རང་གི་ཁྱིམ་ནང་ལུ་ཨ་ནི་འདི་ཚུ་ནང་ལུ་ཡོད་པ་ཅིན་ཏེ་ཨ་རྟག་ར་འབྲེལ་བ་འཐབ་སྦེ་སྡོདཔ་ད་ལུ་ཏེ་ཨའི་འདི་ཚུ་ནངས་པ་གནངས་ཚེ་ཨ་ལུ་སྐྱེཝ་ད་ལུ་ཨའི་ལས་སྦེ་ཏེ་ཨ་ནི་སྦེ་འགྱོ་ནི་ཉེན་ཁ་འདི་པ་ལགས། ཨ་ནི་འབད་ནི་འདི་གིས་ཨེགསི་པོ་ཞར་འདི་ང་བཅས་ཀྱི་སོརསི་འདི་སོ་སོ་སོ་སྦེ་ར་ཐོན་སོ་ཡི་ཟེར་ཞུ་ནི་ཨིན་ལགས། ནཱ་ཨིན་ལགས། ལགས། ནཱ་གིས་གསུངས་མི་མས། ད་ནཱ་གིས་ཞིབ་དཔྱད་མཛདཔ་ད་ལུ་ཐབ་ཚང་ནང་གི་ཅ་ཆས་ལས་འགོ་བཟུང་ཨ་ལུ་གི་རྩེདམོ་ཆོས་ཆས་ཚུ་ནང་ལས་ཕར་ཐོན་མི་ཨིན་པས། ད་ང་བཅས་སྤྱིར་བཏང་མི་སེར་གྱི་ཐད་ཁར་ལས་འབད་བ་ཅིན་ད་ཞ་རྩི་འདི་ཅ་ཆས་ག་ཅི་ནང་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར་ལགས། ད་ནཱ་བཟུམ་ཅིག་འབད་བ་ཅིན་ཏེ་ནཱ་བུ་བྱོནམ་ད་འདི་བརྟག་དཔྱད་འབད་ནི་གི་ཅ་ཆས་འདུག་པ་སྨོ་ཤིག་ལགས། འཕྲུལ་ཆས་འདུག་པ། དེ་ཚུ་ལག་ལེན་འཐབ་ད་ལུ་ཏེ་དེ་ནང་ལུ་ཞ་རྩི་འདུག་དེ་ནང་ལུ་མིན་འདུག་ཟེར་ཧ་གོ་ཚུགས་པས། མི་སེར་སྤྱིར་བཏང་མི་སེར་གྱི་ཐད་ཁར་འབད་བ་ཅིན་ག་དེ་སྦེ་ཤེས་ཚུགས་ནི་སྨོ་ལགས། ད་ཅ་ལ་ག་ཅི་ནང་ར་ཞ་རྩི་ཡོདཔ་ཨིན་ན་ག་དེ་སྦེ་བདའ་ཟུན་ཚུགས་ག་ཟེར། ལགས་སོ་ལགས། མ་པ་ནཱ་གི་ད་ལྟོ་གསུངས་མི་དྲི་བ་འདི་ཏེ་མ་པ་སྨོ་ལགས། ང་བཅས་མི་སེར་འདི་ཚུ་གིས་ཧ་གོཝ་འདི་ཡང་གནམ་མེད་ས་མེད་ཁག་ཆེ་ལགས། མ་པ་ང་བཅས་ཀྱིས་ནཱ་ཧི་ཨ་ནི་ཞིབ་འཚོལ་འབདཝ་ད་ལུ་རྣམ་པ་གཉིས་སྦེ་འབད་ཡི་པ་ལགས། དང་པ་ར་རང་གི་གཟུགས་ནང་ལུ་ཞ་རྩི་ག་དེ་སྦེ་འདུག་ག་རང་གི་སྨོ་ལགས། ཨ་ནི་འདི་ཁྲག་ལས་སྦེ་ཅེཀ་རྐྱབ་ཅི་སྨོ་ལགས། རང་གི་ཨ་ལུ་འདི་ཚུ་དང་ཨའི་འདི་ཚུ་ལུ་འདི་གཟུགས་ནང་ལུ་ཡོད་མི་འདི་ཏེ་ང་བཅས་ཀྱིས་ཁྲག་ལས་སྦེ་ཨ་ནི་ཞིབ་འཚོལ་ཅིག་ཨ་ནི་འདི་ལེཌ་ཀེར་ཨེ་ན་ལའི་ཛར་ཟེར་སླབ་འོང་པ་ལགས། དེ་ལས་ཨ་ནི་དང་འདྲཝ་སྦེ་དེ་ལས་ཨ་ནི་ཁྲག་འདི་ནང་ལུ་ཞ་རྩི་ཡོད་པ་ཅིན་དེ་ལས་འབདན་ཁོ་གི་འབྲེལ་བ་ག་ཏེ་ལས་ཨ་ནི་ཞ་རྩི་འདི་ག་ཏེ་ལས་ཐོབ་ནུག་ག་ཟེར་ང་བཅས་ཀྱིས་སོརསི་ཨིན་ཝའི་རོན་མེནཊ་སོརསི་སེམ་པ་ལིང་ཨ་ནི་ཊེ་སིང་འབད་ཡི་པ་ལགས། ཨ་ནི་འབདཝ་ད་འདི་ཁྱིམ་ནང་གི་ཅ་ཆས་འདི་ཚུ་ག་ཏེ་ག་ཏེ་འདུག་ག་ཟེར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་སྤྱིར་བཏང་གི་ང་བཅས་ག་ར་གིས་མི་ཤེས་ལགས། ད་ག་ཏེ་ལུ་ཡོདཔ་ཨིན་ན་ག་ཏེ་ལུ་མེདཔ་ཨིན་ན་སྨོ་ལགས། ཏེ་ང་བཅས་ད་ལྟོ་རོགས་ང་བཅས་ནཱ་གཞུང་གི་ད་རོགས་ཨ་ནི་ད་ལྟོ་འཕྲུལ་ཆས་འབད་བ་ཅིན་XRF་ཟེར་སླབ་ནི་འདི་འདུག་ལགས། ཨ་ནི་མེ་ཤིན་ཅིག་ཨིན་པས་ལགས། XRF་ཟེར་མི་འདི་མེ་ཤིན་ཅིག། ཏེ་ཨ་ནི་མེ་ཤིན་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་ཙམ་ཅིག་ཡོད་ལགས། ཏེ་ཨ་ནི་འབད་ནི་འདི་གིས་གཉིས་ཀྱིས་སྦེ་ཏེ་ཨ་ནི་རང་གི་ཁྱིམ་ནང་འགྱོ་སྦེ་དེ་ལས་ཨ་ནི་དཔེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ད་ཨ་ལུ་གི་ཁྲག་ནང་ལུ་ཞ་རྩི་ཡོད་པ་ཅིན་ད་ཁོ་ག་ཏེ་ལས་ཐོབ་ཐོབ་ཨིན་ན་ཟེར། ཏེ་ཁོ་ར་གི་ཁྱིམ་ནང་ལུ་སྦེ་ཡང་ཅིན་འབདན་ཐ་ལི་ཕོརཔ་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁོ་རྩེདམོ་རྩེ་ས་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁྱིམ་ནང་གི་ཨ་ནི་ད་ཅི་ཞུ་དོ་བཟུམ་སྦེ་པེནཊ་ནང་ལས་སྨོ་ལགས། ཨ་ནི་ཚོན་ནང་ལས་ཐོབ་ཐོབ་ཨིན་ན། མཆོད་ཆས་ལག་ཆ་ལས་ཐོབ་ཐོབ་ཨིན་ན། ཨ་ནི་འདི་ཚུ་ང་བཅས་འབད་ནི་འདི་XRF་མེ་ཤིན་ཟེར་མི་འདི་ཅིག་ཡོད་ལགས། ད་ཨ་ནི་འདི་ད་ལྟོ་གནམ་མེད་ས་མེད་ཉོ་བ་ཅིན་གོང་ཚད་ཡང་གནམ་མེད་ས་མེད་སྦོམ་ཨིན་པས་ལགས། ད་རུང་US་གི་ཌོ་ལར་འབད་བ་ཅིན་ཡོདཔ་ཅིག་ཨ་ནི་གཅིག་ལུ་ར་ཏེ་སྟོང་ཕྲག་50་འདི་ཅིག་ལྷགཔ་ལྷགཔ་མས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་བ་ལྷགཔ་མེད། ད་ད་རུང་ང་བཅས་ཀྱིས་རོགས་གྲོགས་རམ་གྱི་ཁ་ཐུག་ལས་སྦེ་ད་རུང་གཉིས་འདི་ཅིག་ང་བཅས་ཀྱིས་དགོ་ནི་མས་ཟེར། ད་ཨ་ནི་འབདཝ་ད་ལུ་བཞི་ལྷོད་ནི་བཟུམ་ཅིག་ཨིན་ལགས། ད་སྤྱིར་བཏང་གི་ཨ་ནི་མེད་པ་ཅིན་ང་བཅས་ཨ་ནི་ག་ཏེ་ལུ་ཞ་རྩི་ཡོད་ག་མེད་ག་འདི་ང་བཅས་ཀྱིས་མི་ཤེས། མ་པ་ཨིན་འདི་ཤུལ་ལས་ར་འདི་ང་བཅས་ཕར་ལེབ་ནང་ལུ་འབག་སྦེ་ཨ་ནི་ཚན་རིག་བརྟག་དཔྱད་RCDC་ཟེར་སླབ་ནི་ཡོད་སྨོ་ལགས། ཕར་ཨ་ནི་ནང་ལུ་འབག་སྦེ་དེ་ལས་རོགས་ཨ་ནི་ཅེཀ་རྐྱབ་ནི་ཅིག་འདུག་པ། མ་པ་ད་ལྟོ་ང་བཅས་ཨ་ནི་མེ་ཤིན་གྱིས་འདི་དེ་འཕྲོ་ལས་ར་ཤེས་ཟེར་ཞུ་ནི་ལགས། ད་ལྟོ་ཨ་ནི་ཀབ་ནང་ལུ་འབད་བ་ཅིན་ཀབ་ནང་ལུ་མེ་ཤིན་གྱིས་འབག་པ་ཅིན་དེ་ལས་ཨ་ནི་ནང་ལུ་ཞ་རྩི་འདུག་ག་མིན་འདུག་ག་ཟེར་ཨ་ནི་སྦེ། ད་མི་སྤྱིར་བཏང་གི་ཨ་ནི་སྦེ་འདི་ང་བཅས་ཀྱིས་ཞ་རྩི་འདུག་ག་མིན་འདུག་ག་འདི་ང་བཅས་སླབ་མི་ཚུགས་པས་ཟེར་ཞུ་ནི། ལགས་ལགས་ལགས། ད་འཕྲུལ་ཆས་དང་འཕྲུལ་ཆས་ཀྱི་ཐད་ཁར་ཞུཝ་ད་ལུ་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ང་བཅས་ར་སྨན་ཁང་ནང་ལས་ཕར་འབད་བ་ཅིན་ད་བརྟག་དཔྱད་མཛད་ནི་གི་འཕྲུལ་ཆས་དེ་ལས་ཞ་རྩི་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་ལུ་སྨན་བཅོས་ཀྱི་ཐད་ཁར་ག་དེ་སྦེ་ར་ཡོད་ག་ཟེར་ང་བཅས་ར་ནཱ་རྒྱལ་ཁབ་ནང་ལུ་ད་ལྟོ་འབད་བ་ཅིན། ལགས་སོ། བཀའ་དྲིན་ཆེ་ལགས། ད་ལྟོ་མ་པ་སྤྱིར་བཏང་ནདཔ་ག་ར་ལུ་སྨོ་ང་བཅས་ཀྱིས་ད་ལྟོ་གི་ང་བཅས་ཞིབ་དཔྱད་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ཉེན་ཁ་ཡོད་ཟེར་ང་བཅས་ངོས་འཛིན་འབད་ཡི་པ་ལགས། གཅིག། དེ་ལས་ཞ་རྩི་གིས་མི་སེར་ལུ་ག་དེམ་ཅིག་སྦེ་མཐོ་སུ་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྨོ་ཊོག་སི་སི་ཊི་ཧའི་ཡོད་པ་ཅིན་ཁོང་ལུ་ནད་གཞི་ག་བཟུམ་རྟགས་མཚན་ག་བཟུམ་འདི་ཚུ་སྟོན་འོང་ག་སྨོ། དཔེ་འབད་བ་ཅིན་རང་གི་རིག་པ་ལུ་ཐོ་ཕོག། ཡ་ཁོ་ར་ཡར་ཕར་འགྱོ་ནི་གི་ཌི་ཝེ་ལོབ་མེནཊ་འདི་ཚུ་ལུ་ཨི་ཕེཀཊ་འགྱོ་འོང་། དེ་ལས་ཨ་ནི་གི་བླཌ་ལེཌ་ལེ་ཝེལ་གྱི་ཚད་དང་བསྟུན་ཏེ་གིས་སྦེ་ཕར་སའིཌ་ཨི་ཕེཀཊ་ཐོབ་ནི་ཡོད་པ་ལགས། ཨ་ནི་བཟུམ་ཅིག། ད་ད་ལྟོ་ང་བཅས་ཀྱི་སྨན་ཁང་ནང་ལས་ཕར་སྨོ་ཁྲག་བརྟག་དཔྱད་འབད་ནི་དང་སྨན་བཅོས་འབད་ནི་གི་ད་ལྟོ་འདི་ང་བཅས་ལུ་འོས་འབབ་མེད་ལགས། ད་ང་བཅས་ཀྱིས་ཨ་ནི་ཞིབ་འཚོལ་གྱི་ཤུལ་ལས་ང་བཅས་ད་བླཌ་ལེཌ་ལེ་ཝེལ་སར་ཝེ་གི་ཤུལ་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་National Lead Prevention Strategy ང་བཅས་ཀྱིས་ད་བརྩམས་དོ་བ་ལགས། ཨ་ནི་བརྩམས་ཞིནམ་ལས་རང་རང་སོ་གི་ལས་ཁུངས་དང་ལས་སྡེ་ག་ར་གིས་རང་རང་སོ་གི་འགན་ཁུར་དང་འཁྲིལ་ཏེ་གིས་སྦེ་ད་ཞ་རྩི་གི་གནས་སྟངས་འདི་ཕབ་ནི་གི་དོན་ལུ་རྒྱལ་ཁབ་ལུ་ང་བཅས་ཀྱིས་སྲིད་བྱུས་ལས་འགོ་བཟུང་སྟེ་གིས་སྦེ་ཐབས་ལམ་འདི་ཚུ་སྒྲིག་འོང་ལགས། ཨ་ནི་གི་ཤུལ་ལས་ད་གསོ་བའི་ལྷན་ཁག་ནང་ལས་ཕར་ཡང་ང་བཅས་ཀྱིས་ད་ཞིབ་འཚོལ་འབད་ནི་གི་གཞི་བཙུགས་འབད་ནི་གི་པི་ལཱན་འདི་ཚུ་ཡོད་ལགས། ད་ཨ་ནི་འདི་National Health Lead Prevention Strategy ནང་ལས་ཐོན་འོང་ལགས། ཨ་ནི་འདི་ཤུལ་ལས་ཀྱི་ད་ལྟོ་འདི་ང་བཅས་ལུ་སྨན་བཅོས་འབད་ནི་གི་འོས་འབབ་མེད་ལགས། ད་ལྟོ་འདི་རྒྱལ་ཁབ་ནང་ལུ། ལགས། ད་དྲུང་འཚོ་ལུ་ཅིག་འདི་ལགས། ད་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཏེ་སྦོམ་སྦེ་ར་མ་འགྱོ་ཧེ་མ་ལས་ཏེ་འགོ་བཙུགས་པའི་སྒང་ལས་ད་རྟགས་མཚན་ག་དེ་སྦེ་ར་ཐོན་ཡོད་ག། མི་ཚུ་གིས་ད་དེ་བཟུམ་གྱི་སྟབས་མ་བདེཝ་རེ་ཐོན་དེས་ཟེར་ཤེས་ནི་གི་ཤེས་ཐབས་རེ་ཡོད་ག། རྟགས་མཚན་ག་བཟུམ་ར་ཐོན་ཡོད་ག། ཨ་ནི་བཟུམ་ཅིག་གསུང་གནང་ཚུགས་པ་ཅིན་ཟེར་ལགས། སྤྱིར་བཏང་མ་པ་ང་བཅས་ཀྱི་ཨ་ལུ་དང་གཅིག་ཁར་འབྲེལ་བ་འཐབ་འོང་། དེ་ལས་ཨ་ལུ་ལུ་ཆུང་ཀུ་སྒང་ལས་ར་ཨིན་པ་ཅིན་སྨོ་ང་གིས་ད་ཅི་ར་ཞུ་ཡི། ད་ཀོག་ནི་ཊིབ་རིག་པ་ཁོང་གི་རིག་པ་ལུ་ཐོ་ཕོག། དེ་ལས་ཁོ་ར་གི་འབད་བཞག་ཙ་ར་སྨོ་ཨ་ཙི་ཅིག་ཨ་ཙི་འབདཝ་ཅིག་ར་གནམ་མེད་ས་མེད་དབུགས་སྐམ་ཅིག་ཟ་སྨོ། དེ་ལས་གནམ་མེད་ས་མེད་ཨེ་ཊེན་ཤཱན་མེད་མི་ཨེ་ཊེན་ཤཱན་ཌེ་ཕི་སིཊ་ཨ་ནི་བཟུམ་ཅིག་གི་འདི་ཨ་ཙི་ཁོ་ར་གི་ཚད་འདི་ཨ་ཙི་ཉུང་ཤོས་སྦེ་ཡོདཔ་ད་ལུ་ཨ་ནི་བཟུམ་འདི། དེ་ལས་ཨ་ནི་ལས་ཨ་ཙི་ཡར་འགྱོ་བ་ཅིན་དེ་ལས་ད་རུང་ཨ་ནི་ ཨ་ཙི་རིག་པ་འདི་ཨ་ཙི་ཤུགས་སྦེ་ར་ཐོབ་འོང་། དེ་ལས་ཁོ་ར་གི་མུཌ་དེ་ལས་ཤུལ་ལས་ཨ་ཙི་སྦོམ་སྦེ་ར་འགྱོཝ་ད་ལུ་ང་བཅས་ཀྱི་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊ་རི་སི་ཊིག་པིའུ་བར་ཊི་འདི་ཚུ་ལུ་ཨེ་ཕེཀཊ་འགྱོ། དེ་ལས་ཨ་ནི་བ་མངམ་འགྱོ་ཅི། དེ་ལས་གཟུགས་ལུ་ད་ཨེ་ནི་མི་ཡ་ཁྲག་གི་གནས་སྟངས་ཉུང་ཤོས་སྨོ། ཨེ་ནི་མི་ཡ་ཁྲག་ཉུང་ཤོས་སྦེ། དེ་ལས་ཁོ་ར་གི་མཁལ་རྡོག་འདི་ཚུ་ལས་ཕར་ཐོ་ཕོག། ཧ་ལམ་ཕོཝ་ཤུགས་སྦེ་ན་ནི་གི་དང་དེ་ལས་ཡར་ཀླདཔ་དང་འབྲེལ་བའི་གི་སྨོ། ཨ་ནི་འདི་ཚུ་ལུ་ཡོད་ལགས་སའིཌ་ཨི་ཕེཀཊ་མ་འདྲཝ་མ་འདྲཝ་ཁོ་ར་ཚེ་འདི། ད་ང་བཅས་ཀྱི་ད་རེས་ཀྱི་ང་བཅས་ཀྱི་ཌིསི་ཀ་ཤཱན་ཨམ་སྲུ་ལུ་བཟའ་རྩི་གི་གནས་སྟངས་འདི་སྨོ་ཡོདཔ་འདྲཝ་ཅིག་འབད་བ་ཅིན་བླཌ་ལེཌ་ལི་ཝར་ཊོག་སི་སི་ཊི་ཡོད་པ་ཅིན་ད་མོ་ལུ་ནང་ན་ཕོཝ་ནང་ཡོད་མི་ཨ་ལོ་ལུ་ད་ཐོ་ཕོག་འོང་པ་ལགས། ཁོ་འདི་ལེགས་ཤོམ་སྦེ་གོ་རོ་འབད་མི་ཚུགས་ལགས། ཁོ་ར་གི་སྐྱེ་གཞི་ཡར་སེང་མི་འགྱོ། སྐྱེ་གཞི་ཨ་ལོ་འདི་ཆུང་ཀུ་སྦེ་སྨོ། དེ་ལས་ཨ་ནི་བ་ཀོན་ཊི་ནུ་ཨས་ཨེགསི་པོ་ཞར་འགྱོ། དེ་ལས་བཟའ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་འགྱོ་བ་ཅིན་དེ་ལས་ཟླཝ་མ་ཚང་བར་ཨ་ལོ་སྐྱེ་ནི་གི་ཉེན་ཁ་ཅིག། ཏེ་ཨ་ནི་བ་ཤུགས་སྦེ་མངམ་འགྱོ་འདྲཝ་ཅིག་འབད་བ་ཅིན་དེ་ལས་ཏེ་ནང་ན་ར་ཨ་ལོ་མེདཔ་བཏང་ནི་གི་འདི་ཚུ་ཡོད་ལགས། ལགས་ལགས། ལགས་ལགས། ད་ནཱ་སློབ་དཔོན་དཀར་མོ་ལུ་དྲི་བ་ཅིག་ཞུ་གེ་ལགས། ད་ན་ཧིང་ནཱ་བུ་གི་ཞིབ་འཚོལ་གྱི་དོན་ལུ་ཏེ་ས་གོ་ཐེམ་ཐེ་ཁ་ལས་ཕར་བྱོན་ཏེ་ཏེ་ད་མི་འདི་ཚུ་དང་གཅིག་ཁར་ཕྱད་ཞིནམ་ལས་ཏེ་ད་གོ་བ་གི་ལས་རིམ་ལེ་ཤ་ཅིག་ར་གཟིགས་གནང་ནུག། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་གོ་བ་གི་ཐད་ཁར་ཞ་རྩི་དང་འབྲེལ་བའི་སྟབས་མ་བདེཝ་གི་སྐོར་ལས་གོ་བ་གི་ཐད་ཁར་ག་དེ་སྦེ་ར་མི་ཚུ་གིས་ག་དེ་སྦེ་ར་ཤེས་པས་ལགས། ག་དེ་སྦེ་ར། ལགས་ལགས། མ་པ་ཞ་རྩི་གི་ད་ཅི་ཞུ་དོ་བཟུམ་སྦེ་ལགས། མ་པ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱིས་ཐབས་ཤེས་བཏོན་སྦེ་ད་ལྟོ་གསརཔ་འབད་ནི་འདི་གིས་ཨིནམ་འོང་ནི་མས་ལགས། ད་ང་བཅས་མི་འདི་ཚུ་གིས་ཞ་རྩི་གི་དང་འབྲེལ་བ་གི་ཨ་ནི་གོ་བརྡ་འདི་ཚུ་ཨ་ཙི་ཅིག་ལེགས་ཤོམ་ཅིག་ཧ་མ་གོ་བས་ཟེར་ཞུ་ནི། མ་པ་ད་ལྟོ་ག་ར་གསརཔ་འབད་ནི་འདི་འོང་ནི་མས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ད་ལྟོ་ཞ་རྩི་ན་ཧིང་ཞིབ་འཚོལ་འབད་སྦེ་ད་ཨ་ནི་གིས་གནམ་མེད་ས་མེད་ང་བཅས་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་མི་སེར་འདི་ཚུ་ད་ལྟོ་ཚུན་ཚོད་ཞ་རྩི་གི་སྐོར་ལས་འབྲེལ་བ་ཡོད་རུང་ར་ཨ་ནི་མ་ཐ་ཨ་ནི་ག་དེམ་ཅིག་འདི་ཅིག་ཡོདཔ་ཨིན་ན་འདི་ཚུ་ག་ར་ཨ་ནི་ཞིབ་འཚོལ་གྱིས་སྟོན་ཚུགས་ཡི། འདི་དང་འདྲཝ་སྦེ་ང་བཅས་མི་སེར་འདི་ཚུ་གིས་གོ་བརྡ་འདི་ཚུ་ཨ་ནི་ལས་ཤེས་ནི་འདི་གིས་ད་ད་ལས་ཕར་ལཱ་ག་ཅི་འབད་དགོཔ་ཨིན་ན་ང་བཅས་ཤེས་པས་པ། ཨ་ནི་འབད་ནི་ད་ལྟོ་ཞ་རྩི་གི་སྐོར་ལས་འདི་ང་བཅས་མི་སེར་འདི་ཚུ་གིས་གོ་བརྡ་གི་ཐོག་ལས་ལྷོད་པ་ཅིན་ཏེ་ཨ་ཙི་ཅིག་ཉུང་སུ་ཅིག་ར་ཨིན་པས། ཨ་ནི་འབད་ནི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གིས་ད་ལྟོ་ང་བཅས་ཀྱིས་ད་ལྟོ་འགོ་བཙུགས་པའི་སྒང་འབད་ནི་འདི་གིས་ད་ང་བཅས་ཤུགས་བཏོན་དོ་ཟེར་ཞུ་ནི་ལགས། ད་ང་བཅས་ཀྱི་སྨན་པ་འདི་ཚུ་སྦྱོང་བརྡར་རྐྱབ་ནི་གི་འདི་དང་འདྲཝ་སྦེ་ང་བཅས་ཀྱི་གཞི་རྟེན་ཤེས་ཡོན་གྱི་ང་བཅས་ལུ་ལགས་Early Child Care Development Facilitator ཟེར་ཨ་ལོ་གཅེས་སྐྱོང་གི་ཨིན་པས་སྨོ་ལགས། ཨ་ནི་གི་གོང་འཕེལ་ལྟེ་བ་གི་སློབ་དཔོན་འདི་ཚུ་སློབ་སྟོན་པ་འདི་ཚུ་ལུ་ཡང་འདི་དང་འདྲཝ་སྦེ་ཨ་ནི་ང་བཅས་ཀྱི་མི་སེར་གོ་ཤེས་ཉན་ཤེས་འདི་ཚུ་ལུ་ང་བཅས་གོ་བརྡ་སྤྲོད་དོ་ལགས། ད་ལྟོ་འདི་ཨ་ཙི་ཅིག་ཉུང་སུ་ཅིག་ར་ཨིན་པས་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ་གིས་ཞ་རྩི་གི་གོ་བརྡ་འདི་ཚུ་ཨ་ཙི་ཅིག་མ་གོ་ཡི་ཟེར་ཞུ་ནི། ལགས་ལགས་ལགས། ང་རའི་ཁ་ཐུག་ལས་དྲི་བ་ཨ་ནེམ་ཅིག་ར་མས་ལགས། ད་མཇུག་ར་ནཱ་བུའི་ཁ་ཐུག་ལས་ཏེ་ད་གསུང་ནི་ཐེབས་རེ་ཡོད་རུང་བསླབ་བྱ་རེ་བྱིན་ནི་ཡོད་རུང་ལགས། ནཱ་དྲུང་འཚོ་ལས། ལགས་ལགས། ད་རུང་ད་མ་པ་ཨམ་སྲུ་འདི་ཚུ་ལུ་ད་བཀག་ཐབས་འབད་ནི་གི་ཐབས་ལམ་སྨོ། ད་ཁོང་འདི་ཚུ་གི་དཔེ་འབད་བ་ཅིན་ད་ང་བཅས་ཀྱི་གནས་སྟངས་དང་ཏེ་ཨེན་ཝའི་རོན་མེནཊ་ནང་ཏེ་འདུག་པ་ཏེ་སྨོ། སོ་ད་ཐབས་ལམ་འདི་ཚུ་སིམ་པཱལ་ཅིག་ཞུ་བ་ཅིན་ང་བཅས་ཀྱིས་ཁྲིག་ཁྲི་ར་སླབ་ཚུགས་ནི་གི་ང་བཅས་ཀྱིས་དཔེ་འབད་བ་ཅིན་རྩ་ཆེ་འདི་ཚུ་ཞ་རྩི་ཡོད་མི་ང་བཅས་ཀྱིས་འབྲེལ་བ་འཐབ་ད་ལུ་ང་བཅས་ཀྱིས་ལགཔ་ནང་ལུ་བསྡུ་འོང་པ་ལགས། སོ་ཨ་ནི་འདི་ང་བཅས་ཀྱིས་ནང་ན་སྨོ་འབད་བ་ཅིན་བཞེས་སྒོ་དང་གཅིག་ཁར་བཟའཝ་ད་ལུ་ཨ་ནི་ནང་ན་འཛུལ་འོང་པ། ཨ་ནི་འདི་ཚུ་ལགཔ་འདི་ལེགས་ཤོམ་སྦེ་འཁྱུ་སྨོ་ཁྲིག་ཁྲི། དེ་ལས་ང་བཅས་ཀྱི་ཆོས་སྲིད་ཀྱི་རྩ་ཆེ་འདི་ཚུ་ནང་ལས་ཕར་མངམ་སྦེ་འདུག་པ་ལགས། ད་ལྟོ་ང་བཅས་ཀྱིས་ཞིབ་དཔྱད་འབདཝ་ད་ལུ་ཨ་ནི་འདི་ཚུ་བསམ་ན་སྨོ་མཆོདཔ་རེ་ཕུལ། ཨ་ནི་གི་ཤུལ་ལས་ལགཔ་འདི་ཚུ་སྨོ་ལེགས་ཤོམ་སྦེ་འཁྱུ་འབད་བ་ཅིན་ཨ་ནི་གིས་གཅིག། དེ་ལས་སོ་སོ་འདི་རང་རང་སོ་གི་ད་ལྟོ་རང་གི་ལཱ་དང་འཁྲིལ་ཏེ་གིས་སྦེ་ལ་ལུ་ཅིག་ཝརཀ་ཤོབ་ལས་ཕར་ཨ་ནི་ལས་ཕར་ལཱ་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ད་རང་རང་སོ་གི་པོརོ་ཊེཀ་ཊིབ་གིར་འདི་ཚུ་ལེགས་ཤོམ་སྦེ་གྱོན། དེ་ལས་ཕར་ཡང་རང་གི་འགོ་དཔོན་འདི་ཚུ་ལུ་ཞུ་སྦེ་ཨ་ནི་བེ་ཊ་རི་དང་ཨ་ནི་འདི་ཚུ་འབྲེལ་བ་འཐབ་ད་ལུ་ཨ་ཙི་ཅིག་གཟིམ་སྨོ། ཨ་ཙི་ཅིག་ཁོང་ཚུ་ཨ་ནི་འདི་མ་འབད་བར་སོ་སོ་འདི་ཉེན་ཁ་མེད་མི་འདི་འབད་བ་ཅིན་ཨ་ནི་གིས་ཅིག་ཕན་ཐོགས། དེ་ལས་ད་རུང་ཁག་ཆེ་ཤོས་འདི་ཁོ་ར་གི་བཞེས་སྒོ་འདི་ལེགས་ཤོམ་སྦེ་སྨོ། བཅུད་ཅན་བེ་ལེནསི་ཌའེཊ་ཟེར་ཞུ། དེ་ལས་ཁོ་ར་གི་ཁྲག་གི་གནས་སྟངས་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་ཞ་རྩི་འདི་མཇུག་ཁ་ལུ་འཛུལ་འོང་པ་ལགས། ཨ་ནི་འབདཝ་ད་ལུ་ཨིན་གྱི་ཞ་རྩི་གིས་སྦེ་ཁྲག་ཉུང་ཤོས་འགྱོ། ཁྲག་ཉུང་ཤོས་ཡོད་ད་ལུ་ཞ་རྩི་འདི་མངམ་ནང་ན་འཛུལ་ནང་འཛུལ་ནི་འདི་གིས་ཨ་ནི་བི་ཤེས་སའི་ཀལ་འབད་ནི་འདི་གིས་རང་གི་ཁྲག་ཞིབ་དཔྱད་འབད་ཁྲག་གི་གནས་སྟངས་ལེགས་ཤོམ་འབད་བ་ཅིན་ཁྲག་གི་སྨན་འདི་ཚུ་སྨོ་བཞེས། ཨ་ནི་བཟུམ་འབདཝ་ད་ལུ་ལེགས་ཤོམ་འགྱོ་ལགས། དེ་ལས་བཞེས་སྒོ་ནང་ལུ་ཀེལ་སི་ཡམ་སྨོ་ཨོམ་ཨ་ནི་བཟུམ་འབད་བ་ཅིན་ཨོམ་ནང་ལས་ཕར་ཀེལ་སི་ཡམ་ཐོན་འོང་པ་ལགས། ཀེལ་སི་ཡམ་ཡོད་མི་བི་ཊ་མིན་ཌི་ཨ་ནི་བཟུམ་ཡོད་པ་ཅིན་ཞ་རྩི་གི་ གནས་སྟངས་དེ་ཨ་ཙི་ཕབ་སོང་ལགས། གཟུགས་ཁ་ལས་ཁོང་རའི་ཨེབ་ཛོརབ་ཤཱན་སི་ཊོབ་འབད་ནི་དེ་གིས་ཨ་ནི་ཐབས་ལམ་དེ་ཚུ་ཡོད་ལགས། བཞེས་སྒོ་ནང་ལུ་ཨ་ཙི་ཤུགས་བཏོན་དགོ་ལགས། བེ་ལེནསི་ཌའེཊ་ནང་ལུ། ལགས། ལགས། ནཱ་སློབ་དཔོན་ཀརྨའི་ཁ་ཐུག་ལས་མཇུག་ཅིག་གསུང་ནི་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ཡ་ར་ང་དྲུང་འཚོ་གིས་ཞུ་ཚར་ཨིན་རུང་ར་ད་ང་གིས་ཞུ་བ་ཅིན་མདོར་བསྡུས་སྦེ་ཞུ་བ་ཅིན་ལགས། ད་ཞ་ཚི་འདི་ང་བཅས་ཀྱི་དུག་ཨིན་ཟེར་སྨོ། ང་བཅས་ག་ཡ་ར་གིས་ཏེ་ད་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཞ་ཚི་འདི་ཨ་ཙི་ཅིག་འབད་རུང་རང་རང་གི་གཟུགས་ནང་ལུ་འཛུལ་བ་ཅིན་ཏེ་ང་བཅས་གཟུགས་ལུ་གནོད་སྐྱོན་སྦོམ་སྦེ་སྨོ་ལགས། གནོད་སྐྱོན་འདི་ཚུ་སྦོམ་སྦེ་འདུག། ད་ང་བཅས་ཨམ་སྲུ་འདི་ཚུ་འབད་རུང་ཨ་ལོ་འདི་ཚུ་འབད་རུང་ག་ར་འབད་རུང་ཏེ་ཨ་ནི་ཉེན་ཁ་འདུག་པ་ལགས། ཞ་ཚི་ཨ་ཙི་ཅིག་འབད་རུང་ཏེ་ཨིང་སྐད་ནང་འབད་དེ་བཟུམ་ཅིག་འབད་བ་ཅིན་ནོ་སེཕ་ལེ་བཱལ་ཟེར་སྨོ། ཨ་ནི་ཅིག་ངེ་ཨ་ནི་མིན་འདུག་ཟེར། ད་ཨ་ནི་འབད་ནི་འདི་གིས་ད་ཨ་ནི་རང་གི་གཟུགས་ནང་ལུ་འཛུལ་བ་ཅིན་ནད་གཞི་ཨ་ནི་ང་བཅས་གཟུགས་ཀྱི་ཡན་ལག་འདི་ཚུ་ལུ་ཏེ་སྨོ་ལགས། རང་གི་ཨོར་གཱན་འདི་ཚུ་ལུ་ཡང་ག་ཡ་ར་ལུ་གནོད་པ་བཀལ་དོ་ཟེར། ད་སྨན་བཅོས་འབད་གེ་ཟེར་སྨན་བཅོས་ད་ལྟོ་སྨན་བཅོས་མིན་འདུག་སྨོ་ལགས། ཨ་ནི་འབད་ནི་འདི་གིས་གཙོ་བོ་གཙོ་བོ་ར་ཏེ་ང་བཅས་ཀྱི་བཀག་ཐབས་འདི་ལུ་རག་ལས་དགོ་པས་ཟེར་སྨོ་ལགས། ཏེ་ང་བཅས་བཀག་ཐབས་འདི་ཡང་ད་ལྟོ་ང་དྲུང་འཚོ་གིས་ཞུ་ཡི་ལགས། འབད་བ་ཅིན་ལགཔ་འཁྱུ་འཁྱུ་ཐངས་སྨོ་ལགས། ཨ་ནི་འདི་ཚུ་བཞེས་སྒོ་འདི་ཚུ་བཅུད་ཅན་ཡོད་མི་འདི་ཚུ་བཞེས་སྒོ་བཞེས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་འཆམ་འཆམ་སྨོ་ལགས། ཨ་ནི་སྦེ་འབད་ནི་གི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་ཞ་ཚི་གི་སྐོར་ལས་ད་ལྟོ་ང་བཅས་ད་ལྟོ་གསརཔ་འབད་ནི་འདི་གིས་ད་ལྟོ་སི་ཊེ་པིང་སི་ཊོན་བཟུམ་སྦེ་ད་ལྟོ་གོམ་པ་སྤོ་བའི་སྒང་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཞ་ཚི་འདི་མེདཔ་སྦེ་ང་བཅས་ཨ་ནི་ཞ་ཚི་གི་དུག་འདི་ང་བཅས་འབྲུག་རྒྱལ་ཁབ་ནང་ལུ་མེདཔ་སྦེ་བཟོ་བ་ཅིན་ང་བཅས་གསོ་བའི་ལྷན་ཁག་གི་རྐྱངམ་ཅིག་གིས་འབདཝ་ད་ལུ་ཡང་ལཱ་ཁག་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་རོགས་སི་ཨེསི་ཨོ་ལོ་དེ་ལས་སྨོ་ལགས་ང་བཅས་ཀྱི་པ་རའི་བེཊ་ཨོར་ག་ནའི་ཟེ་ཤཱན་འདི་ཚུ་འབད་རུང་ད་དཔེ་འབད་བ་ཅིན་ཚོང་འབྲེལ་ལག་ལེན་འཐབ་མི་འདི་ཚུ་གིས་ད་ད་ལྟོ་འདི་མི་མཁྱེན་པས་པ། ཏེ་ནངས་པ་གནངས་ཚེ་འདི་ད་ཅ་ཆས་ཨ་ནི་བཟུམ་ཅིག་ནང་ལུ་ཞ་ཚི་ཡོད་ཟེར་བ་ཅིན་སྨོ་ལགས་ཁོང་ཚུ་གིས་ཡང་ད་ཨ་ནི་ཅ་ཆས་འདི་མར་ཀེཊ་ནང་ང་བཅས་ཚོང་ཨ་ནི་ཁྲོམ་ནང་ལུ་བཙོང་ནི་གི་མེདཔ་ཅིག་སྦེ་ནངས་པ་གནངས་ཚེ་འདི་ཨ་ནི་གི་ཐོན་འོང་པ་སྨོ་ལགས། ཨ་ནི་ཞ་ཨ་ནི་ཚུ་ཁོང་སྦེ་དེ་ལས་སི་ཨེསི་ཨོ་འདི་ཚུ་གིས་ཡང་དེ་ལས་ང་བཅས་ཀྱི་མི་སེར་འདི་ཚུ་ལུ་གོ་བརྡ་སྤྲོད། དེ་ལས་མི་སེར་འདི་ཚུ་གིས་ཞ་ཚི་གི་སྐོར་ལས་ཏེ་རང་གི་དབང་ཚད་ཨིམ་པ་ཝར་མེནཊ་འདི་ཚུ་ཡང་དགོ་པས། ཨ་ནི་སྦེ་སྦེ་དེ་ལས་ང་བཅས་ཀྱི་ག་ཡ་ར་གི་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་མཇུག་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཨ་ལོ་འདི་ཚུ་ག་ཡ་ར་ལེགས་ཤོམ་སྦེ་རིག་པ་དང་ཡོདཔ་སྦེ་སྨོ་ལགས། ག་ཡ་ར་ལེགས་ཤོམ་སྦེ་འགྱོ། ཨ་ནི་བཅུག་ནི་གི་དེ་ལས་ང་བཅས་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ལེཌ་ཕི་རི་ཟེར་སྨོ་ལགས། ཞ་ཚི་མེདཔ་སྦེ་འབྲུག་རྒྱལ་ཁབ་འདི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་དེ་དང་ཆ་སྟེ་སྦེ་ང་བཅས་ལས་རིམ་འདི་ཏེ་དེམ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ནཱ་གཉིས་ཆ་ར་ལུ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་ལས་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆོས་ཁ་ཨི་ཞི་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཐོག་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། འདུན་མི་བཙག་འཐུའི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་འདུན་མི་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ས་གནས་མང་ཤོས་ཅིག་ནང་གློག་མེའི་རཝ་ཚུ་ལོ་ཐོག་དང་རྒྱུ་དངོས་ཚུ་སྲུང་སྐྱོབ་འབད་ནིའི་དོན་ལུ་ལག་ལེན་འཐབ་ཨིན། ཨིན་རུང་གློག་མེའི་རཝ་ཚུ་ལེགས་ཤོམ་སྦེ་མ་བཙུགས་པ་ཅིན་ཉེན་ཁ་སྦོམ་སྦེ་ར་འབྱུང་སྲིད་ནི་ཨིན་མས། མི་ལ་ལུ་ཅིག་གིས་གློག་མེའི་རཝ་གི་དོན་ལུ་གློག་མེ་འདི་ཕྲངམ་ཕྲང་ས་རང་སོའི་ཁྱིམ་ནང་གི་གློག་ཁབ་སོ་ཀེཊ་ཀྱི་ནང་ལུ་འཐེན་ནི་འདུག། དེ་བཟུམ་འབད་ནི་འདི་ཁྲིམས་འགལ་ཡང་ཨིན་པའི་ཁར་ཉེན་སྲུང་ཡང་མེད། ཉེན་སྲུང་འཕྲུལ་ཆས་ངེས་གཏན་མེད་པ་ཅིན་གློག་ཤུགས་ལས་བརྟེན་པའི་ཉེན་ཁ་ཡོད། མི་དང་སེམས་ཅན་ཚུ་གློག་མེ་ལས་བརྟེན་པའི་གློག་རྫས་ཐོབ་ནི་དང་ཚེ་སྲོག་ལུ་ཡང་ཉེན་ཁ་ཡོད། གློག་མེ་མཐུད་འབྲེལ་གྱི་བཟོ་བཀོད་དེ་ཚུ་ལས་མེ་རྐྱེན་གྱི་ཉེན་ཁ་ཡོདཔ་ད་གློག་མེ་རྒྱུན་ལམ་ལུ་ཡང་གནོདཔ་ཨིན། ཏེ་གློག་མེའི་རཝ་ཚུ་གློག་ཤུགས་དང་མཐུད་འབྲེལ་ག་དེ་སྦེ་འབད་ནི་ཨིན་ན། དུས་ནམ་ར་འབད་རུང་ངོ་སྦྱོར་འབད་ཡོད་པའི་ཤུགས་ཚད་མར་ཕབ་ཀྱི་འཕྲུལ་ཆས་ཨེ་ནར་ཇའི་ཛར་ཟེར་མི་འདི་ལག་ལེན་འཐབ་དགོ། འཕྲུལ་ཆས་འདི་གིས་གློག་རྒྱུན་ཚད་འཛིན་འབདཝ་མ་ཚད་ཉེན་སྲུང་དང་ལྡན་པའི་ཞགཔ་ཨིན། གློག་མེའི་རཝ་ཚུ་བཙུགས་པའི་སྐབས་ཉེན་སྲུང་གི་ལམ་ལུགས་ཚུ་དང་འཁྲིལ་ཏེ་བཙུགས་དགོ། དེ་ལས་གློག་མེའི་རཝ་ཚུ་ལག་ལེན་འཐབ་པའི་སྐབས་མི་མང་ལུ་བརྡ་སྤྲོད་འབད་ནི་འདི་ཁག་ཆེ། གལ་སྲིད་ཁྱོད་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་དང་ཡང་ན་འབྲེལ་བ་ཡོད་པའི་ཁྱོད་རའི་ས་གནས་ཀྱི་དབང་འཛིན་ལུ་དྲི་དོན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ལུ་འབྲེལ་བ་འཐབ་གནང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་བཅར་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་kdem@moice.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138176821640དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ས་གནས་མང་ཤོས་ཅིག་ནང་གློག་མེའི་རཝ་ཚུ་ལོ་ཐོག་དང་རྒྱུ་དངོས་ཚུ་སྲུང་སྐྱོབ་འབད་ནིའི་དོན་ལུ་ལག་ལེན་འཐབ་ཨིན། ཨིན་རུང་གློག་མེའི་རཝ་ཚུ་ལེགས་ཤོམ་སྦེ་མ་བཙུགས་པ་ཅིན་ཉེན་ཁ་སྦོམ་སྦེ་ར་འབྱུང་སྲིད་ནི་ཨིན་མས། མི་ལ་ལུ་ཅིག་གིས་གློག་མེའི་རཝ་གི་དོན་ལུ་གློག་མེ་འདི་ཕྲངམ་ཕྲང་ས་རང་སོའི་ཁྱིམ་ནང་གི་གློག་ཁབ་སོ་ཀེཊ་གི་ནང་ལུ་འཐེན་ནི་འདུག། དེ་བཟུམ་འབད་ནི་འདི་ཁྲིམས་འགལ་ཡང་ཨིན་པའི་ཁར་ཉེན་སྲུང་ཡང་མེད། ཉེན་སྲུང་འཕྲུལ་ཆས་ངེས་གཏན་མེད་པ་ཅིན་གློག་ཤུགས་ལས་བརྟེན་པའི་ཉེན་ཁ་ཡོད། མི་དང་སེམས་ཅན་ཚུ་གློག་མེ་ལས་བརྟེན་པའི་གློག་རྫས་ཐོབ་ནི་དང་ཚེ་སྲོག་ལུ་ཡང་ཉེན་ཁ་ཡོད། གློག་མེ་མཐུད་འབྲེལ་གྱི་བཟོ་བཀོད་དེ་ཚུ་ལས་མེ་རྐྱེན་གྱི་ཉེན་ཁ་ཡོདཔ་ད་གློག་མེ་རྒྱུན་ལམ་ལུ་ཡང་གནོདཔ་ཨིན། ཏེ་གློག་མེའི་རཝ་ཚུ་གློག་ཤུགས་དང་མཐུད་འབྲེལ་ག་དེ་སྦེ་འབད་ནི་ཨིན་ན། དུས་ནམ་ར་འབད་རུང་ངོ་སྦྱོར་འབད་ཡོད་པའི་ཤུགས་ཚད་མར་ཕབ་ཀྱི་འཕྲུལ་ཆས་ ཨེ་ནར་ཇའི་ཛར་ཟེར་མི་འདི་ལག་ལེན་འཐབ་དགོ། འཕྲུལ་ཆས་འདི་གིས་གློག་རྒྱུན་ཚད་འཛིན་འབདཝ་མ་ཚད་ཉེན་སྲུང་དང་ལྡན་པའི་ཞགཔ་ཨིན། གློག་མེའི་རཝ་ཚུ་བཙུགས་པའི་སྐབས་ཉེན་སྲུང་གི་ལམ་ལུགས་ཚུ་དང་འཁྲིལ་ཏེ་བཙུགས་དགོ། དེ་ལས་གློག་མེའི་རཝ་ཚུ་ལག་ལེན་འཐབ་པའི་སྐབས་མི་མང་ལུ་བརྡ་སྤྲོད་འབད་ནི་འདི་ཁག་ཆེ། གལ་སྲིད་ཁྱོད་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་དང་ཡང་ན་འབྲེལ་བ་ཡོད་པའི་ཁྱོད་རའི་ས་གནས་ཀྱི་དབང་འཛིན་ལུ་དྲི་དོན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ལུ་འབྲེལ་བ་འཐབ་གནང་། འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆ་ཁ་ཨི་ཞི་སྤྱི་འོག་གི་ད་ལྟོའི་རྒེད་འོག་ཚོགས་སྡེ་ཚོགས་པ་དེ་གོ་གནས་ལས་བཏོན་བཏང་ཡོདཔ་ལས་ཚོགས་པའི་གོ་གནས་གསར་ཏོ་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་10པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་དོ་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་པའི་ལག་ཤེསཔ་དང་ལག་བཟོ་མཁསཔ་ཚུ་གིས་བྷུ་ཊཱན་སིལ་ཨེ་ཝཱརཌ་ཐེངས་བདུན་པའི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་གདམ་འཐུ་གྲུབ་པའི་མི་ངོམ་ཚུ་ལག་ཁྱེར་དང་དངུལ་ཅང་གསོལ་རས་བྱིན་ཐོག་ལས་ངོས་འཛིན་འབད་ནི་ཨིན་ཟེར་མས། སྤྲོ་བ་ཡོད་མི་ཚུ་གིས་ཐོ་བཀོད་འབྲི་ཤོག་ཚུ་སྤྱི་ཟླ་9པའི་སྤྱི་ཚེས་9ལས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་བཙུགས་དགོཔ་ད་དཔེ་ཚད་དང་སྦྲགས་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་ངོ་རྐྱང་ཚུ་གིས་གཤམ་འཁོད་ཀྱི་འབྲེལ་མཐུན་ཁ་བྱང་ཐོག་ལས་ཐོ་བཀོད་འབད་ནི་དང་ཡང་ན་ཡིག་ཆ་ངོ་མ་ཚུ་བསྣམས་ཏེ་ཚོང་འབྲེལ་ལས་ཁུངས་ནང་ལུ་བྱོན་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་དཀོན་མཆོག་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17595914དང་ཡང་ན་ kdem@moice.gov.btགི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Bhutan to roll out first ever Clean Air Action Plan. 500 youth-led innovation program to power GMC vision. And Asian bankers meet in Paro to address sector challenges. And now the details. Bhutan is globally recognized for being carbon negative, but its air quality is deteriorating. Studies show that pollution levels are far above what is considered safe. To address this, the Department of Environment and Climate Change under the Ministry of Energy and Natural Resources will develop the country's first ever National Clean Air Action Plan. As a first step, an inception workshop with relevant stakeholders was held in the capital today. Recent studies show that Bhutan's air pollution level is worrying. The average amount of fine particles in the air, known as PM2.5, ranges between 30 and 38 micrograms per cubic meter, more than six times higher than the World Health Organization's safe limit. Because they are invisible, we breathe the fine particles deep into our lungs without even realizing. According to WHO, there is no safe level of air pollution, as any exposure can pose health risks. In fact, in 2021, the WHO, through its 2021 Air Quality Guideline, lowered the annual average from 10 microgram per cubic meter to 5. To show how serious it is, breathing Bhutan's current air with PM2.5 levels of around 30 to 38 micrograms per cubic meter is roughly like smoking one to two cigarettes a day, even if one does not smoke at all. According to officials, the main sources of this pollution are industries, agriculture, and vehicles, among others. Long-term exposure to high PM2.5 levels increases the risk of respiratory infections, worsen asthma, and lead to chronic diseases. If we do not address the issue of air pollution, it might lead to respiratory problems among the people, leading to other diseases. We are trying to come up with solutions and strategies for this. ཐོབ་སྟེ་ད་དེ་བཟུམ་སྦེ་ཏེ་གཞན་མི་ནད་གཞི་ཐོབ་ནི་གི་ཉེན་ཁ་འདི་སྦོམ་སྦེ་འདུག། ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཐབས་ལམ་དང་ཐབས་ཇུས་འདི་ཚུ་ཏེ་ད་ལྟོ་སྟོན་མི་ག་ར་ཡོད་ལགས། To address this issue, ICIMOD, Regional Intergovernmental Learning and Knowledge Sharing Center, in collaboration with the Department of Environment and Climate Change, is preparing the National Clean Air Action Plan. ཐབས་ཇུས་ལྔ་དེ་ཅིག་འདུག་ཟེར་ཞུ་ནི། དང་པ་འདི་ང་བཅས་ཀྱིས We have around five strategies in the action plan. These are finding out the sources of the pollution and revisiting existing policies and performing policy gap analysis, among other strategies. ནང་ལུ་སྲིད་བྱུས་ལམ་ལུགས་ཚུ་ཡོད་མི་ནང་ལུ་སྟབས་བདེཝ་མ་བདེཝ་ག་ཅི་འདུག་ག་བཙོག་རླུང་གི། The action plan is expected to address both domestic and transboundary pollution to safeguard public health and protect the environment. This is Deki Lhazom for BBS News. The wait continues as data users grow impatient. The much anticipated reduction in data charges may still take some time to come into effect. The Bhutan Infocomm and Media Authority, BICMA, hinted it could be finalized this week. The cabinet approved a 50% reduction in data charges in March this year, which was supposed to be rolled out in July. From waiting in queues to spending leisure hours, people are constantly on their phones. But the prolonged wait for a data reduction is testing their patience. Although the cabinet has approved the reduction, it is said that the matter is currently with the BICMA. But we don't know whether the government is reminding them or the regulatory authority is working accordingly. But the people have been waiting for the decision. Sooner the decision is made, it is going to be impactful for the people. Everyone uses data these days, whether it's children studying or family calls abroad. We have been waiting for a long time for the data reduction, but there seems to be no decision. And for many, the reduction would ease the expenses. Data अहिले एकदम expensive. Nowadays, we have to do everything on the internet, starting from our business. However, data is too expensive, and the 50% reduction would be a great relief. Therefore, I'm eagerly waiting for the reduction. अब अहिले त मिडियाबाटै हुन्छ, बिजनेसदेखि लिएर सबै कुराहरू। I usually recharge the 999 package, but it does not last for the whole month, and the reduction is going to ease the burden for many. We heard that the proposal to reduce data charges has been passed in Parliament, and we are very excited. If it comes into effect soon, it would help us a lot since most of our work is done online now. Compared to other countries, data charges here are higher, so this change would be a great relief. སོ་སོ་རྒྱལ་ཁབ་ནང་ལས་ཀམ་པེར་འབད། Currently, BICMA is reviewing Bhutan Telecom's proposal and says the decision has yet to be finalized. Bhutan Telecom confirmed they submitted revised proposals about a month ago, but declined to share details, citing sensitivity. Since then, the matter has been with BICMA. With nothing certain, for now, the plan remains in limbo, leaving people with no option but to wait. This is Devika Pradhan for BBS News. Bhutan is set to launch a major youth-focused initiative this October as part of the Gelephu Mindfulness City vision. The Innovate for GMC program will bring together 500 young Bhutanese aged 20 to 35 for a 3-month journey to turn bold ideas into actionable solutions addressing national and global challenges. The Innovate for GMC program aims to empower youth to co-create solutions across four pathways: policy, entrepreneurship, non-profit projects, and blended fourth sector initiatives. In Gelephu, participants will work for teams supported by mentors, industry experts, and resources to develop projects that can be integrated into the GMC context and scaled across Bhutan. ལས་རིམ་འདི་ང་བཅས་རའི This initiative is a great opportunity for our youth. It will help address challenges while contributing to the development of the world and Bhutan in particular. I'm also hoping to apply for it. གོ་སྐབས་སྦོམ་འདུག་ཟེར་ཞུ་ནི་ཨིན། ང་བཅས་རའི་རྒྱལ་ཁབ་ནང་ན་Our country has many unemployed youths, yet we also have a pool of well-educated young people ready to serve. This initiative provides an excellent platform for them to showcase their talents and ideas. ས་གོ་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན། GMC གི་ཧོངས་ལས་སྦེ་ག་ཅི་འབད་ཚུགས་པས་ཟེར་བ་ཅིན། GMC's initiative is mainly for the youth. Through GMC, we can solve the national and global challenges, so it is a very good opportunity for the youth. I hope to take part in it too. In the first month, participants will undergo orientation and take part in field visits, including Phibsoo Wildlife Sanctuary, Manas National Park, and cross-border exposure to Assam and Shillong. The second month will focus on skills building through workshops on project management, business planning, stakeholder mapping, and visits to innovation hubs across Bhutan. In the final month, teams will develop prototypes and present their solutions during demo day. Selected teams will also receive seed funding or micro-grants to take their prototypes or policy proposals into the pilot phase. Throughout the program, participants will receive mentorship, structured support, a monthly stipend, and opportunities to showcase their work at the national level. The program is open to Bhutanese youth from all sectors: students, graduates, early career professionals, entrepreneurs, civil servants, and private sector actors with a minimum qualification of a diploma. To ensure government agencies continue functioning, each department can send up to five participants per cohort, while others are encouraged to apply in the future rounds. Participants from private companies or civil society organizations must obtain a no-objection letter from their employer to confirm availability during key phases of the program. The program will officially begin next month and end by the end of the December this year. For Pasang Dorji from Gelephu, this is Namgyal Wangdi for BBS News. As paddy will soon be ready for harvest, farmers in Zangti Chiwog of Samdrup Jongkhar's Lawri Gewog are welcoming a new farm road that has cut down the back-breaking task of carrying harvests on foot. With fields located far from the villages, farmers had long struggled to transport their crops. Farmers cultivate paddy here at Zangti Chujing, which is an hour's walk from the settlement. There are over 40 acres of paddy fields, of which 30 acres are currently cultivated. But with the farm road now reaching right up to their fields, the burden of transporting paddy has been eased. ང་བཅས་ར་ལཱ་ས་འོང་སྟེ་ར་འབད་རུང་འདྲ་ག་ར་རྐང་སྟོང་སྦེ་འོང་། དེ་ལས་ཁུར་ཆ་ཅིག་འབག་ནི་ཨིན་རུང་འདྲ་ག་ར་ཏེ་ད་མི་གིས་འབག་སྦེ། Earlier, during cultivation, we had to walk long distances, and after the harvest, carrying the paddy on our backs was very difficult. Now, with the new route, we no longer have to carry the paddy on foot. We can bring vehicles right up to the fields. མ་དགོ་པར་ད་ག་རི་གིས་སྦེ་ཏེ་འབག་སྦེ་ཏེ་ང་བཅས་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་ཞུ་ནི་ཨིན་ལགས། འཁོར་ལམ་ཅིག་ལྷོདཔ་སྦེ་ད་ང་བཅས་ཀྱི་འཕྲུལ་ཆས་ཨ་ནི་པ་ཝར་ཊི་ལར་འདི་ཚུ་ཡང་ང་བཅས་ནཱ། Now, with the road, we can bring a power tiller right to the fields and use it during cultivation. We are also hopeful that the fallow land will be revived. ཟ་ཅིག་འབད་མ་ཚུགས་མི་ཨ་ནི་ཆུ་ཞིང་འདི་ཚུ་ཡང་ད་ལས་ཕར་ཨ་ནི་ཟ་ཅིག་འབད་ཚུགས་ནི་གི་ང་ར་གི་འདི་རེ་བ་ཨ་ནི་བཟུམ་བསྐྱེད་དོ་ཟེར་ཞུ་དོ་ལགས། We will start harvesting paddy from October, and with the new road connected, we will be able to bring paddy and straw directly here without carrying them on our backs. We are grateful to the government for this support. Earlier, we had to carry the paddy, but this year, with the road now connected, we can transport it using vehicles. The Lowry Gewog administration built the road, which is more than 1 kilometer long, spending 1.7 million ngultrum. For the farmers, that investment means easier harvest and renewed hope for expanding cultivation in the future. For Kinley Wangchuk in Samdrup Jongkhar, Tshering Zam, BBS News. Banking sectors in Bhutan and across Asia are facing challenges such as costly cross-border transactions, fraud risks, and limited technology adoption. This was shared by bankers and policymakers at the Asian Bankers Association conference held in Paro. One of the focuses at the conference is to discuss ways to address these issues with the help of AI, blockchain, and digital payments. And in means of doing that, During a press conference, the Bank of Bhutan's chief executive officer said that in response to challenges like cross-border payments, the bank is already working to make transactions seamless when Bhutanese travel abroad. Working with the central bank to work, we can use our cards in India, seamlessly make payment in India. And for that matter, ultimately, our idea is to move towards the region, the South Asian region, and then we should be able to make payment to all over the South Asian region and then ultimately move towards the international third countries. With cross-border payments, the financial sector faces another challenge, fraud. He added that the ultimate goal will be to integrate artificial intelligence to curb it. Adopting AI-driven compliance and risk management, so that we adopt AI and ML tools to detect fraud and monitor transactions, because the transactions, the volume of transactions with current monitoring system is actually not possible. With the theme "Financing the Future: Banking for Sustainable Growth," the conference aims to bring innovation into Bhutan's banking sector. The chairman of the Bank of Bhutan said that the conference comes at a critical time with the commencement of Gelephu Mindfulness City project and the launch of country's economic roadmap. Bhutan is at the threshold of some very important initiative. The first being the Gelephu Mindfulness City, a visionary city conceived by His Majesty the King. And also the government very recently launched this economic roadmap, which aspires to increase Bhutan's GDP by tenfold. During a press conference, the chairman of Asian Bankers Association said the diversity of the association's members, which ranges from large international banks to small community institutions, provides a strong platform to share best practices. This year's conference offers us the chance to share the best practice with all these international banks and also in the areas of digital banking, payment innovation, ESG integration, and customer experience. And I believe the discussion held here will not only benefit our member banks, but also strengthen the resilience and dynamism of the Asian financial system as a whole. Tomorrow's sessions will focus on key themes, including digital transformation in sustainable banking, innovations in cross-border payments, and adapting regulations to meet the demands of a rapidly changing financial landscape. For Karma Samten Wangdue in Paro, this is Samten Dolker, BBS News. People in the East are moving beyond traditional farming. Many are now embracing horticulture as a more profitable venture. In Wengkhar, Mongar, persimmon is emerging as a reliable income source alongside kiwi, Japanese pear, and apple. Meet 65-year-old Dema in Wengkhar village as she heads to her kitchen garden to pick persimmon. She started receiving orders even before the fruits are properly ripe. Dema sells a kilogram of persimmon for 16 ngultrum from her doorstep. She earned 50,000 ngultrum last year by selling the fruit. This season, she's expecting a little less as the fruit production is not as good. I started growing persimmon in 2008 with 40 trees. An official from the ARDC, who is originally from Japan, advised us to grow the fruit. He said in the future it would benefit us, and it is indeed helping us. And later, the center provided us free saplings to expand cultivation. Similarly, 36-year-old Shacha Wangmo in the same village is busy picking persimmon fruits. Her 30 decimal mixed fruits orchard is mostly filled with persimmon trees. She began growing persimmon around 3 years ago. The community in Wengkhar grows Huyu and Juro varieties of persimmon, which are highly sought for their delicious and non-astringent characteristics. Shacha earned around 10,000 ngultrum since her persimmon trees started fruiting last year. I did not attend any specific training on how to grow the fruit. All I have is some hands-on training from an opportunity where I got to work with the Agriculture Research and Development Center. I have persimmon, almond, apple, and kiwi, among other fruits, in my orchard. However, it is not always rainbows and butterflies. Growing the fruit comes with its own share of challenge. Birds and monkeys are the fruit growers' worst nightmare. This time around, they have to guard their crops from such intrusions. There's a bird called pingulum in our local language, which is the main culprit, especially at this time of year when the fruits are almost ripe. Other birds also damage the fruit. As people become more wealth and diet conscious, the demand for locally grown fruits has grown over the years, easing marketing issues for farmers. With assistance from the ARDC Wengkhar and the Million Fruit Tree Initiative, people in the East have found an additional source of livelihood in fruit farming. For Namgay Wangchuk in Mongar, this is Devika Pradhan for BBS News. In sports, the first leg of the BOB Bhutan Women's National League 2025 has wrapped up, setting the stage for an even more thrilling second leg. After Saturday's matches, the league entered its second leg yesterday, and the points table already paints a fierce battle at the top. After nine rounds of action, Paro FC Women leads the table with an unbeaten run, eight wins and one draw against RTC Women FC, collecting 25 points with 89 goals to their name. Sharing the same points tally as Paro, Transport United Ladies are placed second with 25 points, edged out only on goal difference after playing 10 matches. Transport United Ladies kicked off the second leg on a high note, overpowering Gelephu Girls Academy Under-17 with a commanding 8-0 victory yesterday. Hot on their heels, the defending champions RTC Women FC also remain unbeaten, boasting seven wins and two draws against Paro FC Women and Transport United Ladies. With a staggering 109 goals scored and only one conceded, they sit in third place on 23 points. RTC Women FC closed the first leg in style, thrashing last year's runners-up Thimphu City Women FC 5-0 on Saturday. Last year's runners-up Thimphu City Women FC finished fourth with 18 points after six wins and three losses. In fifth, Gelephu Girls Academy Under-20 collected 15 points, showing the strength of youth development. Close behind, Ugyen Academy Women FC claimed sixth place with 12 points. At seventh, Samtse Women FC managed three wins to finish on 9 points. Meanwhile, Gelephu Girls Academy Under-17 ended in eighth with 6 points from two wins. Gelephu City Women FC struggled with just a single win, finishing ninth on 3 points. At the bottom, Phuentsholing Heroes Women FC endured a difficult campaign, failing to secure a point and finishing last. With the second leg underway, the title race between Paro FC, RTC and Transport United is heating up, promising high drama in the weeks ahead. With records broken and young talent rising, the Women's National League is proving to be more competitive than ever. For Karma Wangdi, this is Samten Dolkar, BBS News. A recap of the headlines. Bhutan to roll out first ever Clean Air Action Plan. 500 youth-led innovation program to power GMC vision. And Asian bankers meet in Paro to address sector challenges. In the weather forecast, cloudy weather with light to moderate rainfall is expected over the country tomorrow. The weather on Wednesday and Thursday will likely remain mostly cloudy to cloudy with light to moderate rainfall expected over the country. A few places is likely to experience thunderstorms during this period. That's all from the newsroom. For news and updates, visit our website bbs.bt or follow us on social media. Thank you for joining us. See you next time. The Election Commission of Bhutan, in pursuance of sections 577 and 579 of the Election Act of the Kingdom of Bhutan, 2008, thereby calls by-election to fill up the vacant seat of the Gewog Tshogdey Tshogpa of Damchekha Ishi Chiwog under Dungna Gewog, Chhukha Dzongkhag, due to the removal of the incumbent Tshogpa. The poll day for this by-election is scheduled on 7th October 2025. For further details, the interested candidates and eligible voters of the Damchekha Ishi Chiwog under Dungna Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Gencho Dema at kdem@moice.gov.bt or call 17595914 during office hours. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts, and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you la, first of all, giving me the opportunity. So, as per the survey, I think we had three out of five pregnant women had a high blood lead level in the blood. So, I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So, if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Yes la. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great, great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood, and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes la. So, like you said, it gets stored in bones and it's released during pregnancy la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood, And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. And as recently we had done the lead source tracing in the, I think, few districts. There also, I think, we are just now analyzing the data, and I think where we wanted to compare whether that was the real source tracing or not at the moment. I think that we, in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children, la, doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected. It will be restricted. That is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometime even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, so there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically, it will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mister Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think Globally, it is a huge concern, and even compared to the global, I think even the Bhutan now, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at 76% is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our རྒྱལ་ཁབ. I think it's concerned, and moreover, I think pregnant mother is three out of five pregnant mother is had high blood lead level, and if you compare to childrens in the institutional like monasteries and everything, I think we have around 86% of the childrens below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think we could not do intervention in the beginning. But now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment, so just to say. But we are focusing mostly in terms of now in that lead strategy. At the moment, we are focusing in the four areas, strategic priority areas, like number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention. And also, we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final, so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to do the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so. That will depend on the responsibility of individual agencies and ministries. But we are initiating the regulatory framework at the moment. Doctor ལགས, while eliminating lead may take time, what can mothers do right now to reduce risks, for example, through nutrition or daily habits? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there's a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. You know, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. And Mr. Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning, heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes la. Thank you, Mr. Karma Wangdi and Doctor Tulsi, for sharing your insights la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. The Election Commission of Bhutan, in pursuance of Sections 577 and 579 of the Election Act of the Kingdom of Bhutan, 2008, thereby calls by-election to fill up the vacant seat of the Gewog Tshogdey Tshogpa of Damchekar Ishi Chiwog under Dungna Gewog, Chhukha Dzongkhag, due to the removal of the incumbent Tshogpa. The poll day for this by-election is scheduled on 7th October 2025. For further details, the interested candidates and eligible voters of the Damchekar Ishi Chiwog under Dungna Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Gencho Dema at kdem@moice.gov.bt or call 17595914 during office hours. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322-600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Bhutan to roll out first ever Clean Air Action Plan. 500 youth-led innovation program to power GMC vision. And Asian bankers meet in Paro to address sector challenges. And now the details. Bhutan is globally recognized for being carbon negative, but its air quality is deteriorating. Studies show that pollution levels are far above what is considered safe. To address this, the Department of Environment and Climate Change under the Ministry of Energy and Natural Resources will develop the country's first ever National Clean Air Action Plan. As a first step, an inception workshop with relevant stakeholders was held in the capital today. Recent studies show that Bhutan's air pollution level is worrying. The average amount of fine particles in the air, known as PM2.5, ranges between 30 and 38 micrograms per cubic meter, more than six times higher than the World Health Organization's safe limit. Because they are invisible, we breathe the fine particles deep into our lungs without even realizing. According to WHO, there is no safe level of air pollution, as any exposure can pose health risks. In fact, in 2021, the WHO, through its 2021 Air Quality Guideline, lowered the annual average from 10 microgram per cubic meter to 5. To show how serious it is, breathing Bhutan's current air with PM2.5 levels of around 30 to 38 micrograms per cubic meter is roughly like smoking one to two cigarettes a day, even if one does not smoke at all. According to officials, the main sources of this pollution are industries, agriculture, and vehicles, among others. Long-term exposure to high PM2.5 levels increases the risk of respiratory infections, worsen asthma, and lead to chronic diseases. If we do not address the issue of air pollution, it might lead to respiratory problems among the people, leading to other diseases. We are trying to come up with solutions and strategies for this. ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཐབས་ལམ་དང་ཐབས་ཇུས་འདི་ཚུ་ཏེ་ད་ལྟོ་སྟོན་མི་ག་ར་ཡོད་ལགས། To address this issue, ICIMOD, Regional Intergovernmental Learning and Knowledge Sharing Centre, in collaboration with the Department of Environment and Climate Change, is preparing the National Clean Air Action Plan. ཐབས་ཇུས་ལྔ་དེ་ཅིག་འདུག་ཟེར་ཞུ་ནི། དང་པ་འདི་ང་བཅས་ཀྱི་ We have around five strategies in the action plan. These are finding out the sources of the pollution and revisiting existing policies and performing policy gap analysis, among other strategies. སྲིད་བྱུས་ལམ་ལུགས་ཚུ་ཡོད་མི་ནང་ལུ་སྟབས་བདེཝ་མ་བདེཝ་ག་ཅི་འདུག་ག་བཙོག་རླུང་གི། The action plan is expected to address both domestic and transboundary pollution to safeguard public health and protect the environment. This is Deki Lhazom for BBS News. The wait continues as data users grow impatient. The much anticipated reduction in data charges may still take some time to come into effect. The Bhutan Infocomm and Media Authority, BICMA, hinted it could be finalized this week. The cabinet approved a 50% reduction in data charges in March this year, which was supposed to be rolled out in July. From waiting in queues to spending leisure hours, people are constantly on their phones. But the prolonged wait for a data reduction is testing their patience. Although the cabinet has approved the reduction, it is said that the matter is currently with the BICMA. But we don't know whether the government is reminding them or the regulatory authority is working accordingly. But the people have been waiting for the decision. Sooner the decision is made, it is going to be impactful for the people. Everyone uses data these days, whether it's children studying or family calls abroad. We have been waiting for a long time for the data reduction, but there seems to be no decision. And for many, the reduction would ease the expenses. Data अहिले एकदम expensive. Nowadays, we have to do everything on the internet, starting from our business. However, data is too expensive, and the 50% reduction would be a great relief. Therefore, I'm eagerly waiting for the reduction. अब अहिले त मिडियाबाटै हुन्छ, बिजनेसदेखि लिएर सबै कुराहरू। I usually recharge the 999 package, but it does not last for the whole month, and the reduction is going to ease the burden for many. We heard that the proposal to reduce data charges has been passed in Parliament, and we are very excited. If it comes into effect soon, it would help us a lot since most of our work is done online now. Compared to other countries, data charges here are higher, so this change would be a great relief. སོ་སོ་རྒྱལ་ཁབ་ནང་ལས་ཀམ་པེར་འབད། Currently, BICMA is reviewing Bhutan Telecom's proposal and says the decision has yet to be finalized. Bhutan Telecom confirmed they submitted revised proposals about a month ago, but declined to share details, citing sensitivity. Since then, the matter has been with BICMA. With nothing certain, for now, the plan remains in limbo, leaving people with no option but to wait. This is Devika Pradhan for BBS News. Bhutan is set to launch a major youth-focused initiative this October as part of the Gelephu Mindfulness City vision. The Innovate for GMC program will bring together 500 young Bhutanese aged 20 to 35 for a 3-month journey to turn bold ideas into actionable solutions addressing national and global challenges. The Innovate for GMC program aims to empower youth to co-create solutions across four pathways: policy, entrepreneurship, non-profit projects, and blended fourth sector initiatives. In Gelephu, participants will work for teams supported by mentors, industry experts, and resources to develop projects that can be integrated into the GMC context and scaled across Bhutan. This initiative is a great opportunity for our youth. It will help address challenges while contributing to the development of the world and Bhutan in particular. I'm also hoping to apply for it. Our country has many unemployed youths, yet we also have a pool of well-educated young people ready to serve. This initiative provides an excellent platform for them to showcase their talents and ideas. GMC's initiative is mainly for the youth. Through GMC, we can solve the national and global challenges, so it is a very good opportunity for the youth. I hope to take part in it too. In the first month, participants will undergo orientation and take part in field visits, including Phibsoo Wildlife Sanctuary, Manas National Park, and cross-border exposure to Assam and Shillong. The second month will focus on skills building through workshops on project management, business planning, stakeholder mapping, and visits to innovation hubs across Bhutan. In the final month, teams will develop prototypes and present their solutions during Demo Day. Selected teams will also receive seed funding or micro-grants to take their prototypes or policy proposals into the pilot phase. Throughout the program, participants will receive mentorship, structured support, a monthly stipend, and opportunities to showcase their work at the national level. The program is open to Bhutanese youth from all sectors, students, graduates, early career professionals, entrepreneurs, civil servants, and private sector actors with a minimum qualification of a diploma. To ensure government agencies continue functioning, each department can send up to five participants per cohort, while others are encouraged to apply in the future rounds. Participants from private companies or civil society organizations must obtain a no-objection letter from their employer to confirm availability during key phases of the program. The program will officially begin next month and end by the end of the December this year. For Pasang Dorji from Gelephu, this is Namgyal Wangdi for BBS News. As paddy will soon be ready for harvest, farmers in Zangti Chiwog of Samdrup Jongkhar's Lawri Gewog are welcoming a new farm road that has cut down the back-breaking task of carrying harvests on foot. With fields located far from the villages, farmers had long struggled to transport their crops. Farmers cultivate paddy here at Zangti Chujing, which is an hour's walk from the settlement. There are over 40 acres of paddy fields, of which 30 acres are currently cultivated. But with the farm road now reaching right up to their fields, the burden of transporting paddy has been eased. ང་བཅས་ར་ལཱ་ས་འོང་སྟེ་ར་འབད་རུང་འདྲ་ག་ར་རྐང་སྟོང་སྦེ་འོང་། དེ་ལས་ཁུར་ཆ་ཅིག་འབག་ནི་ཨིན་རུང་འདྲ་ག་ར་ཏེ་ད་མི་གིས་འབག་སྦེ། Earlier, during cultivation, we had to walk long distances, and after the harvest, carrying the paddy on our backs was very difficult. Now, with the new route, we no longer have to carry the paddy on foot. We can bring vehicles right up to the fields. མ་དགོ་པར་ཏེ་ད་ག་རི་གིས་སྦེ་ཏེ་འབག་སྦེ་ཏེ་ང་བཅས་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་ཞུ་ནི་ཨིན་ལགས། འཁོར་ལམ་ཅིག་ལྷོད་སྦེ་ད་ང་བཅས་ཀྱི་འཕྲུལ་ཆས་ཨ་ནི་པ་ཝར་ཊི་ལར་འདི་ཚུ་ཡང་ང་བཅས་ནཱ། Now, with the road, we can bring a power tiller right to the fields and use it during cultivation. We are also hopeful that the fallow land will be revived. བཟའ་ཅིག་འབད་མ་ཚུགས་མི་ཨ་ནི་ཆུ་ཞིང་འདི་ཚུ་ཡང་ད་ལས་ཕར་ཨ་ནི་བཟའ་ཅིག་འབད་ཚུགས་ནི་གི་ང་ར་གི་འདི་རེ་བ་ཨ་ནི་བཟུམ་བསྐྱེད་དོ་ཟེར་ཞུ་དོ་ལགས། We will start harvesting paddy from October, and with the new road connected, we will be able to bring paddy and straw directly here without carrying them on our backs. We are grateful to the government for this support. Earlier, we had to carry the paddy, but this year, with the road now connected, we can transport it using vehicles. The Lowry Gewog administration built the road, which is more than 1 kilometer long, spending 1.7 million ngultrum. For the farmers, that investment means easier harvest and renewed hope for expanding cultivation in the future. For Kinley Wangchuk in Samdrup Jongkhar, Tshering Zam, BBS News. Banking sectors in Bhutan and across Asia are facing challenges such as costly cross-border transactions, fraud risks, and limited technology adoption. This was shared by bankers and policymakers at the Asian Bankers Association conference held in Paro. One of the focuses at the conference is to discuss ways to address these issues with the help of AI, blockchain, and digital payments. And in means of doing that, During a press conference, the Bank of Bhutan's chief executive officer said that in response to challenges like cross-border payments, the bank is already working to make transactions seamless when Bhutanese travel abroad. Are working with the central bank to work, we can use our cards in India, seamlessly make payment in India. And for that matter, ultimately, our idea is to move towards the region, the South Asian region, and then we should be able to make payment to all over the South Asian region and then ultimately move towards the international third countries. With cross-border payments, the financial sector faces another challenge, fraud. He added that the ultimate goal will be to integrate artificial intelligence to curb it. Adopting AI-driven compliance and risk management, so that we will adopt AI and ML tools to detect fraud and monitor transactions, because the volume of transactions with current monitoring system is actually not possible. With the theme "Financing the Future: Banking for Sustainable Growth," the conference aims to bring innovation into Bhutan's banking sector. The chairman of the Bank of Bhutan said that the conference comes at a critical time with the commencement of Gelephu Mindfulness City project and the launch of country's economic roadmap. Bhutan is at the threshold of some very important initiative. The first being the Gelephu Mindfulness City, a visionary city conceived by His Majesty the King. And also, the government very recently launched this economic roadmap, which aspires to increase Bhutan's GDP by tenfold. During a press conference, the chairman of Asian Bankers Association said the diversity of the association's members, which ranges from large international banks to small community institutions, provides a strong platform to share best practices. This year's conference offers us the chance to share the best practice with all these international banks and also in the areas of digital banking, payment innovation, ESG integration, and customer experience. And I believe the discussion held here will not only benefit our member banks, but also strengthen the resilience and dynamism of the Asian financial system as a whole. Tomorrow's sessions will focus on key themes, including digital transformation in sustainable banking, innovations in cross-border payments, and adapting regulations to meet the demands of a rapidly changing financial landscape. For Karma Samten Wangdi in Paro, this is Samten Dolker, BBS News. People in the East are moving beyond traditional farming. Many are now embracing horticulture as a more profitable venture. In Wengkhar, Mongar, persimmon is emerging as a reliable income source alongside kiwi, Japanese pear, and apple. Meet 65-year-old Dema in Wengkhar village as she heads to her kitchen garden to pick persimmon. She started receiving orders even before the fruits are properly ripe. Dema sells a kilogram of persimmon for 16 ngultrum from her doorstep. She earned 50,000 ngultrum last year by selling the fruit. This season, she's expecting a little less as the fruit production is not as good. I started growing persimmon in 2008 with 40 trees. An official from the ARDC, who is originally from Japan, advised us to grow the fruit. He said in the future it would benefit us, and it is indeed helping us. And later, the center provided us free saplings to expand cultivation. Similarly, 36-year-old Shacha Wangmo in the same village is busy picking persimmon fruits. Her 30 decimal mixed fruits orchard is mostly filled with persimmon trees. She began growing persimmon around 3 years ago. The community in Wengkhar grows Huyu and Jiro varieties of persimmon, which are highly sought for their delicious and non-astringent characteristics. Shacha earned around 10,000 ngultrum since her persimmon trees started fruiting last year. I did not attend any specific training on how to grow the fruit. All I have is some hands-on training from an opportunity where I got to work with the Agriculture Research and Development Center. I have persimmon, almond, apple, and kiwi, among other fruits, in my orchard. However, it is not always rainbows and butterflies. Growing the fruit comes with its own share of challenge. Birds and monkeys are the fruit growers' worst nightmare. This time around, they have to guard their crops from such intrusions. There's a bird called pingulum in our local language, which is the main culprit, especially at this time of year when the fruits are almost ripe. Other birds also damage the fruit. As people become more wealth and diet conscious, the demand for locally grown fruits has grown over the years, easing marketing issues for farmers. With assistance from the ARDC Wengkhar and the Million Fruit Tree Initiative, people in the East have found an additional source of livelihood in fruit farming. For Namgay Wangchuk in Mongar, this is Devika Pradhan for BBS News. In sports, the first leg of the BOB Bhutan Women's National League 2025 has wrapped up, setting the stage for an even more thrilling second leg. After Saturday's matches, the league entered its second leg yesterday, and the points table already paints a fierce battle at the top. After nine rounds of action, Paro FC Women leads the table with an unbeaten run, eight wins and one draw against RTC Women FC, collecting 25 points with 89 goals to their name. Sharing the same points tally as Paro, Transport United Ladies are placed second with 25 points, edged out only on goal difference after playing 10 matches. Transport United Ladies kicked off the second leg on a high note, overpowering Gelephu Girls Academy Under-17 with a commanding 8-0 victory yesterday. Hot on their heels, the defending champions RTC Women FC also remain unbeaten, boasting seven wins and two draws against Paro FC Women and Transport United Ladies. With a staggering 109 goals scored and only one conceded, they sit in third place on 23 points. RTC Women FC closed the first leg in style, thrashing last year's runners-up Thimphu City Women FC 5-0 on Saturday. Last year's runners-up Thimphu City Women FC finished fourth with 18 points after six wins and three losses. In fifth, Gelephu Girls Academy Under-20 collected 15 points, showing the strength of youth development. Close behind, Ugyen Academy Women FC claimed sixth place with 12 points. At seventh, Samtse Women FC managed three wins to finish on 9 points. Meanwhile, Gelephu Girls Academy Under-17 ended in eighth with 6 points from two wins. Gelephu City Women FC struggled with just a single win, finishing ninth on 3 points. At the bottom, Phuentsholing Heroes Women FC endured a difficult campaign, failing to secure a point and finishing last. With the second leg underway, the title race between Paro FC, RTC and Transport United is heating up, promising high drama in the weeks ahead. With records broken and young talent rising, the Women's National League is proving to be more competitive than ever. For Karma Wangdi, this is Samten Dolkar, BBS News. A recap of the headlines. Bhutan to roll out first ever Clean Air Action Plan. 500 youth-led innovation program to power GMC vision. And Asian bankers meet in Paro to address sector challenges. In the weather forecast, cloudy weather with light to moderate rainfall is expected over the country tomorrow. The weather on Wednesday and Thursday will likely remain mostly cloudy to cloudy with light to moderate rainfall expected over the country. A few places is likely to experience thunderstorms during this period. That's all from the newsroom. For news and updates, visit our website bbs.bt or follow us on social media. Thank you for joining us. See you next time. The Election Commission of Bhutan, in pursuance of sections 577 and 579 of the Election Act of the Kingdom of Bhutan, 2008, thereby calls by-election to fill up the vacant seat of the Gewog Tshogdey Tshogpa of Damchekha Ishi Chiwog under Dungna Gewog, Chhukha Dzongkhag, due to the removal of the incumbent Tshogpa. The poll day for this by-election is scheduled on 7th October 2025. For further details, the interested candidates and eligible voters of the Damchekha Ishi Chiwog under Dungna Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Kencho Dema at kdem@moice.gov.bt or call 17595914 during office hours. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts, and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you la, first of all, giving me the opportunity. So, as per the survey, I think we had 3 out of 5 pregnant women had a high blood lead level in the blood. So, I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So, if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great, great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes la. So, like you said, it gets stored in bones and it's released during pregnancy la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. And as recently we had done the lead source tracing in the, I think, few districts. There also, I think, we are just now analyzing the data, and I think where we wanted to compare whether that was a real source tracing or not at the moment. I think that we, in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children, Doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected. It will be restricted. That is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometime even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, no, there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically, it will be impaired, and there will be lot of behavioral problems, and so those are the long-term complications of lead exposure during antenatal period to the unborn child in the long run. Yes, Mr. Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think globally it is a huge concern, and even compared to the global, I think even the Bhutan now, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at 76% is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our level, I think is concerned. And moreover, I think pregnant mother is three out of five pregnant mother is had high blood lead level. And if you compare to children's in the institutional like monasteries and everything, I think we have around 86% of the children's below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think most, I think, we could not do intervention in the beginning, but now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and the child, many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention. And also, we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final, so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to do the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so that will depend on the responsibility of individual agencies and ministries. But we are initiating the regulatory framework at the moment. Doctor la, while eliminating lead may take time, what can mothers do right now to reduce risks, for example, through nutrition or daily habits? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed, no, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet, rich in iron, calcium and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like the risks of lead exposure to the mother and to the general populations. And If you are in a risky environment or if you think like you are exposed to lead, please contact us, no, and they can come to us. But currently we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. Yes, and Mr. Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes la. Thank you, Mr. Karma Wangdi and Doctor Tulsi, for sharing your insights la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. The Election Commission of Bhutan, in pursuance of Sections 577 and 579 of the Election Act of the Kingdom of Bhutan, 2008, thereby calls by-election to fill up the vacant seat of the Gewog Tshogdey Tshogpa of Damchekar Ishi Chiwog under Dungna Gewog, Chhukha Dzongkhag, due to the removal of the incumbent Tshogpa. The poll day for this by-election is scheduled on 7th October 2025. For further details, the interested candidates and eligible voters of the Damchekar Ishi Chiwog under Dungna Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. The Department of Trade, Ministry of Industry, Commerce and Employment invites all interested artisans and craft producers across the country to participate in the 7th Bhutan Seal Award. The Bhutan Seal Award aims to promote excellence in handicraft products by enhancing quality, encouraging innovation, and strengthening marketing capacity. The program also seeks to preserve and sustain traditional craft knowledge while improving the competitiveness of Bhutanese products in both domestic and international markets. The selected products will be conferred with certificates of recognition and awarded cash prizes. Applicants may submit the registration forms from 9th September till 9th October 2025. An application form with sample products, six numbers, must be submitted within 8th of January 2026. The applicant can register online through the link shared below or submit in hard copies to the Export Promotion Division, Department of Trade, Ministry of Industry, Commerce and Employment. For further details, please contact Ms. Kencho Dema at kdem@moice.gov.bt or call 17595914 during office hours. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers? Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.